པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། འབྲུག་ལ་རྒྱུད་གློག་མེ་ལས་འཛིན་དང་ཐའི་ལེནཌ་གྱི་བི་གྲིམ་གློག་མེ་ལས་སྡེ་གཉིས་ཀྱིས་ཁ་ཙ་ཐིམ་ཕུག་ལུ་སྦེ་གློག་མེ་མཉམ་འབྲེལ་གྱི་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ནུག། ཏེ་ཆིངས་ཡིག་འདི་གིས་རྒྱལ་ཁབ་གཉིས་ཀྱི་བར་ན་ཆུ་ལས་བརྟེན་པའི་གློག་མེ་ལས་འགུལ་དང་ཉིན་དྲོད་ཀྱི་གློག་མེ་ལས་འགུལ་ཚུ་མཉམ་འབྲེལ་གྱི་ཐོག་ལས་གོང་འཕེལ་བཏང་ནི་རྩིས་རྐྱབ་ཨིན་མས། དེ་མ་རྩ་གཞི་བཙུགས་དང་འཕྲུལ་རིག་ཚུ་བརྒྱུད་དེ་སྦེ་འབྲུག་གི་ནུས་ཤུགས་ཡར་དྲག་བཏང་ནི་དང་ཉེན་སྲུང་ཡོདཔ་སྦེ་བཟོ་ནི་ལུ་མཉམ་འབྲེལ་འབདཝ་ཨིན་མས། ཏེ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་གློག་མེ་ལས་འགུལ་གུ་མཉམ་འབྲེལ་འབད་མི་འདི་ད་རེས་འགོ་དང་པ་ཨིནམ་སྦེ་བཤད་ཅི། རྒྱ་གར་ཕུལ་བ་རི་བརྒྱུད་དེ་བང་ལ་དེཤ་ལུ་རྡོ་ཕྱིར་ཚོང་འཐབ་མི་ཚུ་ལུ་ལོ་ལྟར་ར་དཀའ་ངལ་བྱུང་དོ་ཡོདཔ་ཨིན་མས། དེ་ཡང་གཟའ་ཟླ་བའི་ཚེ་རྒྱ་གར་གྱི་མི་སྡེ་ཚན་ཅིག་གིས་ངོ་རྒོལ་འབད་དེ་ཉིནམ་གཅིག་གི་རིང་ལུ་རྡོ་ཕྱིར་ཚོང་འཐབ་མ་ཚུགས་པར་བཀག་ལུས་སོ་ནུག། ཏེ་རྒྱུན་འགྲུལ་འཐབ་ནི་འདི་ལོག་སྟེ་ར་འགོ་བཙུགས་ཏེ་ཡོད་རུང་འཕྲལ་འཕྲལ་ར་སྟབས་མ་བདེཝ་བྱུང་མི་དེ་གིས་ཚོང་འབྲེལ་ལུ་ཐོ་ཕོག་དོ་ཡོདཔ་ཨིན་མས། འབྲུག་ལས་ཕུལ་བ་རི་བརྒྱུད་དེ་རྡོ་ཕྱིར་ཚོང་འཐབ་ནི་འདི་སྤྱི་ལོ་2016ལས་འགོ་བཙུགས་ནུག། ཏེ་འཕྲལ་ཁམས་ཅིག་ཁར་ངོ་རྒོལ་འབད་མི་ཚུ་གིས་འབྲུག་པའི་སྣུམ་འཁོར་ཚུ་ཕུལ་བ་རི་བརྒྱུད་དེ་འགྲོ་འགྲུལ་འབད་མ་ཆོགཔ་དང་ཡང་ན་བང་ལ་དེཤ་ལུ་མ་འཛུལ་བའི་ཧེ་མ་འབྲུག་པའི་སྣུམ་འཁོར་གྱིས་འབག་འོང་མི་རྡོ་ཚུ་རྒྱ་གར་གྱི་སྣུམ་འཁོར་ཚུ་གིས་སྐྱེལ་དགོཔ་སྦེ་སླབ་དོ་ཡོདཔ་ཨིན་མས། དེ་བཟུམ་སྦེ་ཉིནམ་རེ་ལུ་འབྲུག་པའི་སྣུམ་འཁོར་50ལས་བརྒལ་འགྱོ་མ་ཆོགཔ་སྦེ་སླབ་དོ་ཡོདཔ་ཨིན་མས། དེ་ལུ་རྡོ་ཕྱིར་ཚོང་འཐབ་མི་ཚུ་གིས་སླབ་མིའི་ནང་ཁོང་གིས་དེ་བཟུམ་གྱི་ཉོགས་བཤད་བཀོད་མི་འདི་རྒྱལ་སྤྱིའི་ཚོང་འབྲེལ་གྱི་ལམ་ལུགས་ལས་འགལ་བ་འདུག་ཟེར་བཤད་ཅི། འབྲུག་པའི་ག་རི་འདི་ཊེགསི་བཀལ་དགོཔ་སྦེ་ཏེ་ཁོང་གིས་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཇ་ནུ་ཝ་རི་དབྱིན་ཟླ་དང་པ་ཏ་རིག་1ལས་ང་བཅས་ག་རི་འབག་འགྱོ་ཞིནམ་ལས་དབྱིན་ཟླ་བཞི་པ་ཏ་རིག་8དང་གཅིག་ལས་ལག་འབད་མ་ཚུགས་ཟེར་ཞུ་དོ་ལགས། བེངཀ་ཁག་བཞི་དང་བཅུ་ཨ་ནི་ནང་ལས་ག་ར་ཏེ་སྒྲིག་གོ་ལུ་ཡོད་ཟེར་ཞུ་དོ་ལགས། ད་MPL ནང་གཟིགས་ལ་ལུ་ཏེ་ཀོརཊ་ནང་བཀལ་ཨ་ནི་འབདཝ་ད་ལུ་ཏེ་ད་རིས་སྐབས་ཅིག་ལཱ་ཙི་ཙི་འགྱོ་བཏུབ་ད་ར་ད་རུང་ཏེ་ང་བཅས་ཀྱིས་ག་རི་འདི་ཏེ་ལག་འབག་རྐྱབ། ད་ང་བཅས་འབྲུག་གཞུང་དང་རྒྱ་གར་འདི་གནམ་མེད་ས་མེད་མཐུན་ལམ་ཏེ་ཟབ་ཆེ་ཏོག་ཏོ་ཡོད་པའི་གི་ཏེ་ཨིན། དེ་འབདཝ་ད་ལུ་ང་བཅས་ཀྱི་བར་ན་ལུ་ག་དེ་སྦེ་བྱུང་དོ་ག་ང་བཅས་ཀྱིས་རྩ་ལས་ཞུ་མི་ཤེས་པས་ལགས། ཊེགསི་འདྲཝ་མ་འདྲཝ་ལེ་ཤ་ཕོག། དེ་ལས་ཏེ་མར་ཕུལ་བ་རི་ལྷོདཔ་ད་ཏེ་མར་གྱི་མི་སེར་ཚུ་གིས་མར་གྱི་པབ་ལིཀ་འདི་ཚུ་གིས་གནམ་མེད་ས་མེད་དཀའ་ངལ་འདྲཝ་མ་འདྲཝ་འདི་ཏེ་བྱིན་བྱིན་ས་ར་ཡོད་ཟེར་ཞུ་ནི་ལགས། ཨ་རྟག་ར་ཏེ་ད་གཅིག་མེན་གཅིག་འདི་ཏེ་ཁོང་གིས་ཏེ་སྟབས་མ་བདེཝ་གི་གནས་སྟངས་གུ་བཀལ་བཀལ་ས་ཨིན་ལགས། ལོ་རྒྱུས་འདི་ཚུ་ཏེ་ད་གཞུང་གིས་གསུང་པ་ཅིན་ཏེ་གསུང་ནི་གི་དུས་ཚོད་འདི་རན་ར་རན་ཅི། སུ་བི་དྷ་ཕི་འདི་སྤྲོད་ཅི་ལགས། ད་ཨ་ནི་འབདཝ་ལས་བརྟེན་ཟླཝ་གསུམ་ཟེར་མི་འདི་ལཱ་འབད་མ་ཚུགས། ད་ཟླཝ་གསུམ་གྱི་རྒྱབ་ཁ་ལས་ང་བཅས་ཀྱིས་ཕི་སྤྲོད་ནི་འབད་འགོ་བཙུགས་ཞིནམ་ལས་འགོ་བཙུགས་ཏེ་ད་རུང་ཁོང་གི་དཀའ་ངལ་ད་སོ་སོ་ཅིག་འབད་ཐོན་དོ་མས་ལགས། ད་དཀའ་ངལ་ཐོན་ཐོན་ས་དེ་འབདཝ་ལས་བརྟེན་ང་བཅས་ནཱ་གཞུང་གི་ཁ་ཐུག་ལས་འབད་དེ་འབད་རུང་ད་རྒྱབ་སྐྱོར་ཅིག་ང་བཅས་ཚོང་པ་འདི་ཚུ་ལུ་གནང་དགོ་པའི་དུས་ཚོད་རན་ར་རན་ཅི་ཨིན་ཟེར་ཞུ་དོ་ལགས། ཏེ་འབྲུག་པའི་རྡོ་ཕྱིར་ཚོང་འཐབ་མི་ཚུ་གིས་འབད་བ་ཅིན་ཕུལ་བཱ་རི་ལུ་ངོ་རྒོལ་འབད་མི་ཐོན་མི་འདི་ཡང་རྒྱ་གར་ལས་བཏོན་མི་རྡོ་ཚུ་སྤུས་ཚད་མེད་ནི་འདི་གིས་ཨིན་མས་ཟེར་བཤད་ཅི། དེ་བཟུམ་སྦེ་འབྲུག་པའི་སྣུམ་འཁོར་ཚུ་ནང་ཧའི་ཌོ་ལིཀ་གི་འཕྲུལ་རིག་ཡོདཔ་ལས་རྡོ་ཕབ་ལེན་འབད་བའི་སྐབས་ལུ་སྟབས་བདེ་ཏོག་ཏོ་ཡོད་རུང་རྒྱ་གར་གྱི་སྣུམ་འཁོར་ནང་དེ་བཟུམ་གྱི་མཐུན་རྐྱེན་མེད་ནི་འདི་གིས་ཁོང་གི་ཚོང་ལཱ་ལུ་ཐོ་ཕོག་པའི་ཚ་གྱང་འདུག་ཟེར་ཨིན་མས། ཏེ་ད་རེས་ཕུལ་བཱ་རི་བརྒྱུད་དེ་རྡོ་ཕྱིར་ཚོང་འཐབ་མི་འབྲུག་པའི་སྣུམ་འཁོར་600དེ་ཅིག་ཡོདཔ་ད་རྒྱ་གར་གྱི་སྣུམ་འཁོར་གྱི་མདོ་གཡོགཔ་ཚུ་ལུ་ཡང་ལཱ་གཡོག་གི་གོ་སྐབས་ཚུ་བྱིན་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་པའི་ཕྱིར་ཚོང་འཐབ་མི་ཚུ་གིས་ཉིནམ་རེ་ནང་རུ་པི་ས་ཡ་3.དེ་རེ་སུ་བི་དྷ་མཐུད་སྦེ་ཕུལ་བཱ་རི་དང་ལྕང་ར་བན་དྷ་ལུ་ལྷོདཔ་ད་སྤྲོད་དོ་ཡོདཔ་ཨིན་མས། ཏེ་སུ་བི་དྷ་མཐུད་དེ་ཝེསཊ་བེང་གཱལ་གཞུང་གིས་རྡོ་འབག་མི་སྣུམ་འཁོར་ཊརཀ་ཚུ་འགྲོ་འགྲུལ་འབད་བའི་སྐབས་རྒྱབ་སྐྱོར་གྱི་ཞབས་ཏོག་འབད་མི་ལུ་བཀོལ་དོ་ཡོདཔ་སྦེ་བཀོད་ནུག། ཨིན་རུང་ར་ཕྱིར་ཚོང་འཐབ་མི་ཚུ་གིས་ད་ལྟོ་ཡང་སྟབས་མ་བདེཝ་ཚུ་ཐོན་ཏེ་རྡོ་ཕྱིར་ཚོང་འཐབ་ནི་འདི་ཏན་ཏན་ཅིག་འགྱོ་མ་བཏུབ་ཟེར་བཤད་ཅི། དེ་གིས་སྦེ་འབྲུག་དང་ཝེསཊ་བེང་གཱལ་གཞུང་གི་ཁ་ཐུག་ལས་ཐབས་ལམ་སྒྲིང་སྒྲིང་སྦེ་བཏོན་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལུ་རང་བཞིན་གྱིས་སྨིན་པའི་ཐོན་སྐྱེད་ཚུ་ལུ་གཙོ་བོ་བཏོན་དོ་ཡོད་མི་དང་འབྲེལ་ཐིམ་ཕུག་ཀ་ཇ་ཁྲོམ་ཁར་རང་བཞིན་གྱི་ཐོན་སྐྱེད་ཚུ་བཙོང་ནིའི་དོན་ལུ་མཐུན་རྐྱེན་ཅིག་བཙུགས་ནུག། ཏེ་མཐུན་རྐྱེན་འདི་བཙུགས་ནིའི་ལཱ་ཚུ་འཆར་གཞི་11པ་དང་12པའི་ནང་ལས་ར་སྤེལ་ཡོདཔ་ཨིན་མས། མཐུན་རྐྱེན་འདི་གིས་ཉེ་འདབས་ཀྱི་རྫོང་ཁག་དྲུག་གི་མི་སེར་སོ་ནམ་པ་དང་སྡེ་ཚན་30ལྷགཔ་ཅིག་ལུ་ཕན་ཐོགས་པའི་རེ་བ་འདུག། འདི་གི་སྒོ་འབྱེད་རྟེན་འབྲེལ་གྱི་འབད་ཞིནམ་ད་ལུ་ཏེ་མི་ལུ་ཡང་གོ་བ་བརྡ་སྤྲོད་ལེགས་ཤོམ་སྦེ་འགྱོ་ནི་མས། ཏེ་ད་འདི་ནང་ལུ་ལཱ་འབད་མི་ཆ་ཁྱབ་ར་འབད་དེ་འབད་ཟེར་ཅི་མི་སེར་སོ་ནམ་པ་སྤྱིར་བཏང་གི་ཏེ་མི་སེར་སོ་ནམ་པ་འདི་ཚུ་འདི་འབད་དེ་འབད་ཟེར་ཅི་རུང་ཡང་ཏེ་ད་སེམས་ཤུགས་ཅིག་ཏེ་ལེགས་ཤོམ་སྦེ་ར་ཐོབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ཁ་ཙ་མོན་ཛིབ་དང་ཨ་ནེམ་ཅིག་མི་ཨ་ནེམ་ཅིག་ཡོད་རུང་ཁོང་བཙོང་སའི་གི་ས་གོ་ཅིག་ད་ལྟོ་ཚུན་ཚོད་ངེས་ཏིག་ཅིག་མིན་ནུག་པ་ལགས། ས་ཨ་ནི་བཙོང་སའི་གི་ས་གོ་ཚོང་འབྲེལ་འཐབ་སའི་གི་ས་གོ་འདི་ང་བཅས་ཀྱིས་ཕུལ་ཚུགས་པ་ཅིན་ཟེར་སོ་མི་གི་ངོ་མ་ཅིག་འདི་ཨ་ནི་ལགས། ཏེ་མཐུན་རྐྱེན་འདི་ནང་གི་མཐུན་རྐྱེན་ཚུ་ག་ར་ངོ་སྦྱོར་འབད་དགོ་ནི་ཨིན་མས། རང་བཞིན་སོ་ནམ་ནང་ལུ་སྤྲོ་བ་དང་འདོད་བསྐྱེད་དེ་གིས་སྦེ་ང་བཅས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ནང་ལུ་ཐོ་བཀོད་རྐྱབ་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་ནང་ལུ་ཐོ་བཀོད་རྐྱབ་ཞིནམ་ལས་རང་བཞིན་སོ་ནམ་གྱི་ལཱ་འབད་བའི་སྐབས་སུ་ལུ་དེ་ནང་ལུ་ཚད་གཞི་ལམ་ལུགས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་ཚད་གཞི་ལམ་ལུགས་འདི་ཚུ་དང་འཁྲིལ་ཏེ་གིས་སྦེ་གོ་རིམ་བཞིན་དུ་སྦེ་ལཱ་འབད་ནི་དེ་ཅིག་སྦེ་འགོ་བཙུགསཔ་ཨིན་ཟེར་ཞུ་ནི་སྦེ་ཨིན། ཏེ་ལས་འགུལ་འདི་ཡང་རྒྱལ་ཁབ་ནང་འཁོད་ལུ་རང་བཞིན་གྱིས་སྨིན་པའི་སོ་ནམ་མཐུན་རྐྱེན་ཡར་སེང་དང་ཚོང་ལམ་ཡར་དྲག་གཏང་ནི་གི་དོན་ལས་རྒྱལ་ཡོངས་ཀྱི་ལས་རིམ་ཅིག་ཨིན་མས། ལེགས་ཤོམ་སྦེ་འགྱོ་བཏུབ་པ་ཅིན་ང་བཅས་རྫོང་ཁག་གཞན་ཁ་ལས་ཕར་ཏེ་དེ་བཟུམ་སྦེ་ར་ཕྱེ་ནི་གི་ཏེ་རེ་བ་ཨ་ནི་སྦེ་ཡོད་ཟེར་ཞུ་ནི་སྦེ། ད་ལྟོ་ནཱ་ཐིམ་ཕུག་ཀ་ཇ་ཁྲོམ་གྱི་ནང་འབད་བ་ཅིན་ཏེ་ཉེ་འདབས་ཀྱི་རྫོང་ཁག་དེ་ཚུ་ནང་ལས་རང་བཞིན་སོ་ནམ་གྱི་ཐོན་སྐྱེད་ཐོན་སའི་གི་ཏེ་སྡེ་ཚན་དང་ཏེ་ལག་ཁྱེར་ཡོད་མི་དེ་ཚུ་རྐྱངམ་ཅིག་དེ་ནང་ལུ་བཙོང་ཆོག་ཟེར་ཞུ་ནི་སྦེ། ཏེ་མཐུན་རྐྱེན་འདི་ལུ་དང་ཆུ་ཁ་ལུ་ཡོད་པའི་ཅ་ན་ཅན་རང་བཞིན་སོ་ནམ་གཡུས་ཚན་ལུ་ཇ་པཱན་གྱི་ལས་སྡེ་ཅིག་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། This kind of the organic outlet is what དེ་བཟུམ་གྱི་རང་བཞིན་སོ་ནམ་གྱི་ལཱ་འདི་ཐིམ་ཕུག་དང་ཉེ་འདབས་ཀྱི་མི་སེར་ཚུ་མཐུན་རྐྱེན་འདི་ནང་འོང་སྟེ་བལྟ་ཚུགས་པའི་གོ་སྐབས་ལེགས་ཤོམ་ཅིག་ཨིན། ང་བཅས་ཀྱིས་འབད་རུང་སོ་ནམ་གྱི་ཐོན་སྐྱེད་བཙོང་ནི་ནང་རྒྱབ་སྐྱོར་འབད་འོང་། Attractiveness of the organic products. ཏེ་མཐུན་རྐྱེན་འདི་ལས་བརྟེན་ནང་འདྲེན་འབད་ཡོད་པའི་མཐུན་རྐྱེན་ཚུ་གོང་ཚད་མཐོ་སུ་སྦེ་བཙོང་མི་གི་དཀའ་ངལ་འདི་སེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གཟའ་ཟླ་བའི་ཚེ་མོང་སྒར་ལུ་ས་ཁ་ཇོ་བདག་གི་ཧམ་སྲུ་ཅིག་གིས་འབྲུག་གོང་འཕེལ་གྱི་དངུལ་ཁང་རྩིས་ཁྲ་ནང་ལས་དངུལ་ཀྲམ་འབུམ་གསུམ་ལྷགཔ་ཅིག་མགུ་སྐོར་རྐྱབ་སྟེ་བཏོན་འབག་ཡོདཔ་ཨིན་མས། འདི་གི་སྐབས་ལུ་ཧམ་སྲུ་འདི་གིས་འགྲུལ་འཕྲིན་འདི་མོ་རའི་གི་བུམོ་གི་ལག་ལེན་འཐབ་སྟེ་ཡོདཔ་ཨིནམ་ད་འགྲུལ་འཕྲིན་འདི་ནང་ལུ་ས་མཚམས་ཕྱི་ཁ་ལས་འགྲུལ་འཕྲིན་ཨང་གྲངས་མ་འདྲཝ་གསུམ་ནང་ལས་བརྒྱུད་འཕྲིན་ལྷོད་དེས་ཟེར་བཤད་ཅི། ཏེ་འགྲུལ་འཕྲིན་བཏང་མི་ཚུ་གིས་ཧམ་སྲུ་འདི་གིས་ཁ་རྗེ་རྒྱན་ཤོག་གི་གསོལ་ར་སྦེ་ཐོབ་ཡོདཔ་སྦེ་སླབ་ནུག་ཟེར་ཨིན་མས། ཨིན་རུང་བུམོ་འདི་གིས་ཁོང་གིས་སླབ་མི་ཁ་སྐད་འདི་ཧ་མ་གོཝ་ལས་ཁྱིམ་ཚང་ཅིག་ལས་གྲོགས་རམ་ལེན་ཏེ་སླབ་པའི་ཤུལ་མོ་རའི་གི་ཨའི་གི་ངོ་སྤྲོད་ལག་ཁྱེར་ཨང་དང་འགྲུལ་འཕྲིན་ནང་ལུ་འོང་མི་དངུལ་ཁང་གི་OTPཨང་གྲངས་འགྲུལ་འཕྲིན་བཏང་མི་ཚུ་ལུ་བྱིན་ནུག་ཟེར་ཨིན་མས། ཤུལ་ལས་ཧམ་སྲུ་འདི་གིས་འགྲུལ་འཕྲིན་ནང་ལུ་མོ་རའི་གི་དངུལ་ཁང་གི་རྩིས་ཁྲ་ནང་ལས་ཏི་རུ་བཏོན་ཡོད་པའི་བརྡ་འཕྲིན་ཚུ་ལྷོད་དེས་ཟེར་བཤད་ཅི། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཏི་རུ་འདི་འབྲུག་མི་གི་མིང་ཐོག་ཁར་ཡོད་པའི་རྩིས་ཁྲ་ཚུ་ནང་ལུ་བཏང་ནུག་ཟེར་ཨིནམ་ད་ད་ལྟོ་གནད་དོན་འདི་གུ་ཁྲིམས་སྲུང་འགག་པ་ཚུ་གིས་ཞིབ་དཔྱད་ཚུ་འབད་བའི་བསྒང་ར་འདུག། ནང་འཁོད་ལས་ཐོན་པའི་ཐོན་སྐྱེད་ཚུ་ཡར་དྲག་གཏང་ནི་དང་འབྲུག་པའི་སོ་ནམ་གྱི་ལཱ་ཚུ་ལུ་བརྩི་མཐོང་བསྐྱེད་ནིའི་དོན་ལུ་ནང་འཁོད་ཀྱི་ཐོན་སྐྱེད་འགྲེམས་སྟོན་ཐེངས་བཞི་པ་དང་ཁ་རི་མུ་ཟ་གི་དུས་སྟོན་ཐེངས་གཉིས་པ་འདི་འགོ་འདྲེན་འཐབ་པའི་བསྒང་ར་འདུག། ཏེ་དུས་སྟོན་འདི་ནང་ཚོང་ལཱ་འགོ་བཙུགས་མི་དང་མཉམ་ལས་ཚོགས་པ་དེ་ལས་སོ་ནམ་པའི་སྡེ་ཚན་ཚུ་རྩིས་ཏེ་སྦེ་ཚོང་ལཱ་འབད་མི་40དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། འགྲེམས་སྟོན་ལས་རིམ་དང་དུས་སྟོན་འདི་ཡང་སོ་ནམ་ཚོང་འབྲེལ་དང་ཚོང་ལམ་ཡར་དྲག་གཏང་ནི་གི་དོན་ལས་ལོ་ལྟར་བཞིན་དུ་ར་འགོ་འདྲེན་འཐབ་དོ་ཡོདཔ་ཨིན་མས། ན་ཧིང་འབད་བ་ཅིན་ཏེ་ཡོདཔ་ཅིག་25་དེ་ཅིག་ཡོད། དུས་ཅི་འབདཝ་ད་40་དེ་ཅིག་ཡར་སོ་ཡི་ལགས། ང་བཅས་ར་ནང་འཁོད་ལས་ཐོན་མི་གི་ཏེ་ད་ཚོང་པ་འདི་ཚུ་40། ད་ཨ་ནི་འབདཝ་ད་ལོ་ལྟར་བཞིན་དུ་འབདཝ་ད་ཏེ་ཡར་ཡར་ཡར་སེང་སྟེ་འགྱོ་དེས་ཟེར་ལགས། ང་བཅས་ཧོར་ཏོ་ལས་འབད་བ་ཅིན་ཏེ་འགྱོ་མི་འདི་ཏེ་བཅའ་མར་གཏོགས་མི་མང་འབདཝ་ད་ཚོང་ལེགས་ཤོམ་འགྱོ་བའི་གི་རྟགས་མཚན་ཅིག་ང་བཅས་ཀྱིས་དེ་སྦེ་མཐོང་ཡི་ཟེར། ཏེ་འགྲེམས་སྟོན་འདི་ནང་ཐག་རིས་དང་ལག་བཟོ་དེ་ལས་རང་བཞིན་གྱིས་སྨིན་པའི་སོ་ནམ་ཐོན་སྐྱེད་དང་སྔོ་སྨན་གྱི་རིགས་ཚུ་གསལ་སྟོན་འབད་དོ་ཡོདཔ་ཨིན་མས། དེ་གིས་སྦེ་ཐོན་སྐྱེད་གསརཔ་ཚུ་སྒོ་འབྱེད་འབད་ནི་གིས་མ་དོ་བར་ཚོང་ལམ་དང་ངོ་སྦྱོར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན་མས། ཏེ་ཐོན་སྐྱེད་སྒོ་འབྱེད་འབད་མི་ཚུ་གི་ནང་ལས་ཅིག་Bhutan Eco Bags and Packaging ཟེར་མི་ཐོན་སྐྱེད་ཅིག་ཨིན་མས། ཐོན་སྐྱེད་འདི་གིས་མཐའ་འཁོར་དང་མཐུན་པའི་ཕད་ཅུང་དང་སྒམ་རྐྱབ་ནི་གི་ཐབས་ལམ་ཚུ་བཏོན་ཏེ་ཆུ་ཤོག་ལག་ལེན་འཐབ་ནི་འདི་མར་ཕབ་འབད་ཚུགས་པའི་རེ་བ་འདུག། ད་ལྟོ་ཨ་ནི་འགོ་བཙུགས་པའི་འདི་ཟླཝ་གཉིས་གསུམ་དེ་ཅིག་ཙམ་ཅིག་ཡར་སོ་ཡི་ལགས། བཟུམ་གྱི་ཨེག་ཛི་བི་ཤཱན་འདི་ཚུ་ཡོདཔ་ད་ལུ་ཏེ་ང་བཅས་ཀྱི་པྲོ་ཌག་འདི་ཚུ་ཡང་ནཱ་ཌིསི་པི་ལེ་འབད་ཚུགས་པས། དང་པ་འབདཝ་ད་ལུ་ཏེ་གཉིས་པ་ཟེརཝ་ད་ལུ་ང་བཅས་ནཱ་མར་ཀེ་ཊིང་ཨིན་ཌའི་རེཀ་མར་ཀེ་ཊིང་ཡང་འགྱོཝ་མས་ལགས། ཏེ་ཁ་རི་མུ་ཟ་གི་དུས་སྟོན་ནང་གཞལམ་སྒང་ལས་ཁེངས་རིགས་རྣམ་གསུམ་མཉམ་ལས་ཚོགས་པ་གིས་ཁ་རི་མུ་ཟ་ཊཱན་12་དེ་ཅིག་འབག་འོང་སྟེ་ཡོདཔ་ད་དེ་ཡང་སོ་ནམ་པ་22་ཀྱིས་བཙུགས་མི་ཁ་རི་མུ་ཟ་གི་རིགས་མ་འདྲཝ་ལྔ་ཡོདཔ་ཨིན་མས། ཏེ་སའིཛ་སྦོམ་ནི་འདི་གིས་ཉོ་མི་ཅིག་ལེགས་ཤོམ་རྣམ་ཐར་མེད་དེ་མས་ཞུ་ནི་ལགས། ཏེ་གཅིག་འདི་རོགས་ང་བཅས་ར་གིས་ཏེ་ཨིམ་པོརཊ་འབད་འབད་ཟེར་ཡོདཔ་ལས་བརྟེན་ཏེ་གིས་སྦེ་མི་སེར་གྱིས་ཏེ་མི་ཚུ་གིས་ཉོ་མི་ཚུ་གིས་འབད་རུང་བཙོང་མི་ཚུ་གིས་འབད་རུང་ཨ་ནི་ར་ཁོ་གདམ་ཁ་རྐྱབ་སྦེ་ཨ་ནི་སྦེ་འབདཝ་མས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ད་ཨ་ནི་ཕེསི་ཊི་བཱལ་ཟེརཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཝེ་ལུ་ཨེ་ཌི་ཤཱན་ལེ་ཤ་འབད་བཏུབ་པས་ལགས། ད་ང་བཅས་ཀྱིས་ནཱ་ལས་ཇུསི་བཟོ་བཏུབ་པས། དེ་ལས་ང་བཅས་ཀྱིས་ཨའིསི་ཀིརིམ་འདི་ཚུ་བཟོ་བཏུབ་པས། དེ་ལས་ང་བཅས་ཀྱིས་ད་རུང་ཁོ་ར་བཏོག་སྟེ་སྦེ་ར་ང་བཅས་ཀྱིས་པེཀ་རྐྱབ་སྦེ་ཨ་ནི་སྦེ་བཙོང་བཏུབ་པས་ལགས། ཏེ་ཉིནམ་གསུམ་གྱི་འགྲེམས་སྟོན་འདི་འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་པ་ལས་ཁུངས་དེ་ལས་ལཱ་གཡོག་དང་ཚོང་འབྲེལ་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ལྷོ་ཨེ་ཤི་ཡའི་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15་པའི་ནང་ལས་འབྲུག་པའི་ལུས་རྩལཔ་ཚུ་གིས་གྲུབ་འབྲས་ལེགས་ཤོམ་སྦེ་སྟོན་ཡོད་མི་ལུ་ངོས་འཛིན་འབད་ནིའི་དོན་ལུ་འབྲུག་གཟུགས་སྟོབས་ཚོགས་པའི་ཁྲི་འཛིན་གྱིས་ཁོང་རྟགས་མ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་དང་གཅིག་ཁར་ལག་ཁྱེར་ཚུ་བྱིན་ནུག། དེ་ཡང་འབྲུག་པའི་ལུས་རྩལཔ་ཚུ་གིས་གསེར་གྱི་རྟགས་མ་དྲུག་དང་དངུལ་གྱི་རྟགས་མ་གསུམ་དེ་ལས་ཟངས་ཀྱི་རྟགས་མ་བཞི་འབདཝ་ད་བསྡོམས་ཀྱིས་རྟགས་མ་13་ཐོབ་ཡོདཔ་ཨིན་མས། ཏེ་ཁོང་གསེར་གྱི་རྟགས་མ་ཐོབ་མི་ཚུ་ལུ་གསོལ་རས་དངུལ་ཀྲམ་30000་དང་དངུལ་གྱི་རྟགས་མ་ཐོབ་མི་ཚུ་ལུ་དངུལ་ཀྲམ་20000་དེ་ལས་ཟངས་ཀྱི་རྟགས་མ་ཐོབ་མི་ཚུ་ལུ་གསོལ་རས་དངུལ་ཀྲམ་15000་དང་གཅིག་ཁར་ལག་ཁྱེར་ཚུ་ཐོབ་ཡོདཔ་ཨིན་མས། དེ་བཟུམ་སྦེ་འགྲན་བསྡུར་ནང་གྲལ་ཁར་གཏོགས་མི་གཞན་མི་ལུས་རྩལཔ་ཚུ་ལུ་གསོལ་རས་དངུལ་ཀྲམ་55000་ཐོབ་ཡོདཔ་ད་དངུལ་རྐྱང་གི་གསོལ་རས་ཚུ་འབྲུག་གཟུགས་སྟོབས་ཚོགས་པའི་གི་ཁྲི་འཛིན་ཁོ་རའི་གི་སྒེར་གྱི་མ་དངུལ་ནང་ལས་བྱིན་ནུག། ད་ང་བཅས་ཨང་གཉིས་པ་ཐོབ་ད་ང་བཅས་ག་ར་གིས་མི་མཁྱེན་མས་ལགས། ང་བཅས་ཀྱི་ཨེཐ་ལིཊསི་འདི་ཚུ་གིས་ག་དེམ་ཅིག་དཀའཝ་སྤྱད་པས་ན་ག་དེམ་ཅིག་སེམས་ཤུགས་བསྐྱེད་དེ་གིས་སྦེ་ད་ཞག་མ་ཉལ་ལྟོ་མ་ཟ་སྦེ་ག་དེ་སྦེ་རང་གི་གཟུགས་སྟོབས་སྨོ་ལགས་སྒྲིང་སྒྲིང་བཟོ་སྦེ་ད་ང་བཅས་རྒྱལ་ཁབ་ཀྱི་དོན་ལུ་རྟགས་མ་འདི་ཚུ་འབགཔ་ད་ར་ད་ང་བཅས་Bhutan Body Building Association, Bhutan Olympic Committee ཨ་ནི་ད་ང་བཅས་His Royal Highness ད་ཤོ་འཇིགས་རྒྱལ་ཨོ་རྒྱན་དབང་ཕྱུག་གི་ཁ་ཐུག་ལས་ད་ང་བཅས་ཀྱིས་རེ་ཀོག་ནའིཛ་འབད་མི་འདི་ད་ང་བཅས་ཀྱིས་དཔེ་ཨ་ནི་བཟུམ་སྦེ་ལེགས་ཤོམ་སྦེ་སྟོནམ་ད་ང་བཅས་རྒྱལ་ཁབ་ལུ་ད་ང་བཅས་ཀྱི་ཁ་ཐུག་ལས་བཀའ་དྲིན་དགའ་ཚོར་ཕུལ་ནི་འདི་གལ་ར་གལ་ཆེ། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་ཉིནམ་གཉིས་ཀྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རིམ་ཏོག་ཏོ་ཅིག་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་བཞི་པའི་ཉེར་ལྔ་ཆད་པའི་ཉེར་དྲུག་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཚེ་དབང་ཞུ་ནི་ཚེ་ཆོས་བཏང་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་མནའམ་ལེན་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་འབད་དགོཔ་ཁག་ཆེ་ནི་ཨིན་མས། ཨིན་རུང་ཁང་གསར་རབ་གནས་འབད་ནི་དང་ཁྱིམ་ལ་གསརཔ་འགོ་བཙུགས་ནི་དེ་ལས་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་དགོངསམ་མ་ཁྲེལ། དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་ཉེར་བདུན་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། རང་ཟླ་4པའི་24ལས་རང་ཟླ་5པའི་ཚེས་2ཚུན་ཐིམ་ཕུག་ལྗོངས་གཞི་ནའི་ལྷ་ཁང་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་གྱི་ཐོག་ལས་གནས་བརྟན་སྐུ་བགྲེས་བླམ་མཁའ་འགྲོ་དབུ་བཞུགས་ཀྱི་ཐོག་ལས་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཤེར་སྙིང་བཟློག་པ་དང་གདུགས་དཀར་བཟློག་པའི་སྐུ་རིམ་སོགས་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་འདོད་མོས་ཅན་གྱི་མི་སེར་ཚུ་དྲོ་པ་ཆུ་ཚོད་5ལས་བྱབས་ཁྲུས་དང་ཕྱི་རུ་ཆུ་ཚོད་7ལས་བཀའ་བསྒོ་ཡང་གནང་ནི་ཨིནམ་ལས་ག་ར་ཐུགས་སྨོན་གནང་ནི་གི་དོན་ལུ་མཇལ་རྟོག་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1731-0699དང་1766920005གི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོ་ལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་02-332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ ཏམ་ཁུ་འཐུང་ནི་ལས་ག་དེ་དྲག་དྲག་གཟིགསམ་ན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ང་བཅས་ནཱ་ལས་མར་ད་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་སྤྱི་ཚོགས་བཞི་པའི་གི་ཏེ་ཚོགས་ཐེངས་གསུམ་པ་ཏེ་རྒྱལ་ཡོངས་ཚོགས་འདུ་ནང་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ད་ཁྲལ་གྱི་ཏེ་ཁྲིམས་གསུམ་དེ་ཅིག་འདི་ནང་ལུ་ཏེ་གསུང་གྲོས་གནང་སྟེ་གི་སྦེ་ཏེ་ཆ་འཇོག་གྲུབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ཚུ་ཡང་ག་ཅི་སྨོ་ཟེར་བ་ཅིན་ཏེ་དང་པ་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཨིན་མས་ཟེར་ཞུ་ནི་ལགས། དེ་ལས་ནང་ཁྲལ་ཨིན་མས། ཏེ་དེ་ལས་ཏེ་གསུམ་པ་བཟུམ་ཅིག་འབད་བ་ཅིན་ཏེ་འོང་འབབ་ཀྱི་ཁྲལ་ཏེ་ང་བཅས་ར་ཁྲལ་གྱི་ཁྲིམས་གསུམ་འདི་ནང་ལུ་ཏེ་ཆ་འཇོག་གནང་སྟེ་གི་ཡོདཔ་ལས་བརྟེན་ཏེ་གི་སྦེ་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་འདི་ནང་ལུ་ཅིག་ང་བཅས་ར་ད་རིས་གསུང་གྲོས་འདི་ཚུ་གནང་ཚར་ཏེ་གི་སྦེ་ཆ་འཇོག་གནང་ཚར་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཨིན་པ་ལས་བརྟེན་ཏེ་གི་སྦེ་ད་རིས་འདི་གུ་ང་བཅས་ཀྱིས་བཏུབ་མ་བཏུབ་ཀྱི་སྐོར་ལས་ལོ་རྒྱུས་ཏེ་ཞུ་སྦེ་ཁུངས་སྐྱེལ་མིན་འདུག་མནོ་སྟེ་གི་སྦེ་ཏེ་སྤྱིར་བཏང་ད་རིས་ཆ་འཇོག་གྲུབ་མི་གུ་ཏེ་ང་བཅས་ཀྱིས་གོ་བ་བརྡ་སྤྲོད་ཚུ་འབད་དེ་གི་སྦེ་ཏེ་འདི་ཚུ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་དངུལ་རྩིས་ལྷན་ཁག་ནང་ལས་ཏེ་མི་རྗེ་ལེགས་ཀྱི་རྡོ་རྗེ་ནཱ་ལུ་ཏེ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ད་རིས་ང་བཅས་ཀྱི་ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ཅ་ཆས་དང་ཞབས་ཏོག་གི་ཁྲལ་གུ་ཏེ་གསུང་གྲོས་ཏེ་འདི་ནང་ལུ་ཏེ་གནང་གེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་དང་པ་ར་ད་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཟེརཝ་ད་ལུ་འདི་ཚུ་ག་ཅི་བཟུམ་ཅིག་ལུ་གོ་བ་ལེན་ནི་ཨིན་ན་འདི་ཚུ་ཧིང་སངས་ས་སྦེ་ཅིག་གསུང་གནང་པ་ཅིན་ཟེར། ལགས་ལགས་བཀའ་དྲིན་ཆེ་སློབ་དཔོན་སྐལ་བཟང་། ད་ང་ཨ་ནི་མ་ཞུ་ལས་ཅིག་ང་གིས་ཨ་ནི་ཞུ་དགོ་པས་ལགས། ང་བཅས་ར་གི་ད་འབྲུག་པའི་གི་མི་སེར་ག་ཏེ་ར་བཞུགས་ཏེ་ཡོད་རུང་ཏེ་ང་བཅས་རྫོང་ཁག་20་དེ་ལས་ང་བཅས་རྒེད་འོག་205་དེ་མ་ཚད་ང་བཅས་འཛམ་བུ་གླིང་ག་ཏེ་ར་ཡོད་དེ་འབད་རུང་ཏེ་ད་ལྟོ་ང་བཅས་ཁྲལ་གྱི་ཏེ་གསུང་གྲོས་གནང་བའི་སྐབས་ལུ་ས་གོ་ལང་སྟེ་གི་སྦེ་ལེ་ཤ་ང་བཅས་མི་སྡེ་བརྡ་བརྒྱུད་དང་དེ་ལས་ཏེ་ལེ་ཤ་ར་ཨ་ནི་སྦེ་བཀོད་དེ་ཏེ་ཨ་ནི་འབད་ནི་དེ་གིས་ཏེ་ཁྲལ་གསརཔ་བཀོད་དོ་བཟུམ་ཅིག་ཚོརཝ་མས། འདི་རྩ་ལས་ར་མེན་ཞུ་ནི་ལགས། ཏེ་ང་གིས་ད་མ་མདོར་བསྡུས་ཅིག་སྦེ་ང་བཅས་ར་གི་གསུང་གྲོས་གནང་བའི་སྐབས་ལུ་ཨ་ནི་འདི་ཚུ་གིས་ང་བཅས་འབྲུག་རྒྱལ་སྦེ་ཨ་ནི་འདི་ཚུ་བཀོད་ནི་གི་ཨ་ནི་ཁག་ཆེ་བས་ཞུ་ནི་ལགས། སྔོན་མ་ད་ལྟོ་ང་བཅས་ར་གི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཅ་ཆས་དང་ཞབས་ཏོག་གི་ཁྲལ་ཟེར་མི་འདི་སྔོན་མ་ད་འཛམ་བུ་གླིང་ཡོདཔ་ཅིག་ང་བཅས་ར་འཛམ་བུ་གླིང་ནང་ལུ་རྒྱལ་ཁབ་200ལྷགཔ་ཅིག་ཡོད་པའི་གི་ནང་ལས་ཡོདཔ་ཅིག་ད་ལྟོ་རྒྱལ་ཁབ་175དེ་ཅིག་ལུ་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་ཨོ་ལ་ལུ་ཅིག་ཁར་ཁོ་ཝེ་ལུ་ཨེ་ཌེཌ་ཊེགསི་ཟེར་ཨ་ནི་འདི་ཚུ་འགོ་བཙུགས་ནུག་ཞུ་ནི་ལགས། མ་པ་ང་བཅས་ར་གི་ནཱ་འབད་བ་ཅིན་འདི་ཚོང་ཁྲལ་ཟེར་ང་བཅས་སེལསི་ཊེགསི་སྦེ་སྡོད་ནུག། ཏེ་སྔོན་མ་གི་ང་བཅས་ཀྱི་བཅའ་ཁྲིམས་འབད་བ་ཅིན་འདི་ང་བཅས་ར་གི་ཚོང་ཁྲལ་དང་དེ་ལས་ཅ་དམ་ དེ་ལས་ནང་ཁྲལ་ཟེར་ཏེ་2000 ནོ་ཨ་ནི་ཅིག་འདུག་ཞུ་ནི་ལགས། ད་ལྟོ་ང་བཅས་ར་གི་སྔོན་མ་སོང་ཁྲལ་ཡོད་མི་འདི་ད་ཨ་ནི་གི་ཚབ་བཟུམ་ཅིག་སྦེ་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་ཟེར་ཨ་ནི་སྦེ་བཀལཝ་ཨིན་ཞུ་ནི་ལགས། ཏེ་ཨ་ནི་ཡང་ག་དེ་སྨོ་ཟེར་བ་ཅིན་ད་སྔོན་མ་སོང་ཁྲལ་ཟེར་བ་ཅིན་སོང་ཁྲལ་འདི་ལ་ལུ་ཅིག་ལུ་ང་བཅས་བརྒྱ་ཆ་15 བརྒྱ་ཆ་30 བརྒྱ་ཆ་ཡོདཔ་ཅིག་བརྒྱ་ཆ་100 100་ཚུན་ཚོད་ཡོད་ཞུ་ནི་ལགས། ད་ལྟོ་ང་བཅས་ར་གི་ནཱ་སོང་ཁྲལ་མེན་པར་འབད་ཞིནམ་ལས་ང་ཅ་ཆས་དང་ཞབས་ཏོག་གི་ཁྲལ་ལུ་འདི་ད་ཅ་ལ་དང་ཞབས་ཏོག་ག་ར་ལུ་ཏེ་ང་བཅས་བརྒྱ་ཆ་5་ཨ་ནི་བཀལ་ཡོད་ཞུ་ནི་ལགས། ཏེ་ཁྲལ་གསརཔ་ཅིག་རྩ་ལས་ར་མེན། ཨ་ནི་འབད་ནི་འདི་གིས་མི་སེར་འདི་ཚུ་ག་ཏེ་ར་ཡོད་རུང་ས་གོ་མ་ལང་ཟེར། ད་ལྟོ་ང་བཅས་ར་གི་ཁྲལ་སྦོམ་སྦེ་ཏེ་གསརཔ་སོ་སོ་སྦེ་ཡང་མེན། ཏེ་སྔོན་མ་གི་ཨ་ནི་སོང་ཁྲལ་འདི་ད་ལྟོ་ང་བཅས་རའི་ཅ་ཆས་དང་ཞབས་ཏོག་གི་ཁྲལ་ཟེར་ཨ་ནི་འགྱོ་ཡོད་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཏེ་ད་ལྟོ་ད་ནཱ་གི་སློབ་དཔོན་སྐལ་བཟང་གིས་ལན་ཞུ་བ་ཅིན་ད་སོང་ཁྲལ་ད་ང་བཅས་ད་ལྟོ་ཅ་ཆས་དང་ཞབས་ཏོག་གི་ཁྲལ་འདི་སྔོན་མ་སོང་ཁྲལ་ཡོད་མི་འདི་གི་ཏེ་ཚབ་སྦེ་ཨ་ནི་སྦེ་སོངམ་མས་ཞུ་ནི། དེ་འབདཝ་ད་ཅ་ཆས་དང་ཞབས་ཏོག་གི་ཁྲལ་འདི་ད་ག་ར་ལུ་ཨ་ནི་བཀལ་ནི་འདི་ད་ཅ་ཆས་དང་ཞབས་ཏོག་ག་ར་ལུ་ཏེ་ང་བཅས་ར་ལ་ལུ་ཅིག་ང་བཅས་དགོངས་ཡངས་འདུག། སྔོན་མ་འབད་བ་ཅིན་ཏེ་སྔོན་མ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འགོ་དང་པ་བཞེངས་པའི་སྐབས་ལུ་གཞུང་གསུམ་པ་གི་སྐབས་ལུ་གནམ་ལོ་2001་ལུ་ཨ་ནི་བཞེངས་ནུག། གསར་བཞེངས་འབད་ནུག་ཞུ་ནི་ལགས། ཨིན་དེ་ར་འབད་རུང་ཨ་ནི་ཅ་ཆས་དང་ཞབས་ཏོག་འདི་ཁྲལ་འདི་ང་བཅས་ར་གི་ནཱ་ང་བཅས་གློག་རིག་ཀམ་པིའུ་ཊར་གྱི་སིསི་ཊམ་འདི་ཚུ་ཏེ་གྲ་སྒྲིག་མ་འགྱོ་ནི་འདི་གིས་ཁོང་བཙུགས་མ་ཚུགས་པས། འདི་མ་ཚད་མ་པ་ཨ་ནི་GST ཟེར་མི་འདི་གསརཔ་ཅིག་འབད་ནི་འདི་གིས་ཏེ་ང་བཅས་ར་ཏེ་ག་དེ་སྦེ་འགྱོ་འོང་ག་ཟེར་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་བཙུགས་མ་ཚུགས་པས་ཞུ་ནི་ལགས། ད་རིས་ཏེ་ང་ར་གིས་འབད་བ་ཅིན་ཨ་ནི་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་ནང་ཁྲལ་ཏེ་རང་འབབ་ཁུངས་ཀྱི་ཁྲལ་ཨ་ནི་ཁྲལ་གསུམ་གྱི་ང་བཅས་གཞི་འགྱུར་འབག་མི་ལུ་བརྟེན་ཏེ་གིས་ང་ར་གིས་འབད་བ་ཅིན་འདི་གནམ་མེད་ས་མེད་ང་བཅས་རྒྱལ་ཁབ་ལུ་ཕན་ཐོགས་པའི་གི་ཁྲལ་ཅིག་གཞི་འགྱུར་ལེགས་ཤོམ་ཅིག་ཨིན་ཞུ་ནི་ལགས། འདི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཁྲལ་འདི་ཚུ་འབད་རུང་མོ་ཌརན་ཊེག་སེ་ཤཱན་སིསི་ཊམ་དེང་སང་དང་མཐུན་པའི་གི་ཁྲལ་ཅིག་བཟོ། དེ་ལས་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ཁྲལ་འདི་ཚུ་ཡང་འཇམ་ཏོང་ཏོ་སིམ་པཱལ་ཊེགསི་སི་ཊག་ཅར། ང་བཅས་ཁྲལ་འདི་ཚུ་བཀལ་བའི་སྐབས་ལས་ག་གིས་ཡང་མ་ཤེས་པར་ཁྲལ་ག་དེམ་ཅིག་ཕོག་ནི་ཨིན་ན། ད་དཔེར་ན་ཨ་ནི་ང་བཅས་ཀྱིས་ཤེལ་དམ་ཅིག་འདུག་སྨོ་ལགས། ཨ་ནི་ལུ་ཁྲལ་ག་དེམ་ཅིག་བཀལ་ན་མ་ཤེས་པ་ཅིན་དེ་ལས་ལཱ་ཁག་འདུག་པ་ལགས། ད་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་ཟེར་བའི་སྒང་ལས་ཅ་ཆས་དང་ཞབས་ཏོག་ག་ཅི་ར་འབད་དེ་འབད་རུང་ཨ་ནི་ཐད་ཀར་མེན་པའི་གི་ཁྲལ་ཟེར། ཨ་ནི་ཨིན་ཌའི་རེཀཊ་ཊེགསི་ཨིན་ལགས། ཨ་ནི་ཉོ་བ་ཅིན་ཙམ་ཅིག་ཨ་ནི་སྤྱོད་པ་ཅིན་ཙམ་ཅིག་ཁྲལ་ཕོག། མ་སྤྱོད་པ་ཅིན་མི་ཕོག་པ་ལགས། ཨ་ནི་འབད་ནི་འདི་ཨིན་ཌའི་རེཀཊ་ཊེགསི་སླབ་ཨིན་ལགས། ཨ་ནི་འབད་ནི་འདི་གིས་ཅ་ཆས་དང་ཞབས་ཏོག་གི་ཁྲལ་གྱི་འདི་ཏེ་འཇམ་ཏོང་ཏོ་ཏེ་དྭངས་གསལ་ཅན་ཨ་ནི་འགྱོ་ནི་ཞུ་ནི་ལགས། བརྒྱ་ཆ་ལེ་ཤ་མེན་པར་འབད་ཞིནམ་ལས་བརྒྱ་ཆ་5་ཨ་ནི་ཅིག་འབད་ནི་འདི་གིས་ཏེ་འཇམ་ཏོང་ཏོ་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་འདི་ཨ་ནི་སྦེ་ཨིན་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་མི་རྗེ་གི་ཁ་ཐུག་ལས་གསུངས་དོ་བཟུམ་སྦེ་ཏེ་ད་རིས་ང་བཅས་ར་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ད་རྒྱལ་ཁབ་175་དེ་ཅིག་ནང་ལུ་ཏེ་ད་རིས་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་འདི་ནང་ལུ་ཁོང་གིས་ཏེ་དེ་སྦེ་བཅད་དོ་ཨིན་མས་ཟེར། ད་ཨ་ནི་འབདཝ་ད་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་ད་འདི་ཚུ་ད་ང་བཅས་ར་གི་ད་རིས་བཅད་དགོ་གསུངས་ཏེ་ནཱ་འདི་ཚུ་ཏེ་ཆ་འཇོག་གྲུབ་གནང་མི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་ཏེ་ད་ལྟོ་ཚུན་ཚོད་ཡོད་པའི་གི་ཁྲལ་འདི་ཚུ་ག་ཅི་ག་ཅི་ར་བཀབ་ཚུགས་ག་ཟེར་མི་ཅིག་ལགས། འདི་ནང་ལུ་ད་ང་བཅས་ར་སྔོ་ལྗང་གི་ཁྲལ་འདུག། དེ་ལས་བཙོང་ཁྲལ་འདུག། འདི་ཚུ་ག་ཅི་ག་ཅི་ར་འདི་ནང་ལུ་བཀབ་ཚུགས་ག་ཟེར་མི་ཅིག་ལགས། ད་ང་བཅས་ད་ཅི་ཞུ་དོ་བཟུམ་སྦེ་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་འདི་ང་བཅས་སོང་ཁྲལ་འདི་ཨ་ནཱ་བཀབ་ཨིན་ཞུ་ནི་ལགས། ཏེ་ད་ལྟོ་ང་བཅས་ར་གི་ཏེ་ཁྲལ་སྔོ་ལྗང་གི་ཁྲལ་ཟེར་སྔོ་ལྗང་གི་ཁྲལ་འདི་ཨ་ནི་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་ལུ་མི་བཀབ་ཞུ་ནི་ལགས། ཨ་ནི་སྔོ་ལྗང་གི་ཁྲལ་འདི་ང་བཅས་ནང་ཁྲལ་ལུ་སྦེ་བཀབ་ཨིན། དེ་ལས་ཏེ་ང་བཅས་ར་གི་ཅ་དམ་དང་ཅ་དམ་གྱི་ཁྲལ་ཟེར་ང་བཅས་ཀསི་ཊམསི་ཌིའུ་ཊི་འདི་ཡང་འདི་ལུ་མི་བཀབ་ཞུ་ནི་ལགས། ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་འདི་སྔོན་མ་སོང་ཁྲལ་ཡོད་མི་འདི་གིས་ཨ་ནི་འདི་བཀབ་ཨིན་ཞུ་ནི་ལགས། ཨ་ནི་འདི། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འགོ་བཙུགས་པའི་སྒང་ལས་འདི་ནང་ལུ་ཏེ་ཚར་གཅིག་འཛམ་གླིང་ག་ཏེ་ར་འབད་དེ་འབད་ཟེར་རུང་འདི་ནང་ལུ་ཏེ་ང་བཅས་ཀྱིས་ཞིབ་འཚོལ་རེ་འབད་བལྟཝ་ད་ལུ་ཏེ་འདི་ང་བཅས་ར་འགོ་བཙུགས་པའི་སྒང་ལས་ཚར་གཅིག་འདི་ནང་ལུ་གོང་ཚད་ཡར་འཕར་འགྱོ་བའི་གི་ཏེ་འདི་ཚུ་དཀའ་ངལ་ཐོན་མི་གི་ལོ་རྒྱུས་ཏེ་མང་ཤོས་ནང་ལུ་དེ་སྦེ་འདུག། ད་ཨ་ནི་འབདཝ་ད་ལུ་ད་རིས་འདི་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་འདི་ཚུ་ག་དེ་སྦེ་འབྱུང་འོང་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་སློབ་དཔོན་སྐལ་བཟང་། མ་པ་ད་ང་ར་གིས་འབད་བ་ཅིན་འདི་མ་པ་ད་ཅི་ཞུ་དོ་བཟུམ་སྦེ་སྔོན་མ་ང་བཅས་སོང་ཁྲལ་འབད་བའི་སྐབས་ལུ་ཡོདཔ་ཅིག་བརྒྱ་ཆ་ལས་ཡོདཔ་ཅིག་5་ལས་ལ་ལུ་ཅིག་མ་ཕོག་མི་འདུག་ལགས། མ་པ་ལ་ལུ་ཅིག་འདི་ང་ཟི་རོ་ཊེགསི་འདི་ལ་ལུ་ཅིག་5%་ཊེགསི་ཨ་ནི་ཏེ་བརྒྱ་ཆ་ལས་ཡོད་ནི་འདི་གིས་ཏེ་ད་ལྟོ་འདི་བརྒྱ་ཆ་5་འབདཝ་ད་ལུ་མ་པ་ཨ་ཙི་ཅིག་ད་ལ་ལུ་ཅིག་གིས་ཨ་ནི་སྦེ་ཕོག་འོང་ཟེར་དོ། ཏེ་འདི་ད་ང་བཅས་ར་གི་ནཱ་འབད་བ་ཅིན་ད་ང་བཅས་GST་སྔོན་མ་འབད་བ་ཅིན་ད་དཔེ་བཟུམ་ཅིག་འབད་བ་ཅིན་ང་བཅས་ར་ཨ་ནི་གོང་ཚད་ཡར་འཕར་འགྱོ་མི་འདི་ཨིན་ཕི་ལེ་ཤཱན་འགྱོ་མི་འདི་མང་ཤོས་ར་ང་བཅས་ར་གི་ཨ་ནི་ང་བཅས་སྐྱེལ་འདྲེན་ལུ་བརྟེན་པའི་གི་ང་བཅས་ཀྱི་སྐྱེལ་འདྲེན་གྱི་ཊཱནསི་པོརཊ་གི་ཀོསཊ་མངམ་འགྱོ་བ་ཅིན་འདི་འགྱོ་ནི་གི་ཉེན་ཁ་འདུག་པ་ལགས། ད་ལྟོ་ང་བཅས་ར་གི་ནཱ་མ་པ་ ང་བཅས་ཇི་ཨེསི་ཊི་འདི་སྔོན་མ་སོང་ཁྲལ་ཡང་འབད་རུང་ང་བཅས་མར་ཁུ་ས་སྣུམ་ནང་མས། ས་སྣུམ་ནང་འབད་བ་ཅིན་སྔོན་མ་ང་བཅས་ར་གི་སོང་ཁྲལ་བརྒྱ་ཆ་5། སྔོ་ལྗང་གི་ཁྲལ་བརྒྱ་ཆ་5་ཡོད་ཞུ་ནི་ལགས། ད་ལྟོ་འབད་དེ་འབད་རུང་ཡང་ཏེ་སོང་ཁྲལ་གྱི་ཚབ་ལུ་ཇི་ཨེསི་ཊི་བརྒྱ་ཆ་5། དེ་ལས་ཏེ་ང་བཅས་ཀྱི་ཨ་ནི་སྔོ་ལྗང་གི་ཚབ་ལུ་ཨེག་སའིཛ་ནང་ཁྲལ་བརྒྱ་ཆ་5་འབདཝ་ད་ལུ་ཨ་ནི་ལུ་འགྱུར་བཅོས་ག་ནི་ཡང་མེད་ཞུ་ནི་ལགས། དེ་འབད་ནི་འདི་གིས་ང་གིས་འབད་བ་ཅིན་གནམ་མེད་ས་མེད་ཨ་ནི་ཡར་ཕར་འགྱོ་དགོཔ་འདི་གནམ་མེད་ས་མེད་མིན་འདུག་ཞུ་ནི་ལགས། ཨིན་དེ་ར་འབད་རུང་ད་ལྟོ་ང་བཅས་ར་གི་རྩིས་རྐྱབ་ཚོད་དཔག་ཨེསི་ཊི་མེཊ་སྟོན་པའི་སྒང་ལས་ཡོདཔ་ཅིག་ཡང་སི་མོལ་ཕེརེག་ཤཱན་དེ་ཅིག་ཡར་འགྱོ་ནི་གི་ཉེན་ཁ་འདི་འདུག་ཞུ་ནི་ལགས། ཨིན་དེ་ར་འབད་རུང་གནམ་མེད་ས་མེད་འགྱོ་ནི་གི་འདི་ང་བཅས་ཚོད་ཟིན་མིན་འདུག། ཨ་ཙི་ཅིག་འདི་བརྒྱ་ཆ་ཡོདཔ་ཅིག་ད་བརྒྱ་ཆ་1་གི་འོག་འགྱོ་འགྱོ་ནི་གི་འདི་ཉེན་ཁ་ཅིག་འདུག། དེ་འབད་རུང་ཡང་གནམ་མེད་ས་མེད་ཅིག་འདི་མི་འགྱོ་ཞུ་ནི་ལགས། ཁྱད་པར་ཅིག་གནམ་མེད་ས་མེད་ཚད་ཁར་གནམ་མེད་ས་མེད་སྦོམ་སྦེ་འདི་འགྱོ་དགོཔ་མིན་འདུག་ཟེར་ད་ང་ར་གིས་འདི་ཨ་ནེ་སྦེ་ར་ཚོརཝ་མས་ཞུ་ནི། ལགས་སོ་ལགས་སོ། ད་མི་འདི་ཚུ་ཅིག་ང་བཅས་ར་ཨ་ནི་ད་ལྟོ་ད་མི་རྗེ་བློན་པོ་གིས་གསུངས་དོ་བཟུམ་སྦེ་ད་ང་བཅས་ར་ཏེ་ད་རེས་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འདི་ནང་ལུ་ང་བཅས་ཀྱིས་བཅོས་ནི་འགོ་བཙུགས་པའི་སྒང་ལས་ད་འདི་ཚུ་ད་ང་བཅས་ར་ཨིན་ཕི་ལེ་ཤཱན་ལགས་གོང་ཚད་ཡར་ཕར་འགྱོ་བའི་གི་ཏེ་ཚ་གྱང་ལང་མི་འདི་ཚུ་ད་ལྟོ་ཏེ་མ་བཏུབ་བཏུབ་སྦེ་མི་རྗེ་གི་ཁ་ཐུག་ལས་གསུངམ་ཨིན་པས། འདི་ཚུ་གནམ་མེད་ས་མེད་ཅིག་བྱ་སྦོམ་སྦེ་ག་ནི་ཡང་མི་འབྱུང་ཟེར། ད་ཨ་ནི་འབདཝ་ད་ལུ་འདི་གནས་ཚད་གནམ་མེད་ས་མེད་བཟང་པོ་ཅིག་མས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ད་རེས་ཅ་ཆས་དང་ལགས་གསུངས་ང་བཅས་མ་གཞི་ལུ་ཨ་ནི་ཞུ་བ་ཅིན་ལགས་ད་ཅི་ད་དཔྱེ་བཟུམ་ཅིག་ཞུ་བ་ཅིན་ད་ལྟོ་ང་བཅས་ཟ་ཁང་ཅིག་ནང་འགྱོ་བ་ཅིན་འདི་ང་བཅས་ཟ་ཁང་ཅིག་ལུ་ལྟོ་ཅིག་ཟ་འབད་བ་ཅིན་ཁོང་གིས་སེལསི་ཊེགསི་ཟེར་བརྒྱ་ཆ་10་བཀལ་ནི་ཡོད་པ་ལགས། ལགས། ད་བརྒྱ་ཆ་10་མེན་པར་བརྒྱ་ཆ་5་ཙམ་ཅིག་ཕོག་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཟ་ཁང་ནང་འགྱོ་ད་བཞེས་སྒོ་རེ་བཞེས་འབད་བ་ཅིན་ཇི་ཨེསི་ཊི་བརྒྱ་ཆ་5་མ་གཏོགས་ཏེ་སྔོན་མ་གི་སོང་ཁྲལ་འདི་བརྒྱ་ཆ་10་འདི་མི་ཕོག་ཞུ་ནི་ལགས། ལགས། ལགས་སོ། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རེས་ཅ་ཆས་དང་ཞབས་ཏོག་གི་ཁྲལ་གུ་འདི་ནང་ལུ་ད་ག་ཅི་ཡོད་ཟེར་བ་ཅིན་ཏེ་ད་ཅི་ནཱ་མི་རྗེ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ད་རེས་འདི་གནམ་མེད་ས་མེད་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་རྒྱལ་ཁབ་175་དེ་ཅིག་ནང་ལུ་འདི་ཚུ་ཏེ་མཛད་དེ་གིས་སྦེ་ར་ཡོད་ཟེར། ད་ཨ་ནི་འབདཝ་ད་ལུ་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ཅ་ཆས་དང་ཞབས་ཏོག་ཁྲལ་འདི་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ར་གིས་གནམ་མེད་ས་མེད་འཇམ་ཏོང་ཏོ་འདི་བཟོཝ་ཨིན་ཟེར་ཅིག། ད་གཉིས་པ་གི་ཐད་ཁར་འབད་བ་ཅིན་ང་བཅས་ར་ད་ཊེགསི་ལི་ཀེཇ་ཟེར་དེ་སྦེ་ཞུཝ་ཨིན་མས་ལགས། ད་འདི་ནང་ལུ་ང་བཅས་ར་ཏེ་ཁྲལ་དང་འབྲེལ་བའི་གི་ངན་ལྷད་འདི་ཚུ་ཡང་མར་ཕབ་འབད་ཚུགས་ཟེར་འདི་ཚུ་དེ་སྦེ་བཀོད་དེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་ག་དེ་སྦེ་འདི་ཚུ་ག་དེ་སྦེ་འབད་ཚུགས་ནི་ཨིན་ན་ཟེར་མི་ཅིག་ལགས། ལགས་ལགས། མ་པ་ཨ་ནི་ད་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་གྱི་གཞི་རྩ་ཁག་ཆེ་ཤོས་བདུན་ཡོད་ཞུ་ནི་ལགས། ལགས། དང་པ་དང་པ་ད་ལྟོ་ནཱ་གིས་ཞུ་དོ་བཟུམ་སྦེ་ཨིན་ཟེར་འཇམ་ཏོང་ཏོ་སིམ་པཱལ་ཟེར་སླབ་དེ་སྦེ་ང་བཅས་ཊེགསི་འདི་འཇམ་ཏོང་ཏོ། ལགས། ཊེགསི་བཏགས་ཆ་འདི་འཇམ་ཏོང་ཏོ། ད་ཅ་ལ་དང་ཞབས་ཏོག་ག་ཅི་ར་ཨིན་དེ་འབད་རུང་བརྒྱ་ཆ་5་ཙམ་ཅིག་ཟེར། ཏེ་གནམ་མེད་ས་མེད་ཅིག་འབད་དགོཔ་མེད་པ་ལགས། བརྒྱ་ཆ་5་ཅིག་ཕོག་ཟེར། དེ་ལས་གཞན་མི་ཅིག་འདི་བྲོཌ་བེསཌ་ཊེགསི་ཟེར་ང་བཅས་ཁྱབ་ཆེ་བའི་གི་གཞི་རྩ་ཟེར། ཨ་ནི་ད་བྲོཌ་བེསཌ་ཟེར་དོ་འདི་ད་ང་བཅས་ཀྱི་ག་ལུ་ཡང་ཨ་ནི་དགོངས་ཡངས་ཨ་ནི་མེད་པར་འབད་ཞིནམ་ལས་ག་ར་བྲོཌ་བེསཌ་ག་ར་ཕོག་ནི་འདི་གིས་ཏེ་ང་བཅས་ཊེགསི་འདི་བྲོཌ་བེསཌ་འགྱོ་ཡི་ཟེར། གཉིས་པ་ཟེར་དོ་ལུ་ང་བཅས་ཨེ་ཕི་ཤེན་སི་ང་བཅས་འཇོན་ཐབས་འདི་འཇོན་ཐང་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ཨ་ནི་གཞི་རྩ་གསུམ་པ་འདི་ཨ་ནི་མས་ཞུ་ནི་ལགས། གཞི་རྩ་བཞི་པ་འདི་ཨི་ཀུའི་ཊི་འདྲ་མཉམ་གྱི་གཞི་རྩ། ད་ག་ཅི་ཟེར་ཅ་ལ་ཉོ་དགོ་པ་ཅིན་དེ་ལས་ག་ལུ་ཡང་ཏེ་ལ་ལུ་ཅིག་ལུ་ཕབ་ཆ་བྱིན་ས་ག་ནི་ཡང་མིན་འདུག་པ་ལགས། ཨ་ནི་འདི། ལགས། ཨ་ནི་འབད་ནི་འདི་གིས་ཨ་ནི་ཁྲལ་བརྒྱ་ཆ་5་འདི་ཕོག་མི་འདི། དེ་ལས་གཞན་མི་ཅིག་འདི་ཨ་ནི་གི་ཨ་ནི་ལུ་བརྟེན་ཏེ་གིས་སྦེ་ད་ང་བཅས་ར་གི་ཁྲལ་འདི་ཚུ་ད་ང་བཅས་ར་གི་པི་རི་ཌིག་ཊི་བཱལ་བརྒྱ་ཆ་5་སྦེ་ཡོད་ནི་འདི་གིས་ཏེ་ང་བཅས་ཨི་ཀོ་ནོ་མིཀ་ང་བཅས་དཔལ་འབྱོར་གྱི་ང་བཅས་ཡར་འཕར་འགྱོ་ནི་ལུ་ཡང་ཏེ་ཨ་ནི་མགྱོགས་ཚད་འདི་ཚུ་ཡང་ཨ་ཙི་ཅིག་མངམ་སྦེ་འགྱོ་འོང་ཟེར། དེ་ལས་གཞན་མི་ཅིག་དྭངས་གསལ་ཅན་ཊཱནསི་པེ་རེནཊ་འདུག་པ། ལགས། དྭངས་གསལ་ཅན་ག་ཅི་ཟེར་ཅིན་ཏེ་འཇམ་ཏོང་ཏོ་འབད་བ་ཅིན་ཏེ་བརྒྱ་ཆ་5་ཙམ་ཅིག་མས་སྨོ་ལགས། ཨ་ནི་འབད་བརྒྱ་ཆ་5་ཙམ་ཅིག་མ་གཏོགས་སྔོན་མ་གི་བཟུམ་འབད་བ་ཅིན་ལ་ལུ་ཅིག་ལུ་ག་ནི་ཡང་མ་ཕོག། ལ་ལུ་ཅིག་ལུ་བརྒྱ་ཆ་5་ཕོག། ལ་ལུ་ཅིག་བརྒྱ་ཆ་10་ཕོག། 15 30 40 50 100་ཚུན་ཚོད་འདུག་པ་ལགས། ད་ལྟོ་འབད་བ་ཅིན་འདི་བརྒྱ་ཆ་5་འབད་ནི་འདི་གིས་དྭངས་གསལ་ཅན་ཨིན་ཟེར། དེ་ལས་གསུམ་ད་བདུན་པ་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་ང་བཅས་ཊེགསི་ཨི་ཝེ་ཤཱན་འདི་ཚུ་ཡང་ལཱ་ཁག་བཏང་ནི་མས་ལགས། ག་ཅི་ཟེར་ཅིན་ད་ང་བཅས་ར་གི་ཨ་ནི་ཊེགསི་ཁྲལ་འདི་ཏེ་ང་བཅས་ར་གིས་ཡིབ་མི་ཚུགས་ནི་མས་པ་ལགས། ཁྲལ་ཡིབ་མ་ཚུགས་མི་ག་ཅི་སྨོ་ཟེར་ཅིན་ད་ག་ར་ལིངཀ་འབད་ནི་འདི་གིས་ད་གཅིག་ལུ་གཅིག་གིས་སྤྲོད་མི་འདི་གཅིག་ལུ་ཕོག་མི་འདི་ཚུ་ག་ར་ང་བཅས་ཊེགསི་གི་སིསི་ཊེམ་ནང་ལེགས་ཤོམ་ཡོད་ནི་འདི་གིས་ཏེ་ཁོང་གིས་ཨ་ནི་ཡང་ཕབ་ཆ་འདི་ཚུ་ཡང་ཏེ་ཨ་ནི་ཡིབ་ཁྲལ་འདི་ཚུ་ཡིབ་མི་ཚུགས་ཟེར། འདི་འབད་ནི་འདི་གིས་མ་པ་ད་ལྟོ་ད་ང་བཅས་ར་གི་ད་ལྟོ་མི་ཌི་ཡམ་ཊརམ་ཤོཊ་ཊརམ་འདི་ཚུ་ནང་འདི་དུས་ཐུང་དང་ད་དུས་འབྲིང་ནང་ལུ་འབད་བ་ཅིན་ཨ་ཙི་ཅིག་ང་བཅས་ར་གི་སྟབས་མ་བདེཝ་ཨ་ཙི་ཅིག་འགྱོ་ནི་གི་ཉེན་ཁ་འདུག། ག་ཅི་སྨོ་ཟེར་ཅིན་ཨ་ནི་སྲབ་འབད་ནི་འདི་གིས་སྨོ་ལགས། ང་བཅས་ར་གཞི་འགྱུར་ག་ཅི་ར་འབད་རུང་ཏེ་སྟབས་མ་བདེཝ་ཨ་ཙི་འགྱོ་ནི་གི་ཉེན་ཁ་འདུག། ཨིན་དེ་ར་འབད་རུང་ཏེ་ང་བཅས་ར་གི་ཏེ་ལོ་གསུམ་བཞི་ཨ་ནི་ནང་ལས་ཕར་འདི་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ག་དེ་ར་འབད་རུང་དེ་ལས་ཨ་ནི་འགྱོ་ནི་གི་ཏེ་གོ་སྐབས་སྦོམ་ཡོད་ཟེར། ཨ་ནི་འབད་ནི་ང་བཅས་དཔལ་འབྱོར་ལུ་ཡང་གནམ་མེད་ས་མེད་ཁེ་ཕན་སྦོམ་ཚུགས་ཟེར། ཨ་ནི་སྦེ་ཨིན་མས་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་མས་ལགས། ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ད་འདི་ཚུ་བཅད་ནི་འགོ་བཙུགས་པའི་སྒང་ལས་ད་ངོ་མ་འདི་ང་བཅས་ར་ ཏེ་ད་རེས་ཏེ་འཕྲུལ་རིག་གི་ཏེ་རིམ་ལུགས་ཀྱི་ཐོག་ལས་སྦེ་འདི་ཚུ་མཛད་དགོཔ་ཨིན་མས་ཟེར། ཏེ་ད་རེས་བཟུམ་ཅིག་འབད་རུང་ཏེ་ང་བཅས་ར་ཅ་དམ་ལས་ཁུངས་ནང་ལས་ཕར་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གི་ག་ར་གིས་མཁྱེན་ལགས། ད་རེ་མིས་སིསི་ཊེམ་ཟེར་ཏེ་ཨ་ནི་བཟུམ་མའི་གི་ནང་ལས་ཕར་ང་བཅས་ཀྱིས་ལཱ་འབདཝ་ཨིན་པས་ལགས། ད་རེས་ཀྱི་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འདི་ཚུ་འགོ་བཙུགས་པའི་སྒང་ལས་ཏེ་ང་བཅས་ར་འཕྲུལ་རིག་གི་རིམ་ལུགས་འདི་ཏེ་འདི་ཚུ་གུ་འབད་དགོ་འབདཝ་ད་ལུ་ཏེ་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་ལགས་བཀའ་དྲིན་ཆེ། ད་ང་བཅས་ཀྱིས་ཨ་ནི་མ་པ་ད་ཨ་ནི་ང་བཅས་ཀྱི་འཕྲུལ་རིག་ལུ་གློག་རིག་ཀམ་པིའུ་ཊར་བརྟེན་ཏེ་ར་འབད་དགོ་པས་སྨོ་ལགས། སིསི་ཊེམ་བཟོ་དོ་ཨ་ནི་སྦེ་འབད་དགོ་པས། ཏེ་ད་ལྟོ་ང་བཅས་ར་གི་ཏེ་ང་བཅས་ར་གི་ཅ་དམ་དང་འོང་འབབ་ལས་ཁུངས་ཀྱི་ངེ་གི་ནཱ་འགོ་དཔོན་ཆ་རོགས་འདི་ཚུ་གིས་ཏེ་ག་ར་ད་ལྟོ་ལཱ་འདི་ཚུ་ལེགས་ཤོམ་སྦེ་འབད་དེ་ཞུ་ནི་ལགས། ཨ་ནི་འབད་མི་འདི་ཡང་མ་པ་སྔོན་མ་ནཱ་གིས་གསུངས་དོ་བཟུམ་སྦེ་ང་བཅས་ཀྱི་ད་PIT གི་སིསི་ཊེམ་འདི་ང་བཅས་ར་མིས་ལོ་བིཛ་ནེསི་ཊེགསི་ལོ་བིཛ་ནེསི་ཨིན་ཀམ་ཊེགསི་ཀོར་པོ་རེཊ་ཨིན་ཀམ་ཊེགསི་ཚུ་ག་ར་ང་བཅས་ཨ་ནི་སྔོན་མ་གི་བརྟེན་ཏེ་འབད་དེ་འབད་ལགས། ད་ལྟོ་འབད་བ་ཅིན་འདི་ང་བཅས་ཁྲལ་གསབ་འབད་ནི་གི་དོན་ལས་ང་བཅས་Bhutan Integrated Taxation System ཟེར་བིཊསི་ཟེར། ཨ་ནི་འདི་དེ་ལས་ང་བཅས་ཀསི་ཊམསི་འདི་ཚུ་གི་ང་བཅས་གེཊ་འདི་ཚུ་ཡོད་མི་འདི་ཚུ་ག་ར་ལིངཀ་འབད། དེ་ལས་ང་བཅས་ར་གི་ད་ཨ་ནི་རྒྱུ་དངོས་ཀྱི་ཁྲལ་འདི་ཚུ་འབད་ནི་གི་དོན་ལས་ང་བཅས་ཨ་ནི་ས་གཞི་ལྷན་ཚོགས་ཀྱི་ས་གི་འདི་ཚུ་ག་ར་ལིངཀ་འབད། དེ་ལས་ད་ང་བཅས་ར་གི་ནཱ་ཁྱིམ་དང་ཨ་ནི་འདི་ཚུ་འབད་བ་ཅིན་ང་བཅས་ར་གི་མར་Ministry of Infrastructure དང་མར་ཨ་ནི་Human Settlement གི་སྨོ་ལགས། ཨ་ནཱ་གི་ལས་ཁུངས་འདི་ཚུ་ག་ར་ལིངཀ་འབད་སྦེ་བཟོ་ནི་གི་ཨིན་ཞུ་ནི་ལགས། འཇམ་ཏོང་ཏོ་འདི་མེན་ལགས། ཨིན་དེ་ར་འབད་རུང་ད་ང་བཅས་དང་པ་འགོ་བཙུགས་པའི་སྐབས་ལུ་འདི་ལཱ་ཁག་བཏང་ལགས། དཔེ་བཟུམ་ཅིག་འབད་བ་ཅིན་ང་ར་སྔོན་མ་བྷུ་ཊཱན་ཊེ་ལི་ཀོམ་ནང་ལཱ་ཅིག་འབད་སྡོད་པའི་སྐབས་ལུ་ཏེ་ང་ར་ཡོདཔ་ཅིག་ལོ་གསུམ་དེ་ཅིག་ང་བཅས་ཀྱི་ཡར་ཊེ་ལི་ཀོམ་གི་བི་ལིང་སིསི་ཊེམ་དང་ཊེ་ལི་ཀོམ་གི་ཨེ་ཀའུན་ཊིང་སིསི་ཊེམ་འདི་ཚུ་ག་ར་འབདཝ་ད་ཡོདཔ་ཅིག་ཨ་ནཱ་ལུ་མོ་ཌིའུལ་21དེ་ཅིག་འབད་བའི་སྐབས་ལུ་ཏེ་ང་ར་གིས་དངོས་མཐོང་སྦེ་ར་ང་ར་གི་ལག་པ་གིས་བཟུང་སྟེ་གིས་སྦེ་ར་ཉམས་མྱོང་ཡོད་ཞུ་ནི་ལགས། འཇམ་ཏོང་ཏོ་མེན་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་སིསི་ཊེམ་ནང་གོང་འཕེལ་བཏང་ནི་དང་དེ་ལས་ང་བཅས་ལག་ལེན་འཐབ་ནི་འདི་ཚུ་ག་ར་ལེགས་ཤོམ་འབད་དགོཔ་གནམ་མེད་ས་མེད་ཁག་ཆེ་བས་ལགས། ད་ལྟོ་ང་བཅས་ར་གི་ནཱ་ཏེ་ལཱ་འདི་ཚུ་ལེགས་ཤོམ་སྦེ་ར་འགྱོ་སྟེ་འདི་གི་ནང་དོན་ཉིད་ལས་ཡང་ད་ལྟོ་ང་བཅས་ར་འཛམ་བུ་གླིང་ནང་ལུ་དེ་ཅིག་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་ལག་ལེན་འཐབ་འཐབ་སྦེ་དེ་ལས་ཅིག་བཟང་པོ་ཅིག་ང་བཅས་ནིའུ་ཛི་ལེནཌ་ནང་ཨིན་པས་ཞུ་ནི་ལགས། ཨ་ནི་ནིའུ་ཛི་ལེནཌ་ནང་ལག་ལེན་འཐབ་མི་གི་སིསི་ཊེམ་ཌེ་ཊ་ཊོག་ཟེར་མི་ཅིག་གི་ཀམ་པ་ནི་ཁོང་གིས་སྦེ་ད་ལྟོ་ང་བཅས་ནཱ་ཡང་ལག་ལེན་ཁོང་གིས་སྦེ་འབད་དོ་ཞུ་ནི་ལགས། ཡོདཔ་ཅིག་ད་ང་བཅས་ཀྱི་GST སིསི་ཊེམ་འབད་བ་ཅིན་ཡོདཔ་ཅིག་ད་ག་ར་འདི་ཚུ་ང་བཅས་ཀྱི་གྲ་སྒྲིག་སྦེ་ར་ཡོད་ཞུ་ནི་ལགས། གཞན་དེ་ཅིག་འབད་བ་ཅིན་ང་བཅས་དབྱིན་ཟླ་བདུན་པ་གི་ནང་ལས་ར་འགོ་བཙུགས་ནི་སྦེ་ང་བཅས་གྲ་སྒྲིག་རྐྱབ་རྐྱབ་ཨིན། ཨིན་དེ་ར་འབད་རུང་ང་བཅས་ར་གཞུང་གི་ཨ་ནི་ལས་རིམ་རྐྱངམ་ཅིག་མི་བཏུབ་པས་ལགས། ད་གཞན་གྱི་ང་བཅས་སྒེར་སྡེ་གི་ཁོང་གི་བིཛ་ནེསི་ཚོང་ལཱ་རྐྱབ་མི་འདི་ཚུ་གི་ཁོང་འདི་ཚུ་ལུ་སྦྱོང་བརྡར་བྱིན། དེ་ལས་ང་བཅས་ར་གི་ནང་འཁོད་ནང་གི་ཏེ་ལུང་ཕྱོགས་ཀྱི་ཅ་དམ་གྱི་འགོ་དཔོན་དང་དེ་ལས་ང་བཅས་ར་གི་འདི་ཚུ་ག་ར་ལགས། ད་ཨ་ནི་ཡུ་ཛར་ཨེག་སེབ་ཊེནསི་འདི་ཚུ་ག་ར་འབད་དགོ་པས། ཨ་ནི་ཞུ་དགོ་པས་ལགས། ཁག་ཆེ་ཤོས་ཅིག་ཨ་ནི་མཐོང་ཡི་ལགས། ད་ལྟོ་མི་རྗེ་གིས་གསུངས་མི་ནང་ལུ་ལགས། ཏེ་ད་རིས་ང་བཅས་ར་གི་དཔེ་དྲག་ཤོས་ཅིག་འདི་ད་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་གུ་རིམ་ལུགས་གུ་ད་འདི་ང་བཅས་ར་འཕྲུལ་རིག་གི་ཐོག་ལས་སྦེ་GST གུ་ཏེ་ཕྱག་ལཱ་མཛད་མི་དཔེ་དྲག་ཤོས་ཅིག་འདི་ཏེ་ཞིབ་འཚོལ་ནང་ལས་ཕར་བལྟ་འབདཝ་ད་ལུ་ཏེ་ནིའུ་ཛི་ལེནཌ་གི་རྒྱལ་ཁབ་འདི་ཨིན་མས་ཟེར། ཏེ་ད་རིས་ང་བཅས་ར་རྒྱལ་ཁབ་ཀྱིས་འབད་དེ་འབད་ཟེར་རུང་ད་ཁོང་ད་ལྟོ་སྤྱོད་མི་གི་ད་རིམ་ལུགས་འདི་འཕྲུལ་རིག་གི་རིམ་ལུགས་འདི་ང་བཅས་ནཱ་ལུ་འབག་འོང་དོ་ཟེརཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་ཁག་ཆེ་ཤོས་འདི་ད་རིས་ག་ར་ང་བཅས་ར་ཏེ་འཕྲུལ་རིག་གི་ཐོག་ལས་སྦེ་ཏེ་མཛད་དགོཔ་སྦེ་འབདཝ་ད་ལུ་ད་ང་བཅས་ར་ཚོང་ཁང་ཆུང་ཀུ་ཆུང་ཀུ་བཙུགས་སྡོད་མི་འདི་ཚུ་ཡང་ཏེ་ག་ར་གིས་ད་ང་བཅས་ར་གི་མཐའ་ཟུར་གཡུས་ཚན་ནང་ལས་ཕར་ཡང་ཚོང་ཁང་འདི་ཚུ་ག་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་འདི་ཚུ་འཕྲུལ་རིག་གི་ཐོག་ལས་སྦེ་རིམ་ལུགས་གུ་གནས་ཏེ་གིས་སྦེ་ཏེ་ཁོང་ནངས་པ་གནངས་ཚེ་ཏེ་ང་བཅས་ར་གི་ཁྲལ་འདི་ཚུ་བཏབ་ནི་གི་འབད་རུང་ག་ར་ཤེས་དགོ་པས་ལགས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། འདི་ཚུ་ལས་རིམ་ཅིག་ག་དེ་སྦེ་བརྩམ་དོ་ག་ཟེར་མི་ཅིག་ལགས། ད་ལྟོ་ནཱ་གིས་གསུངས་གསུངསམ་སྦེ་ར་ཨིན། ང་བཅས་ད་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། རེ་ས་སྐབས་ང་བཅས་ར་གི་ད་ལཱ་འདི་ཚུ་གནམ་མེད་ས་མེད་སྒྲིང་སྒྲིང་སྦེ་འབད་རུང་ཡང་ཨ་ནི་གོ་བ་བརྡ་སྤྲོད་འབད་མ་ཚུགས་པ་ཅིན་མི་སེར་ལུ་ཨ་ནི་འདི་ཚུ་ཁྱབ་མ་ཚུགས་པ་ཅིན་ལཱ་ཁག་འདུག་པ་ལགས། ད་ལྟ་མ་པ་ལྟ་མ་ཐོན་ནི་འོང་། ང་བཅས་ར་གི་ད་ལྟོ་ཕིགསི་ཌི་པོ་ཟིཊ་འདི་ཚུ་གི་ལེ་ཤ་ཐོན་ཡི། ཨ་ནི་གོ་བ་བརྡ་སྤྲོད་མ་འབད་ནི་གི་ཨིན་མས། མ་པ་མི་སེར་འདི་ཚུ་ཧ་མ་གོ་ནི་འདི་གིས་ཏེ་ཁོང་གིས་ཨ་ནི་ད་ཨ་ནི་མི་བཏུབ་མི་རུང་ཟེར་མི་འདི་ཨ་ནི་སྦེ་ཨིན་པས་ཞུ་ནི་ལགས། ད་ལྟོ་ང་བཅས་ཀྱིས་འབད་བ་ཅིན་འདི་ད་ག་ར་ཨ་ནི་འདི་ཚུ་ང་བཅས་གོ་བ་བརྡ་སྤྲོད་འདི་ཚུ་འབད་ནི་གི་ལས་རིམ་འདི་ཚུ་ག་ར་ཡོད། དང་པ་དང་པ་ར་ང་བཅས་ར་གི་ནཱ་ཏེ་ཅ་དམ་དང་འོང་འབབ་ལས་ཁུངས་ཀྱི་མདོ་ཆེན་འདི་ཚུ་གི་ནཱ་འགོ་དཔོན་འདི་ཚུ་ག་ར་གིས་ཁོང་གི་ལུང་ཕྱོགས་ཀྱི་འདི་ཚུ་འདུག། ཁོང་ག་ར་སྦེ་ལཱ་འདི་ཚུ་ལེགས་ཤོམ་འབད་དགོ་པས་ཞུ་ནི་ལགས། ཨ་ནི་འདི་ཚུ་ད་ལྟོ་ཨ་ནི་གི་ཁོ་སྦྱོང་བརྡར་འདི་ཚུ་ཡོདཔ་ཅིག་ག་ར་བཟོ། དེ་ལས་ཡུ་ཛར་ཨེག་སེབ་ཊེནསི་ཊེསི་ཊིང་ད་སིསི་ཊེམ་འདི་ནང་ལུ་ང་བཅས་ཀྱིས་ཨ་ནི་ཌེ་ཊ་འདི་ཚུ་ནང་འཛུལ་བཙུགས་ཏེ་གིས་སྦེ་ཏེ་ག་དེ་སྦེ་ཐོན་ག་ཊེསཊ་འདི་ཚུ་ཡོདཔ་ཅིག་འགོ་བཙུགས་ཏེ་ཡོདཔ་ཅིག་ཟླཝ་དག་པ་ཅིག་ཡར་སོ་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཀྱིས་ཏེ་ཨ་ནི་ད་འདི་ང་བཅས་གྲ་སྒྲིག་འགྱོ་ནི་གི་ཏེ་ང་བཅས་འབད་ཚུགས་ཞུ་ནི། ད་ཨ་ནི་ཅིག་ཞུ་དགོ་པས། ཏེ་ད་རིས་ ཏེ་རིམ་ལུགས་ཀྱི་ཐོག་ལས་སྦེ་ད་ང་བཅས་ར་སིསི་ཊེམ་ད་ཌི་ཇི་ཊལ་སིསི་ཊེམ་གྱི་ཐོག་ལས་སྦེ་ར་དེ་ཚུ་འབད་དགོཔ་འབདཝ་ད་ལུ་ད་དཔྱེ་བཟུམ་ཅིག་འབད་བ་ཅིན་ང་ར་ད་ཚོང་ཁང་ཆུང་ཀུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ད་ནངས་པ་གནངས་ཚེ་ཁྲལ་འདི་བཏབ་པའི་གི་སྐབས་ལུ་ད་འདི་ནང་ལུ་ད་རིམ་ལུགས་ཀྱི་ཐོག་ལས་སྦེ་ད་ག་ཅི་ག་བཟུམ་ཅིག་ར་རང་གི་ད་གནས་སྡུད་འདི་ཚུ་ག་དེ་སྦེ་བཞག་དགོ་ག་འདི་ཚུ་ཡང་ཏེ་ཨ་ཙི་རེ་གསུངས་པ་ཅིན་མི་འདི་ཚུ་གིས་ཧ་གོ་ནི་མས་པ་ལགས། ད་རེས། ལགས། ལགས། མ་པ་ད་ཨ་ནི་ཇི་ཨེསི་ཊི་ཅ་ཆས་དང་ཞབས་ཏོག་གི་ཁྲལ་ཟེར་བའི་གི་ལགས་ང་བཅས་ལོ་གཅིག་ལུ་འབད་ནི་མེན་པས་པ་ལགས། ལགས། ད་ལོ་གཅིག་གི་ནང་འཁོད་ལུ་འབད་མི་འདི་ང་བཅས་འོང་འབབ་ཀྱི་ཁྲལ་ང་བཅས་འབབ་ཁུངས་ཀྱི་ཁྲལ་ཟེར། ད་ལྟོ་ཨ་ནི་ཇི་ཨེསི་ཊི་འདི་ད་ང་བཅས་ར་མར་ནཱ་ལས་ང་བཅས་ར་མར་སྒེག་སྲུང་ནང་ལས་འོང་པའི་སྐབས་ལུ་ཅ་ལ་འདི་ཚུ་འོང་པའི་སྐབས་ལུ་དེ་ལས་ང་བཅས་སེལསི་ཊེགསི་འདི་ཚུ་ཨ་ནཱ་ལས་འབད་ནི་འདི་གིས་ཏེ་ཕྱི་ཁ་ལས་མར་ཐོན་ཚར་ཞིནམ་ལས་ཨ་ནི་ནང་ལས་འབད་ནི་མས་པ་ལགས། ཨ་ནི་འབད་ཞིནམ་ཁོང་རྩིས་འདི་ཚུ་མར་ལས་ཀྲིག་ཀྲི་རྐྱབ། དེ་ལས་ཁོང་གིས་ཨ་ནི་སྔོན་མ་སེལསི་ཊེགསི་འདི་ཚུ་ང་བཅས་པོའིནཊ་ཨོཕ་ཨེན་ཊི་རི། ལགས། པོའིནཊ་ཨོཕ་ཨེན་ཊི་རི་དེ་ལས་པོའིནཊ་ཨོཕ་སེལ་ཟེར་ཡོད་སྨོ་ལགས། ལགས། མར་ལས་འོང་མི་འདི་ཚུ་དེ་ལས་ཨ་ནི་འབད་ནི་འདི་གིས་ཏེ་ཨ་ནི་འདི་ཚུ་ཡང་མ་པ་ང་བཅས་ཀྱིས་སྦྱོང་བརྡར་འདི་ཚུ་ལེགས་ཤོམ་སྦེ་ཕུལ་ཚུགས། དེ་ལས་ཁོང་གིས་ང་བཅས་ཇི་ཨེསི་ཊི་གི་ཐོ་བཀོད་འབད་ནི་ཅིག་ཡོད་པས་ལགས། ཁོང་གིས་ད་ཡོདཔ་ཅིག་ད་ལྟོ་ས་ཡ་551 གི་འོག་འཇུག་ཨ་ནི་ལས་ལྷགཔ་ཨིན་པ་ཅིན་ཏེ་ཇི་ཨེསི་ཊི་ནང་ཁོང་ཅ་ཆས་དང་ཞབས་ཏོག་འདི་ཁོང་འབད་དགོ་ཟེར། དེ་ལས་ཨ་ནི་གི་ད་རུང་ས་ཡ་ཕྱེད་དང་གསུམ་དེ་ཅིག་གི་ཨ་ནི་ལས་ཨིན་པ་ཅིན་ཁོ་ར་གིས་བོ་ལུན་ཊིར་འབད་ཚུགས་ཟེར། ཨ་ནི་འདི་ཚུ་ང་བཅས་ག་ར་ཏེ་ང་བཅས་ཅ་དམ་དང་འོང་འབབ་ལས་ཁུངས་ཀྱིས་སྦེ་ལེགས་ཤོམ་སྦེ་ར་ཏེ་ཨ་ནི་གོ་བ་བརྡ་སྤྲོད་འདི་ཚུ་ག་ར་སྤྲོད། དེ་ལས་སྦྱོང་བརྡར་འདི་ཚུ་ལེགས་ཤོམ་སྦེ་ར་ཕུལ་འོང་ཞུ་ནི་ལགས། ད་པོའིནཊ་ཨོཕ་སེལ་དང་པོའིནཊ་ཨོཕ་ཨེན་ཊི་རི་ད་ལྟོ་མི་རྗེ་གིས་གསུངས་མི་ནང་ལུ་གཅིག་འདི་ང་བཅས་ར་ཅ་ཆས་ད་འབག་འོང་ས་གི་ས་ཁོངས་ནང་ལས་སྦེ། གཅིག་འདི་ད་རེས་ང་བཅས་ར་གི་བཙོང་ས་གི་ས་ཁོངས་ནང་ལས་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཁྲལ་འདི་ད་རེས་ག་ཏེ་གུ་ང་བཅས་ཀྱིས་དེ་སྦེ་བཏབ་སྨོ་ལགས། ད་པོའིནཊ་ཨོཕ་སེལ་ནང་ལུ་སྦེ་བཏབ། དེ་ལས་གཞུང་ནང་ལུ་འདི་ལོག་སྟེ་ཁྲལ་འདི་ཚུ་ག་དེ་སྦེ་བསྡུ་སྒྲིག་འབདཝ་སྨོ་ཟེར་མི་ཅིག་ལགས། ཨ་ནི་ད་གཞུང་ལུ་ཨ་ནི་བཏབ་ནི་འདི་ཨ་ནི་མས་པ་ལགས། གཞུང་བཏབ་ནི་ཟེར་དོ་ད་ང་བཅས་ག་ར་ཨ་ནི་འདི་ད་ང་བཅས་ཀྱི་ཟླཝ་གཅིག་གི་ནང་འཁོད་ནང་ལུ་ད་ང་བཅས་ཅ་ལ་ད་དཔྱེ་ཅིག་སྦེ་ཞུ་བ་ཅིན་ང་བཅས་པོའིནཊ་ཨོཕ་ཨེན་ཊི་རི་ཟེར་བ་ཅིན་ང་བཅས་ནཱ་ལས་འབད་བ་ཅིན་ང་བཅས་ར་ཅ་ཆས་འདི་ཚུ་ཡོདཔ་ཅིག་བརྒྱ་ཆ་70་ལྷགཔ་ཅིག་འདི་ང་བཅས་རྒྱ་གར་རྒྱལ་ཁབ་ལས་འོངམ་མས་སྨོ་ལགས། ལགས། མར་ལས་འོང་མི་འདི་ཚུ་ང་བཅས་ཀལ་ཀ་ཊ་ལས་འོང་། ཨ་ནཱ་ཨེཕ་ཨོ་བི་ཟེར་ང་བཅས་ཕི་རི་ཨོན་བོཌ་ཟེར། ལགས། ཨ་ནི་སྦེ་ཟེར་ཡོད་ལགས། ཨ་ནི་བཙོང་མི་འདི་ཚུ་ལ་ལུ་ཅིག་ཨ་ནི་སྦེ་ཟེར། དེ་ལས་མར་ལྷོདཔ་ད་འདི་ང་བཅས་སི་ཨའི་ཨེཕ་ཟེར། སི་ཨའི་ཨེཕ་ནང་འབད་བ་ཅིན་འདི་ང་བཅས་ཀྱི་དེ་ལས་ཨ་ནི་ཁོང་གི་ང་བཅས་ཁོང་གི་ཨིན་ཤུ་རེནསི་དང་ཕི་རེཊ་འདི་ཚུ་ཨ་ནི་འདི་ཚུ་ག་ར་ཨ་ནི་ཟེརཝ་མས་པ་ལགས། ཨ་ནི་འབད་ནི་འདི་གིས་ད་པོའིནཊ་ཨོཕ་སེལ་འབད་བ་ཅིན་འདི་ང་བཅས་ཚོང་བཙོང་པའི་སྐབས་ལུ་དཔེ་བཟུམ་ཅིག་འབད་བ་ཅིན་ང་བཅས་ཟ་ཁང་ནང་ལྟོ་ཅིག་ཟ། ང་བཅས་ཟ་སྦེ་དེ་ལས་ཁོང་གིས་ཨ་ནི་འབདཝ་ད་ལུ་སིསི་ཊེམ་འདི་ཚུ་ནང་ལིངཀ་འབད་སྦེ་དེ་ལས་ཁོང་གིས་དེ་ཅིག་ང་བརྒྱ་ཆ་5་བཀལ་དགོ་མི་འདི་ཚུ་འདི་ཨ་ནི་འདི་ཚུ་ག་ར་མ་པ་ད་ལྟོ་འབད་བ་ཅིན་ང་བཅས་ཨ་ཙི་གསརཔ་འབད་ནི་འདི་གིས་ཨ་ནི་མནོ་བསམ་བཏང་མི་ཚུགས་པས་ལགས། ང་བཅས་དེ་འབདཝ་ད་ཤུལ་མ་ཤུལ་མ་འབད་བ་ཅིན་ཨ་ནི་གི་ཏེ་ལེགས་ཤོམ་སྦེ་ར་ཧིང་སངས་ས་སྦེ་འགྱོ་འོང་ཞུ་ནི་ལགས། ང་བཅས་ཏེ་ང་བཅས་ར་དངུལ་རྩིས་ལྷན་ཁག་ཁ་ཐུག་ལས་ཏེ་ཅ་དམ་དང་འོང་འབབ་ལས་ཁུངས་ཁ་ཐུག་ལས་འདི་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་སྤྲོད། སྦྱོང་བརྡར་འདི་ཚུ་ལེགས་ཤོམ་སྦེ་སྤྲོད། དེ་ལས་མི་སེར་འདི་ཚུ་རྒྱབ་སྐྱོར་འབད་དགོ་མི་འདི་ཚུ་ག་ར་ང་བཅས་ཀྱིས་ཕུལ་འོང་ཞུ་ནི་ལགས། ལགས་སོ། ད་ཁ་ཙ་སྤྱི་ཚོགས་ནང་ལུ་གསུང་གྲོས་གནང་བའི་གི་སྐབས་ལུ་ད་ཅི་མི་རྗེ་གི་ཁ་ཐུག་ལས་ག་ཅི་གསུངས་ཡི་ཟེར་བ་ཅིན་ད་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ད་འདི་ནང་ལུ་ཏེ་འབད་ཆོག་ཆོག་སྦེ་ར་ཡོད་ཟེར། ཏེ་ང་བཅས་ར་དབྱིན་ཟླ་དང་པའི་གི་དབྱིན་ཚེས་1་ལས་འགོ་བཙུགས་ཏེ་གི་སྦེ་ཏེ་གནམ་ལོ་2026་ལུ་ཏེ་འགོ་བཙུགས་ཚུགསཔ་སྦེ་ར་འབད་ནི་ཨིན་ཟེར། ཏེ་ཨ་ནེམ་ཅིག་ནཱ་གི་ཁ་ཐུག་ལས་འདི་ཚུ་ཏེ་ཁས་བླངས་འབད་དེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གྲ་སྒྲིག་འགྱོ་འགྱོཝ་བཟུམ་ཅིག་ཡང་ཚོར་ཡི་ལགས། ང་བཅས་ཀྱིས་ཅིག་ལས་བལྟ་བ་ཅིན་ག་དེ་སྦེ་ཨིན་ན་ཟེར་མི་ཅིག་ལགས། ཨིན་ལགས་ཨིན་ལགས། ཨ་ནི་མ་པ་ཏེ་མ་པ་ང་བཅས་ཨ་ནི་ས་གོ་ཅིག་ལང་དགོ་པས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་དཔྱད་ཡིག་འདི་བཅའ་ཁྲིམས་སྦེ་ཡོདཔ་འདི་2021་ནང་ར་ཡར་སོང་འདུག་པ་ལགས། ད་ལྟོ་ཚུན་ཚོད་ཡོདཔ་ཅིག་ད་2025་འགྱོཝ་མས། ང་བཅས་ང་གི་ནང་འཁོད་ནང་ར་ང་བཅས་ད་འབད་མ་ཚུགས་ནི་འདི་གིས་དོགས་པ་འདི་འདུག་ཞུ་ནི་ལགས། ང་བཅས་ར་དང་པ་ར་ང་བཅས་ར་གི་ནཱ་ཏེ་ང་བཅས་དངུལ་རྩིས་ལྷན་ཁག་གིས་ཨ་ནི་བཅའ་ཁྲིམས་འདི་ཚུ་བཅའ་ཡིག་འདི་ཚུ་ཤེས། ང་བཅས་ཀྱིས་བསྟུན་གྲོས་འདི་ཚུ་འབད། དེ་ལས་ཤུལ་མ་ང་བཅས་ཀྱིས་ཨ་ནི་ཚུ་ཡང་ང་བཅས་དང་པ་ར་ང་བཅས་ཀྱིས་ཡར་ལྷན་རྒྱས་གཞུང་ཚོགས་ལུ་ཕུལཝ་ད་ཡང་ལྷན་རྒྱས་གཞུང་ཚོགས་ཀྱིས་ཝའེ་ཁྱོད་འབད་ཚུགས་ག་ཟེར་ཤུལ་མ་ག་དེམ་ཅིག་སྦེ་ད་ལྟོ་ཚུན་ཚོད་འབད་མ་ཚུགས་པས། འབད་མ་ཚུགས་པ་ཅིན་འདི་ལཱ་ཁག་ཐོན་འོང་ཟེར་ད་ཨ་ནི་སྦེ་ས་གོ་འདུག་ཞུ་ནི་ལགས། དེ་ལས་འདི་བཟུམ་སྦེ་ར་ད་ང་བཅས་ར་གི་ཕར་རྒྱལ་ཡོངས་ཚོགས་འདུ་ནང་ཡང་ཏེ་ཨ་ནི་བཟུམ་གྱི་ཁོང་གི་དཀའ་ངལ་ཨ་ནི་སྦེ་ག་དེ་སྦེ་ལོག་ཅི་ལོག་ཅི་ར་ཁོང་གིས་དྲིས། ཁྱོད་ཀྱི་ཨ་ནི་སིསི་ཊེམ་འདི་ཚུ་ག་དེ་སྦེ་ཡོད་ག་ཟེར། ང་བཅས་ཀྱི་སིསི་ཊེམ་གྱི་ཌེ་མོན་སི་ཊེ་ཤཱན་འདི་ཚུ་ག་ར་ཕྱིར་སྟོན་འབད་ལགས། ཁོང་གིས་ཨ་ནི་སྦེ་ཨིན། ད་ལྟོ་ཨ་ནི་སྦེ་འབད་ཚུགས་པས་ཟེར། ཏེ་འདི་ཚུ་གམ་མེད་ནི་འདི་གིས་ལེགས་ཤོམ་སྦེ་ཏེ་འབད་མ་ཚུགས། ཏེ་ང་གིས་འདི་ཡར་ཞུ་མི་འདི་ད་དབྱིན་ཟླ་དང་པའི་གི་ཏ་རིག་1་ཏེ་ཨ་ནི་2026་ད་ཡོདཔ་ཅིག་ཟླཝ་དྲུག་དང་གཅིག་གི་ནང་འཁོད་ནང་ང་བཅས་ཀྱིས་འབད་ཚུགས་ཟེར་ང་གིས་ཁས་ལེན་འབད། ཨ་ནི་འདི་ག་དེམ་ཅིག་སྦེ་འབད་མ་ཚུགས་པ་ཅིན་ཏེ་ང་གིས་ཨ་ནི་གི་ཨེ་ཀའུན་ཊེ་བི་ལི་ཊི་འདི་ཏེ་ང་ར་གིས་ར་ལེན་འོང་ཟེར་ང་གིས་ཞུ་ཡི། བློན་པོ་གི་སྒོ་ནས་ལས་ཡང་འདི་དགོངསམ་ཞུ་ནི། ང་གིས་ཁོང་གིས་དྲིས་ཏེ་འབད་ཁོང་གིས་ཨ་ནི་ཏེ་ཨ་ནི་འབད་མ་ཚུགས་ག་དེ་འབད་མ་ཚུགས། ཨ་ནི་འབད་ཚུགསཔ་སྦེ་འབད་དགོ་སླབ་པས། ཏེ་ཨ་ནི་ད་ལྟོ་དངུལ་རྩིས་ལྷན་ཁག་གི་ནང་ཨིན་ཅརཇ་སྦེ་ང་འདུག། མི་ནིསི་ཊར་ཨིན་ཅརཇ་སྦེ་ང་གིས་འདུག། ཨ་ནི་འདི་ང་བཅས་འབད་ཚུགས་ཟེར་མི་འདི་ང་འབད་ར་ཚུགས་དགོ་ཟེར། ག་དེམ་ཅིག་འབད་མ་ཚུགས་པ་ཅིན་ང་དངུལ་རྩིས་བློན་པོ་གི་གོ་གནས་ནང་ལས་ དགོངསམ་ཞུ་དགོ་དེ་འབད་རུང་ང་དགོངསམ་ཞུ་འོང་ཟེར། ཏེ་ད་ང་འདི་ལཱ་འདི་ཏེ་ང་བཅས་ར་གི་གདོང་ཁར་སོན་མི་གི་ལཱ་འདི་ལྕགས་ཨིན་ན་སིང་སིང་དང་རྡོ་ཨིན་ན་ཀྲག་ཀྲག་འདི་མ་འབད་བ་ཅིན་ཏེ་ང་བཅས་ར་གི་ཨ་ནི་འགན་འཁྲི་འདི་ཚུ་མ་འབག་པ་ཅིན་ཏེ་མི་བཏུབ་པས་ཟེར། ང་ཨ་ནི་འབག་ནི་ང་འབད་ཚུགས་ང་འབད་ར་འབད་ནི་ཟེར་ང་ཨ་ནི་སྦེ་ཞུ་ཡི་ཞུ་ནི་ལགས། ཨ་ནི་སྦེ་ཨིན་ལགས། ལགས། ད་ཅི་འདི་ཨ་ནི་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཐད་འགོ་བཙུགསཔ་ད་ལུ་ཏེ་ཨ་ཙི་ཅིག་འདི་ནང་ལུ་གོང་ཚད་ཀྱི་ཡར་འཕར་ཐོན་ནི་གི་ལོ་རྒྱུས་ཅིག་ཡང་གསུངས་གནང་ཡི། ཏེ་འདི་ཚུ་འབད་འབད་ར་ད་ང་བཅས་ར་གི་ལོ་ལྔ་དང་བཅུ་ཐམ་དེ་ཅིག་ཏེ་འགྱོ་བའི་སྒང་ལས་དེ་ལས་ང་བཅས་ར་གི་ཁྲལ་གྱི་རིམ་ལུགས་འདི་ཚུ་ག་དེ་སྦེ་ཧིང་སངས་ས་ད་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་ལུ་འབད་རུང་འབབ་ཁུངས་འདི་ཚུ་ག་དེ་སྦེ་བཟོ་ཚུགས་ནི་ཨིན་ན། དེ་ལས་འདི་ཚུ་ག་དེ་སྦེ་ཨིན་ན་ཅིག་ལོ་རྒྱུས་ཅིག་གསུང་གནང་པ་ཅིན་ལགས། ཨིན། ད་ང་བཅས་ར་གི་ད་ཅི་ཚུ་བཟུམ་སྦེ་ད་འགོ་དང་པ་བཙུགས་པའི་སྐབས་ལུ་འདི་ལཱ་ཁག་འདུག་པ་ལགས། མ་པ་ག་ཅི་ར་འབད་རུང་ལཱ་ཁག་འདུག་སྨོ་ལགས། ང་བཅས་ར་གི་ཏེ་ཤུལ་མ་དེ་ལས་དུས་འབྲིང་ལུ་འབད་བ་ཅིན་ཨ་ནི་ལེགས་ཤོམ་འགྱོ་འོང་ཟེར། ད་ལྟོ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཐུགས་ཀྱི་དགོངས་བཞེད་ལས་མ་པ་ང་བཅས་ར་མི་ཕལ་པ་ང་བཟུམ་གྱིས་འདི་ཏེ་གནམ་མེད་ས་མེད་མནོ་བསམ་རྒྱ་ཆེཝ་སྦེ་བཏང་ཡང་མི་ཚུགས་པས། དཔེ་བཟུམ་ཅིག་འབད་བ་ཅིན་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འདི་ཚུ་གིས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་འདི་ཏེ་མ་འདྲཝ་འགྱོ་ནི་གི་དེ་བཟུམ་སྦེ་ར་ཏེ་ང་བཅས་ར་གི་ཨ་ནི་ད་ང་བཅས་ཀྱི་One Country Two System འདི་འདི་འོང་པ་སྨོ་ལགས། ལགས། དེ་ལས་ཤུལ་མ་ཤུལ་མ་འབད་བ་ཅིན་ཨ་ནི་གཉིས་གཅིག་ཁར་བསྡོམ་དགོ་ཟེར། ཨ་ནི་འབད་བའི་སྐབས་ལུ་ང་བཅས་ར་ཏེ་ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གནམ་མེད་ས་མེད་ཡར་རྒྱས་འགྱོ། ང་བཅས་ར་གི་ཏེ rest of the country ཏེ་རྒྱལ་ཁབ་གཞན་མི་ད་གཞན་མི་འདི་ཚུ་ནེ་སྦེ་ར་འགྱོ་བ་ཅིན་མི་བཏུབ་ཟེར། ཨ་ནི་འབད་ནི་འདི་གིས་ཨ་ནི་ང་བཅས་ཅ་ཆས་དང་ཞབས་ཏོག་ཁྲལ་ལུ་བརྟེན་ཏེ་གིས་སྦེ་དྭངས་གསལ་འདི་ཚུ་ལེགས་ཤོམ་སྦེ་འགྱོ། ཊེགསི་གི་ཨ་ནི་སི་ཊག་ཅར་འདི་ཚུ་འཇམ་ཏོང་ཏོ་སྦེ་འབད་ཡི། ཏེ་ད་རིས་ནངས་པ་ང་བཅས་ག་ར་མཁྱེན། ཏེ་ང་བཅས་འཆར་གཞི་13པའི་ནང་འཆར་གཞི་13པ་བཟོ་རནམ་ད་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་འབད་རུང་ཡང་ཏེ་ང་བཅས་ར་ལོག་ལྟབ་སྦེ་བཟོ་ནི་གི་སྦེ། ལགས། ཏེ་2034ནང་ལུ་བཞི་ལྟབ་བཟོ་ནི་གི་སྦེ། 2050ནང་འབད་བ་ཅིན་ང་བཅས་10XGDP ཟེར། ལགས། ང་བཅས་ར་མི་རྗེ་བློན་ཆེན་གྱིས་ཏེ་ཁོ་ར་གིས་སྦེ་ད་ང་བཅས་ར་གི་ལོ་25གི་ནང་འཁོད་ནང་འདི་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་འདི་ད་ལྟོ་ཏི་རུ་གཅིག་ཨིན་པ་ཅིན་ཏེ་ཏི་རུ་10བཟོ་ནི་གི་སྦེ། ལགས། ཨ་ནི་སྦེ་ང་བཅས་ཀྱིས་ད་ལྟོ་ལཱ་འདི་ཚུ་ཨ་ནི་སྦེ་འབད་དོ་ཞུ་ནི་ལགས། ཨ་ནི་འབད་དགོ་པ་ཅིན་འདི་གཅིག་ཁག་ཆེ་ཤོས་ཅིག་འདི་ང་བཅས་ར་གི་གཞུང་གི་སྲིད་བྱུས་འབད་རུང་ཡང་པི་རི་ཌིག་ཊི་བཱལ། ལགས། ཝའེ་ཨ་ནི་ཏན་ཏན་ཨིན་ཟེར། མི་སེར་གྱིས་འབད་རུང་ཨིན་ད་ཨ་ནི་སྦེ་ཨིན་ཏན་ཏན་ཟེར། ཨ་ནི་འབད་བ་ཅིན་ཏེ་ང་བཅས་ར་གི་ཚོང་རྐྱབ་མི་འདི་ཚུ་གིས་འབད་རུང་སྒེར་སྡེ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་འབད་རུང་སྒྲིང་སྒྲིང་སྦེ་འབད་ཚུགས་པས་ལགས། ལགས། དེ་མེན་པ་ཅིན་ད་ང་བཅས་སྲིད་བྱུས་འབད་རུང་ད་རིས་སྲིད་བྱུས་སོ་སོ་ཅིག་སྦེ་གནངས་ནངས་པ་ཨ་ནེམ་ཅིག་སོ་སོ་ཅིག་ཨ་ནི་འབད་བ་ཅིན་དེ་ལས་ག་གིས་ཡང་ཆ་མི་ཤེས་ནི་མས་ལགས། དེ་འབད་ནི་འདི་གིས་ད་ཅི་ཞུ་དོ་བཟུམ་སྦེ་ཏེ་ད་ང་བཅས་ར་པི་རི་ཌིག་ཊི་བཱལ་ཨ་ནི་ཧིང་སངས་ས་སྦེ་འབད་ཚུགས་མི་ཅིག་དགོ་པས་ལགས། ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཁྲལ་འདི་ཚུ་ག་ར་ད་ཅི་ཞུ་དོ་བཟུམ་སྦེ་ཅ་ཆས་དང་ཞབས་ཏོག་གི་ཁྲལ་འདི་ད་ང་བཅས་དགོངས་ཡངས་ག་ལུ་ཐོབ་ཨིན་ན་ཡོདཔ་ཅིག་དགོངས་ཡངས་ཐོབ་མི་ང་བཅས་ཟུར་དེབ་བཞི་པ་གི་ཀ་པ་དང་ཁ་པ་ག་པ་ནང་འབད་བ་ཅིན་འདི་མ་པ་སྔོན་མ་འབད་བ་ཅིན་ལེ་ཤ་འདུག་ལགས་ཟུར། ལགས། དགོངས་ཡངས་འདི་ཚུ་ཡང་ག་ར་མེདཔ་འགྱོ། དགོངས་ཡངས་དང་ལྔ་ཙམ་ཅིག་ཡོད་ཞུ་ནི་ལགས། ཟུར་དེབ་བཞི་པ་ནང་ལུ། ལགས། དགོངས་ཡངས་གཅིག་ཡོད་མི་འདི་ད་ང་བཅས་ར་གི་ཆུམ་དེ་ལས་ས་མཚོ་ཏོ། དེ་ལས་ང་བཅས་ར་གི་འབྲུག་རྒྱལ་ཁབ་ནང་ཏེ་ཨམ་སྲུ་བརྒྱ་ཆ་50ལྷགཔ་ཅིག་ཨམ་སྲུ་ཡོདཔ་ལས་ཨམ་སྲུ་གི་ང་བཅས་ཀྱི་པེཌ་དང་དེ་ལས་ཁོང་གི་སང་རས་འདི་ཚུ། དེ་ལས་ང་བཅས་ར་གི་དབང་པོ་སྐྱོན་ཅན་ལུ་ཕོག་པའི་གི་ཐོ་ཕོག་པའི་གི་ང་བཅས་ཁོང་གི་ཝིལ་ཅེར་འདི་ཚུ། ལགས། ཨ་ནི་ལྔ་ཙམ་ཅིག་ཨིན་ལགས། ང་བཅས་སྔོན་མ་གཞུང་གིས་འབད་བ་ཅིན་འདི་ད་ཨ་ནི་ལྔ་གི་ཐོག་ཁ་ལུ་ད་རུང་ང་བཅས་ཅ་ཆས་ཡོདཔ་ཅིག་47དེ་ཅིག། ཨ་ནི་ང་བཅས་ར་གི་ཏེ་སོ་ནམ་པ་འདི་ཚུ་ལུ་ཕན་པའི་གི་ཅ་ལ་དག་པ་ཅིག་ཨ་ནི་སྦེ་ཚུ་སྦེ་ང་བཅས་ཕུལ། ཨིན་དེ་ར་འབད་རུང་ཏེ་ཁོང་གིས་ང་བཅས་ར་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཏེ་ཁོང་གིས་ལེགས་ཤོམ་སྦེ་ཞིབ་འཚོལ་འབད་ཏེ་ང་བཅས་ཤི་ས་ལུ་བཞག་སྟེ་གིས་སྦེ་དགོངས་ཡངས་མངམ་ཡོད་པ་ཅིན་ཏེ་ང་བཅས་ར་གི་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་འདི་གནམ་མེད་ས་མེད་ཨིམ་པེཀ་མི་འོང་མས་ཟེར། དགོངས་ཡངས་མ་པ་ར་མེད་པ་ཅིན་འདི་ལེགས་ཤོམ་ཨིན་མས་ཟེར། མ་པ་ང་བཅས་ཀྱི་དངུལ་རྩིས་ལྷན་ཁག་ཁ་ཐུག་ལས་འབད་ར་ཨ་ནི་སྦེ་ཨིན། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཨ་ནི་བར་ན་སྐོམ་ཅིག་སྦེ་ང་བཅས་ཀྱིས་ཨ་ནི་སྦེ་ཕུལ་ཡི་ཞུ་ནི་ལགས། དེ་འབད་ནི་འདི་གིས་ད་ཨ་ནི་ཅ་ཆས་དང་ཞབས་ཏོག་འདི་ལེགས་ཤོམ་འགྱོ་བ་ཅིན་ཏེ་འདི་ང་བཅས་ཀྱི་དུས་རིང་ང་བཅས་ལོང་ཊརམ་ནང་འབད་བ་ཅིན་ང་བཅས་ཊེགསི་ཀོམ་པ་ལའི་ཡེནསི། ལགས། ཏེ་ཊེགསི་ཀོམ་པ་ལའི་ཡེནསི་ཊེགསི་འདི་བྲོཌ་བེསི་འགྱོ། དེ་ལས་ཨ་ནི་ཊེགསི་ཨ་ནི་ལག་ལེན་འཐབ་མི་འདི་ཚུ་ག་ར་གིས་གཅིག་མཚུངས་སྦེ་འབད་ནི་འདི་གིས་ཏེ་ང་བཅས་ཀྱི་ཁྲལ་འདི་ཚུ་ཡང་ཨ་ཙི་ཅིག་མངམ་ཐོན། དེ་ལས་ཊེགསི་གི་ཨ་ནི་ཡིབ་བཞག་ནི་འདི་ཚུ་ཡང་འབད་མ་ཚུགས། ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ལེགས་ཤོམ་འགྱོ་འོང་ཟེར། ང་གིས་འབད་བ་ཅིན་འདི་ཨ་ནི་ཇི་ཨེསི་ཊི་ད་རིས་ང་བཅས་ཀྱིས་བཙུགས་ཚུགས་མི་འདི་ང་ར་འདི་གནམ་མེད་ས་མེད་བསམ་པ་རྫོགས་ཏེ་ཡོད་ཞུ་ནི་ལགས། འདི་ལུ་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ང་ར་གིས་འབད་བ་ཅིན་ང་བཅས་ར་དཔལ་འབྱོར་འདི་ཚུ་ལེགས་ཤོམ་འགྱོ་འོང་ཟེར། ད་ལྟོ་ང་བཅས་ར་གི་ རྒྱལ་ཁབ་ཡར་རྒྱས་འགྱོ་མི་དང་མ་འགྱོ་མི་གི་ཁྱད་པར་སྦོམ་ཅིག་ག་ཅི་ཡོད་ཟེར་བ་ཅིན་འདི་རྒྱལ་ཁབ་ཡར་རྒྱས་འགྱོ་མི་ནང་འབད་བ་ཅིན་ཨ་ཙི་ཅིག་སྲིད་བྱུས་འབད་རུང་པི་རི་ཌིག་ཊི་བཱལ་འདུག་པ་ལགས། ལགས་ལགས། ཏན་ཏན། ལགས། ང་བཅས་མ་འགྱོ་མི་ནང་འབད་བ་ཅིན་ཏེ་ད་རིས་སོ་སོ་ནངས་པ་སོ་སོ་ཨ་ནི་འབད་བ་ཅིན་མི་བཏུབ་པ་ལགས། ལགས། ཁྲལ་འདི་ཚུ་འབད་རུང་ཨ་ནི་འབད་བ་ཅིན་ཏེ་ལེགས་ཤོམ་སྦེ་འགྱོ་འོང་ཟེར། ལགས་སོ། གནམ་མེད་ང་ར་གིས་འདི་གནམ་མེད་ས་མེད་བསམ་པ་བཟོ་བཀའ་དྲིན་ཆེ་ལགས། ད་མི་རྗེ་བློན་པོ་ཏེ་ཕར་ཚོགས་ཁང་ནང་ལུ་ང་བཅས་ཀྱིས་གནམ་མེད་ས་མེད་མཇལ་ཁ་ཤོར་ས་མཐོང་ཡི་ལགས། འདི་ནང་ལུ་ད་རིས་ཁྲལ་གྱི་སྐོར་ལས་གསུང་གྲོས་གནང་མི་འབདཝ་ད་ལུ་འདི་གཙོ་བོ་ར་ང་བཅས་ར་མི་སེར་ལུ་དམིགས་ཏེ་གིས་སྦེ་དེ་སྦེ་གསུངས་གནང་མི་མས་ཟེར། ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་ད་ཇི་ཨེསི་ཊི་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཨ་ནེམ་ཅིག་སྦེ་ཕུལ་ཚར་ཡི་ལགས། ཏེ་ལྟ་མ་ཆུ་ཚོད་བརྒྱད་ཀྱི་གནས་ཚད་ཀྱི་ཤུལ་ལས་ཏེ་ང་བཅས་ར་ནང་ཁྲལ་དེ་ལས་འོང་འབབ་ཀྱི་ཁྲལ་དང་དེ་ལས་ང་བཅས་ར་ཕིགསི་ཌི་པོ་ཟིཊ་གུ་ལགས་ད་རིས་གཏན་འཇགས་གསོག་འཇོག་འབད་མི་མ་དངུལ་གུ་ཡང་ད་ང་བཅས་ར་གིས་བཀོད་བརྒྱ་ཆ་10་དེ་ཅིག་བཀོད་དེ་ཡོད་མི་གུ་ཡང་གསུང་གྲོས་འདི་ཚུ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། རང་གི་ཕམ་ལོ་ན་རྒསཔ་ཚུ་དང་ཨ་རྒས་དང་ཨང་རྒས་ཚུ་དང་གཅིག་ཁར་ཉིན་ལྟར་བཞིན་བདག་འཛིན་དང་ཆ་རོགས་འབད་དེ་སྡོད་ནི་གི་དུས་ཚོད་མེད་མི་ཚུ་གི་དོན་ལུ་ཆ་རོགས་འོང་དོ་ཟེར་མི་ཞབས་ཏོག་ལྟེ་བ་གིས་དེ་བཟུམ་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཞབས་ཏོག་གསརཔ་ཅིག་སྤྲོད་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ནང་ལུ་གཅེས་སྐྱོང་པ་སྦྱོང་བརྡར་ཐོབ་ཡོད་མི་སྙིང་རྗེ་ཅན་ཚུ་ཡོདཔ་ལས་ཁོང་གིས་ཁྱོད་རའི་གཅེས་ཤོས་ཕངས་ཤོས་ཚུ་ཉེན་སྲུང་ཅན་གྱི་ཞབས་ཏོག་ལྟེ་བ་ནང་ལུ་གུས་ཞབས་དང་བྱམས་བརྩེ་གི་ཐོག་ལས་རྒྱབ་སྐྱོར་དང་བདག་འཛིན་འབད་དོ་ཡོདཔ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་སྤྲོད་ནིའི་དོན་ལུ་རིན་བསྡུར་ཚོང་སྒྱུར་འཐབ་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་11་ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་པའི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་1་ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980་དང་17773986། དེ་ལས་གློག་འཕྲིན་ཁ་བྱང་ kyjamtsho@moenr.gov.bt དང་ཡང་ཅིན་ slaida@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཟམ་གསར་ལུ་ཡོད་པའི་ས་ཆ་གླ་ཁར་ལེན་ནི་དང་ཡང་ཅིན་ཉོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17690836་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་བདག་སྐྱོང་དང་མཁོ་སྒྲུབ་སྡེ་ཚན་ཡིག་ཚང་ནང་ལུ་མཇལ་ནི། དེ་ལས་ཡོངས་འབྲེལ་འཆར་སྒོ་ www.bob.bt ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11་གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410་ཚུན་གློག་ཤུགས་མ་ལངས་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5་པའི་ཚེས་8་ལས་ཚེས་15་སྤྱི་ཟླ་7་པའི་སྤྱི་ཚེས་3་ལས་10་ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉིན་མ་ཆུ་ཚོད་2་དང་སྐར་མ་20་ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411་དང་17641445་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིམ་མིག་ཏོ་མི་མཐོང་མས་གོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་མཆོང་རྒྱུག་གི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། བློན་ཆེན་གྱིས་འབྲུག་མི་ཕྱི་རྒྱལ་ལུ་གནས་སྤོ་འགྱོ་མི་འདི་དེ་སྦེ་ར་འཕྲོ་མཐུད་པ་ཅིན་མི་རློབས་ཀྱི་གྱངས་ཁ་མར་ཕབ་འགྱོ་སྟེ་དེ་གིས་རྒྱལ་ཁབ་ཀྱི་ཉེན་སྲུང་དང་རང་དབང་ལུ་ཐོ་ཕོག་འོང་ཟེར་ཨིན་མས། རྒྱ་གར་ཕུལ་བཱ་རི་བརྒྱུད་དེ་སྦེ་བང་ལ་དེཤ་ལུ་དོ་ཕྱིར་ཚོང་འཐབ་མི་ཚུ་ལོག་སྟེ་ར་དཀའ་ངལ་བྱུང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་རེས་རྒྱལ་ཡོངས་ཚོགས་སྡེ་གི་དྲི་བཀོད་མཛད་རིམ་གྱི་སྐབས་ལུ་བློན་ཆེན་གྱིས་འབྲུག་མི་ལཱ་འབད་བའི་གི་ལོ་ཚད་ཁར་ཕྱིའི་རྒྱལ་ཁབ་ཚུ་ནང་གནས་སྤོ་འགྱོ་མི་འདི་དཀའ་ངལ་ཅན་གྱི་གནས་སྟངས་ཅིག་ཨིན་ཟེར་ཞུ་ཡི། ད་རུང་བློན་ཆེན་གྱིས་གནས་སྤོ་འགྱོ་མི་གི་གནས་སྟངས་འདི་དེ་སྦེ་ར་འཕྲོ་མཐུད་པ་ཅིན་མི་རློབས་ཀྱི་གྱངས་ཁ་མར་ཕབ་འགྱོ་ནི་ཨིནམ་ལས་དེ་གིས་རྒྱལ་ཁབ་ཀྱི་ཉེན་སྲུང་དང་རང་དབང་ལུ་ཐོ་ཕོག་འོང་ཟེར་ཨིན་མས། ཏེ་ད་རེས་འབྲུག་མི་66000་དེ་ཅིག་ཕྱིའི་རྒྱལ་ཁབ་ཚུ་ནང་སྡོད་དོ་ཡོདཔ་ད་དེ་ཡང་མི་རློབས་བརྒྱ་ཆ་9་དེ་ཅིག་གི་ཚད་ཨིན་མས། དེ་ནང་མང་ཤོས་ཅིག་ར་རིག་རྩལ་དང་ཤེས་ཡོན་དེ་ལས་ཉམས་མྱོང་ཡོད་མི་ཚུ་ཡོདཔ་ཨིན་མས། ང་བཅས་ར་གི་ཞུ་གཡོགཔ་ཚུ་དགོངསམ་ཞུ་མི་ཆོག་ཟེར་ཏེ་ག་དེ་སྦེ་སླབ་ནི་ལགས། དགོངསམ་མི་ཞུ་ཟེར་ང་ཞུ་མི་ཚུགས། ཞུ་གཡོགཔ་དགོངསམ་ཞུཝ་ད་ལུ་དགའ་ར་མ་དགའ་བར་ལཱ་འབད་ར་མ་བཏུབ་ནི་དེ་གིས་དགོངསམ་ཞུ་སྟེ་གིས་སྦེ་ཞུ་དགོཔ་ཐལ་ཅི་ཟེར་ཨ་ནི་སྦེ་ཏེ་གསུང་མི་དེ་སྦེ་ཐོནམ་མས། རེ་རེ་གཉིས་གཉིས་འདི་ཨིནམ་འོང་ལགས། དེ་འབདཝ་ད་ལུ་ད་ང་བཅས་ཀྱིས་ཨིནམ་ཨིནམ་དང་མེནམ་མེནམ་སྦེ་ངོས་ལེན་འབད་རན་ཅི། ཁ་འདི་ག་ཏེ་བཀལ་ད་རུང་མཇུག་མཐའ་མཇུག་ཏི་རུ་ཏི་རུ་བཟོ་བར་དགོངསམ་ཞུ་སྟེ་གིས་སྦེ་ཏི་རུ་བཟོ་བར་འགྱོ་ཡི་ཟེར་ཞུ་ནི། ཨ་ནི་ང་བཅས་ཀྱིས་ངོས་ལེན་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ནཱ་གསུང་གྲོས་ག་དེ་སྦེ་གནང་དོ་ར་འབད་ཟེར་ཅི་རུང་འདི་གི་ཐབས་ལམ་འདི་སྟོན་ར་མི་ཚུགས་ཟེར་ཞུ་ནི། ཏི་རུ་བཟོ་མི་འདི་ལུ་ང་བཅས་ལས་ངོས་ལེན་ཡོད། འདི་གི་ཐབས་ལམ་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏི་རུ་བཟོ་ཚུགསཔ་སྦེ་ར་བཟོ་གེ་ཟེར་ཞུ་ནི། འབྲུག་ལུ་རང་བཞིན་གྱིས་སྨིན་པའི་ཐོན་སྐྱེད་ཚུ་ལུ་གཙོ་བོ་བཏོན་དོ་ཡོད་མི་དང་འབྲེལ་ཐིམ་ཕུག་ཀ་ཇ་ཁྲོམ་ཁ་ལུ་རང་བཞིན་གྱི་ཐོན་སྐྱེད་ཚུ་བཙོང་སའི་གི་དོན་ལུ་མཐུན་རྐྱེན་ཅིག་བཙུགས་ནུག། ཏེ་མཐུན་རྐྱེན་འདི་བཙུགས་ནི་གི་ལཱ་ཚུ་འཆར་གཞི་11པ་དང་12པའི་ནང་ལས་ར་འབད་ཡོདཔ་ཨིན་མས། མཐུན་རྐྱེན་འདི་གིས་ཉེ་འདབས་ཀྱི་རྫོང་ཁག་དྲུག་གི་མི་སེར་སོ་ནམ་པ་དང་སྡེ་ཚན་30ལྷགཔ་ཅིག་ལུ་ཕན་ཐོགས་པའི་རེ་བ་འདུག། འདི་གི་སྒོ་འབྱེད་རྟེན་འབྲེལ་གྱི་འབད་ཞིནམ་ད་ལུ་ཏེ་མི་ལུ་ཡང་གོ་བ་བརྡ་སྤྲོད་ལེགས་ཤོམ་སྦེ་འགྱོ་ནི་མས། ཏེ་ད་འདི་ནང་ལུ་ལཱ་འབད་མི་ཆ་ཁྱབ་ར་འབད་དེ་འབད་ཟེར་ཅི་རུང་མི་སེར་སོ་ནམ་པ་སྤྱིར་བཏང་གི་ཏེ་མི་སེར་སོ་ནམ་པ་འདི་ཚུ་འདི་འབད་དེ་འབད་ཟེར་ཅི་རུང་ཡང་ཏེ་ད་སེམས་ཤུགས་ཅིག་ཏེ་ལེགས་ཤོམ་སྦེ་ར་ཐོབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ཁ་ཙ་མོན་ཙེབ་དང་ཨ་ནེམ་ཅིག་མི་ཨ་ནེམ་ཅིག་ཡོད་རུང་ཁོང་བཙོང་སའི་གི་ས་གོ་ཅིག་ད་ལྟོ་ཚུན་ཚོད་ངེས་ཏིག་ཅིག་མིན་ནུག་པ་ལགས། ས་ཨ་ནི་བཙོང་སའི་གི་ས་གོ་ཚོང་འབྲེལ་འཐབ་སའི་གི་ས་གོ་འདི་ང་བཅས་ཀྱིས་ཕུལ་ཚུགས་པ་ཅིན་ཟེར་སོ་མི་གི་ངོ་མ་ཅིག་འདི་ཨ་ནི་ལགས། ཏེ་མཐུན་རྐྱེན་འདི་ནང་གི་ཐོན་སྐྱེད་ཚུ་ག་ར་ངོ་སྦྱོར་འབད་དགོ་ནི་ཨིན་མས། རང་བཞིན་སོ་ནམ་ནང་ལུ་སྤྲོ་བ་དང་འདོད་བསྐྱེད་དེ་གིས་སྦེ་ང་བཅས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ནང་ལུ་ཐོ་བཀོད་རྐྱབ་དགོ་ཟེར་ཞུ་ནི་སྦེ་ལགས། ཨ་ནི་ནང་ལུ་ཐོ་བཀོད་རྐྱབ་ཞིནམ་ལས་རང་བཞིན་སོ་ནམ་གྱི་ལཱ་འབད་བའི་སྐབས་སུ་ལུ་དེ་ནང་ལུ་ཚད་གཞི་ལམ་ལུགས་ལེ་ཤ་ཡོད་ཟེར་ཞུ་ནི་སྦེ། ཨ་ནི་ཚད་གཞི་ལམ་ལུགས་འདི་ཚུ་དང་འཁྲིལ་ཏེ་གིས་སྦེ་གོ་རིམ་བཞིན་དུ་སྦེ་ལཱ་འབད་ནི་དེ་སྦེ་འགོ་བཙུགསཔ་ཨིན་ཟེར་ཞུ་ནི་སྦེ། ཏེ་ལས་འགུལ་འདི་ཡང་རྒྱལ་ཁབ་ནང་འཁོད་ལུ་རང་བཞིན་གྱིས་སྨིན་པའི་སོ་ནམ་ཐོན་སྐྱེད་ཡར་སེང་དང་ཚོང་ལམ་ཡར་དྲག་གཏང་ནི་གི་དོན་ལས་རྒྱལ་ཡོངས་ཀྱི་ལས་རིམ་ཅིག་ཨིན་མས། ལེགས་ཤོམ་སྦེ་འགྱོ་བཏུབ་པ་ཅིན་ང་བཅས་རྫོང་ཁག་གཞན་ཁ་ལས་ཕར་ཏེ་དེ་བཟུམ་སྦེ་ར་ཕྱེ་ནི་གི་ཏེ་རེ་བ་ཨ་ནི་སྦེ་ཡོད་ཟེར་ཞུ་ནི་སྦེ། ད་ལྟོ་ནཱ་ཐིམ་ཕུག་ཀ་ཇ་ཁྲོམ་གྱི་ནང་འབད་བ་ཅིན་ཏེ་ཉེ་འདབས་ཀྱི་རྫོང་ཁག་དེ་ཚུ་ནང་ལས་རང་བཞིན་སོ་ནམ་གྱི་ཐོན་སྐྱེད་ཐོན་སའི་གི་ཏེ་སྡེ་ཚན་དང་ཏེ་ལག་ཁྱེར་ཡོད་མི་དེ་ཚུ་རྐྱངམ་ཅིག་དེ་ནང་ལུ་བཙོང་ཆོག་ཟེར་ཞུ་ནི་སྦེ། ཏེ་མཐུན་རྐྱེན་འདི་ལུ་དང་ཆུ་ཁ་ལུ་ཡོད་པའི་ཅ་ན་ཅན་རང་བཞིན་སོ་ནམ་གཡུས་ཚན་ལུ་ཇ་པཱན་གྱི་ལས་སྡེ་ཅིག་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། This kind of the organic outlet is what དེ་བཟུམ་གྱི་རང་བཞིན་སོ་ནམ་གྱི་ལཱ་འདི་ཐིམ་ཕུག་དང་ཉེ་འདབས་ཀྱི་མི་སེར་ཚུ་མཐུན་རྐྱེན་འདི་ནང་འོང་སྟེ་བལྟ་ཚུགས་པའི་གོ་སྐབས་ལེགས་ཤོམ་ཅིག་ཨིན། ང་བཅས་ཀྱིས་འབད་རུང་སོ་ནམ་གྱི་ཐོན་སྐྱེད་བཙོང་ནི་ནང་རྒྱབ་སྐྱོར་འབད་འོང་། Attractiveness of the organic products. ཏེ་མཐུན་རྐྱེན་འདི་ལས་བརྟེན་ནང་འདྲེན་འབད་ཡོད་པའི་མཐུན་རྐྱེན་ཚུ་གོང་ཚད་མཐོ་སུ་སྦེ་བཙོང་མི་གི་དཀའ་ངལ་འདི་སེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་གློག་རྒྱུན་གློག་མེ་ལས་འཛིན་དང་ཐའི་ལེནཌ་གྱི་བི་གྲིམ་གློག་མེ་ལས་སྡེ་གཉིས་ཀྱིས་ཁ་ཙ་ཐིམ་ཕུག་ལུ་སྦེ་གློག་མེ་མཉམ་འབྲེལ་གྱི་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ནུག། ཏེ་ཆིངས་ཡིག་འདི་གིས་རྒྱལ་ཁབ་གཉིས་ཀྱི་བར་ན་ཆུ་ལས་བརྟེན་པའི་གི་གློག་མེ་ལས་འགུལ་དང་ཉིན་དྲོད་ཀྱི་གློག་མེ་ལས་འགུལ་ཚུ་མཉམ་འབྲེལ་གྱི་ཐོག་ལས་གོང་འཕེལ་གཏང་ནི་རྩིས་རྐྱབ་ཨིན་མས། དེ་ཡང་མ་རྩ་གཞི་བཙུགས་དང་འཕྲུལ་རིག་ཚུ་བརྒྱུད་དེ་སྦེ་འབྲུག་གི་ནུས་ཤུགས་ཡར་དྲག་གཏང་ནི་དང་ཉེན་སྲུང་ཡོདཔ་སྦེ་བཟོ་ནི་ལུ་མཉམ་འབྲེལ་འབདཝ་ཨིན་མས། ཏེ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་གློག་མེ་ལས་འགུལ་གུ་མཉམ་འབྲེལ་འབད་མི་འདི་ད་རེས་འགོ་དང་པ་ཨིནམ་སྦེ་བཤད་ཅི། ས་གོང་འཕེལ་མ་དངུལ་དང་སེབ་ད་ཅིལ་ཌེན་ལས་སྡེ་གཉིས་ཀྱིས་མཉམ་རུབ་འབད་དེ་ཀཐ་མན་ཌུ་ལུ་ཧ་ལུ་གཅེས་སྐྱོང་དང་གོང་འཕེལ་དང་འབྲུག་དང་ བལ་པོ་ལུ་གཞི་རྟེན་ཤེས་ཡོན་ཡར་དྲག་གཏང་ནི་གི་དོན་ལུ་ལུང་ཕྱོགས་ཀྱི་ལས་འགུལ་གསརཔ་ཅིག་སྒོ་འབྱེད་འབད་ནུག། ཏེ་ལོ་གསུམ་གྱི་ལས་འགུལ་འདི་གི་དོན་ལུ་འགྲོ་སོང་ཡུ་ཨེསི་ཌོ་ལར་ས་ཡ་ལྔ་མ་ལངམ་ཅིག་གནས་ནི་ཨིནམ་ད་ལས་འགུལ་འདི་གིས་ཨ་ལུ་སྐྱེས་ལོ་3ལས་12ཚུན་ལུ་རྒྱབ་སྐྱོར་འབད་ནི་ཨིན་མས། འདི་དང་གཅིག་ཁར་འབྲུག་ལུ་རྒྱབ་སྐྱོར་འདི་དམིགས་བསལ་གྱི་དབང་པོ་ལུ་ཐོ་ཕོག་མི་ཨ་ལུ་ཚུ་ལུ་འབྲེལ་གཙུག་ཤེས་ཡོན་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་འབྲུག་ལུ་ཡོད་པའི་སེབ་ད་ཅིལ་ཌེན་གྱི་ཨ་ལུ་གཅེས་སྐྱོང་དང་ལྟེ་བ་གསརཔ་གཉིས་རྐྱབ་ནི་དང་མོང་སྒར་དང་བསམ་རྩེ་ལུ་ཡོད་པའི་དམིགས་བསལ་གྱི་རྒྱབ་སྐྱོར་དགོ་པའི་སློབ་གྲྭ་ཚུ་རྒྱ་སྐྱེད་འབད་ནི་སྦེ་འདུག། རྒྱ་གར་ཕུར་བ་རུ་གིས་དེ་སྦེ་བང་ལ་དེཤ་ལུ་རྡོ་ཕྱིར་ཚོང་འཐབ་མི་ཚུ་ལུ་ལོག་སྟེ་ར་དཀའ་ངལ་བྱུང་དོ་ཡོདཔ་ཨིན་མས། དེ་ཡང་གཟའ་ཟླ་བའི་ཚེ་རྒྱ་གར་གྱི་མི་སྡེ་ཚན་ཅིག་གིས་ངོ་རྒོལ་འབད་མི་དང་བསྟུན་ཏེ་ཉིནམ་གཅིག་གི་རིང་ལུ་རྡོ་ཕྱིར་ཚོང་འཐབ་མ་ཚུགས་པར་བཀག་ལུས་སོ་ནུག། ཏེ་རྒྱུན་འགྲུལ་འཐབ་ནི་དེ་ལོག་སྟེ་ར་འགོ་བཙུགས་ཏེ་ཡོད་རུང་འཕྲལ་འཕྲལ་ར་དཀའ་ངལ་བྱུང་མི་དེ་གིས་ཚོང་འབྲེལ་ལུ་ཐོ་ཕོག་དོ་ཡོདཔ་ཨིན་མས། འབྲུག་ལས་ཕུལ་བ་རི་བརྒྱུད་དེ་རྡོ་ཕྱིར་ཚོང་འཐབ་ནི་དེ་སྤྱི་ལོ་2016ལས་འགོ་བཙུགས་ནུག། ཏེ་འཕྲལ་ཁམས་ཅིག་ཁར་ངོ་རྒོལ་འབད་མི་ཚུ་གིས་འབྲུག་པའི་སྣུམ་འཁོར་ཚུ་ཕུལ་བ་རི་བརྒྱུད་དེ་འགྲོ་འགྲུལ་འབད་མ་ཆོགཔ་དང་ཡང་ན་བང་ལ་དེཤ་ལུ་མ་འཛུལ་བའི་ཧེ་མ་འབྲུག་པའི་སྣུམ་འཁོར་གྱིས་འབག་འོང་མི་རྡོ་ཚུ་རྒྱ་གར་གྱི་སྣུམ་འཁོར་ཚུ་གིས་སྐྱེལ་དགོཔ་སྦེ་སླབ་དོ་ཡོདཔ་ཨིན་མས། དེ་བཟུམ་སྦེ་ཉིནམ་རེ་ལུ་འབྲུག་པའི་སྣུམ་འཁོར་50ལས་བརྒལ་འགྱོ་མ་ཆོགཔ་སྦེ་སླབ་དོ་ཡོདཔ་ཨིན་མས། དེ་ལུ་རྡོ་ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་ཁོང་གིས་དེ་བཟུམ་གྱི་ཉོགས་བཤད་བཀོད་མི་དེ་རྒྱལ་སྤྱིའི་ཚོང་འབྲེལ་གྱི་ལམ་ལུགས་ལས་འགལ་བ་འདུག་ཟེར་བཤད་ཅི། འབྲུག་པའི་ག་རི་འདི་ཊེགསི་བཀལ་དགོཔ་སྦེ་ཏེ་ཁོང་གིས་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཇ་ནུ་ཝ་རི་དབྱིན་ཟླ་དང་པ་ཏ་རིག་1ལས་ང་བཅས་ག་རི་འབག་འགྱོ་ཞིནམ་ལས་དབྱིན་ཟླ་བཞི་པ་ཏ་རིག་8དང་ཅིག་ལས་ལག་འབད་མ་ཚུགས་ཟེར་ཞུ་དོ་ལགས། བེངཀ་ཁག་བཞི་དེ་ཚུ་ཨ་ནཱ་ལས་ག་ར་ཏེ་སྒྲིག་དགོ་ལས་ཟེར་ཞུ་དོ་ལགས། ད་ཨེམ་པི་ཨེལ་ནང་གཟིགས་ལ་ལུ་ཏེ་ཀོརཊ་ནང་བཀལ་ཨ་ནི་འབདཝ་ད་ལུ་ཏེ་ད་རིས་སྐབས་ཅིག་ལཱ་ཙི་ཙི་འགྱོ་བཏུབ་ད་ར་ད་རུང་ཏེ་ང་བཅས་ཀྱིས་ག་རི་འདི་ཏེ་ལག་འབག་རྐྱབ། ད་ང་བཅས་འབྲུག་གཞུང་དང་རྒྱ་གར་འདི་གནམ་མེད་ས་མེད་མཐུན་ལམ་ཏེ་ཟབ་ཆེ་ཏོག་ཏོ་ཡོད་པའི་གི་ཏེ་ཨིན། དེ་འབདཝ་ད་ལུ་ང་བཅས་ཀྱི་བར་ན་ལུ་ག་དེ་སྦེ་བྱུང་དོ་ག་ང་བཅས་ཀྱིས་རྩ་ལས་ཞུ་མི་ཤེས་པས་ལགས། ཊེགསི་འདྲཝ་མ་འདྲཝ་ལེ་ཤ་ཕོག། དེ་ལས་ཏེ་མར་ཕུལ་བ་རི་ལྷོདཔ་ད་ཏེ་མར་གྱི་མི་སེར་ཚུ་གིས་མར་གྱི་པབ་ལིཀ་འདི་ཚུ་གིས་གནམ་མེད་ས་མེད་དཀའ་ངལ་འདྲཝ་མ་འདྲཝ་འདི་ཏེ་བྱིན་བྱིན་ས་ར་ཡོད་ཟེར་ཞུ་ནི་ལགས། ཨ་རྟག་ར་ཏེ་ད་གཅིག་མེན་གཅིག་འདི་ཏེ་ཁོང་གིས་ཏེ་སྟབས་མ་བདེཝ་གི་གནས་སྟངས་གུ་བཀལ་བཀལ་ས་ཨིན་ལགས། ལོ་རྒྱུས་འདི་ཚུ་ཏེ་ད་གཞུང་གིས་གསུང་པ་ཅིན་ཏེ་གསུང་ནི་གི་དུས་ཚོད་འདི་རན་ར་རན་ཅི། སུ་བི་དྷ་ཕི་འདི་སྤྲོད་ཅི་ལགས། ཏེ་ཨ་ནི་འབདཝ་ལས་བརྟེན་ཟླཝ་གསུམ་ཟེར་མི་འདི་ལཱ་འབད་མ་ཚུགས། ད་ཟླཝ་གསུམ་གྱི་རྒྱབ་ཁ་ལས་ང་བཅས་ཀྱིས་ཕི་སྤྲོད་ནི་འབད་འགོ་བཙུགས་ཞིནམ་ལས་འགོ་བཙུགས་ཏེ་ད་རུང་ཁོང་གི་དཀའ་ངལ་ད་སོ་སོ་ཅིག་འབད་ཐོན་སྡོད་མས་ལགས། ད་དཀའ་ངལ་ཐོན་ཐོན་ས་དེ་འབདཝ་ལས་བརྟེན་ང་བཅས་ནཱ་གཞུང་གི་ཁ་ཐུག་ལས་འབད་དེ་འབད་རུང་ད་རྒྱབ་སྐྱོར་ཅིག་ང་བཅས་ཚོང་པ་འདི་ཚུ་ལུ་གནང་དགོ་པའི་དུས་ཚོད་རན་ར་རན་ཅི་ཨིན་ཟེར་ཞུ་དོ་ལགས། ཏེ་འབྲུག་པའི་རྡོ་ཕྱིར་ཚོང་འཐབ་མི་ཚུ་གིས་འབད་བ་ཅིན་ཕུལ་བ་རི་ལུ་ངོ་རྒོལ་འབད་མི་ཐོན་མི་འདི་ཡང་རྒྱ་གར་ལས་བཏོན་མི་རྡོ་ཚུ་སྤུས་ཚད་མེད་ནི་དེ་གིས་ཨིན་མས་ཟེར་བཤད་ཅི། དེ་བཟུམ་སྦེ་འབྲུག་པའི་སྣུམ་འཁོར་ཚུ་ནང་ཧའི་ཌོ་ལིཀ་གི་འཕྲུལ་རིག་ཡོདཔ་ལས་རྡོ་ཕབ་ལེན་འབད་བའི་སྐབས་ལུ་སྟབས་བདེ་ཏོག་ཏོ་ཡོད་རུང་རྒྱ་གར་གྱི་སྣུམ་འཁོར་ནང་དེ་བཟུམ་གྱི་མཐུན་རྐྱེན་མེད་ནི་དེ་གིས་ཁོང་གི་ཚོང་ལཱ་ལུ་ཐོ་ཕོག་པའི་ཚ་གྱང་འདུག་ཟེར་ཨིན་མས། ཏེ་ད་རེས་ཕུལ་བ་རི་བརྒྱུད་དེ་རྡོ་ཕྱིར་ཚོང་འཐབ་མི་འབྲུག་པའི་སྣུམ་འཁོར་600དེ་ཅིག་ཡོདཔ་ད་རྒྱ་གར་གྱི་སྣུམ་འཁོར་གྱི་མདོ་གཡོགཔ་ཚུ་ལུ་ཡང་ལཱ་གཡོག་གི་གོ་སྐབས་ཚུ་བྱིན་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་པའི་ཕྱིར་ཚོང་འཐབ་མི་ཚུ་གིས་ཉིནམ་རེ་ནང་རུ་པི་ས་ཡ་ཕྱེད་དང་གསུམ་དེ་རེ་སུ་བི་དྷ་མཐུད་སྦེ་ཕུལ་བ་རི་དང་ལྕང་ར་བན་དྷ་ལུ་ལྷོདཔ་ད་སྤྲོད་དོ་ཡོདཔ་ཨིན་མས། ཏེ་སུ་བི་དྷ་མཐུད་དེ་ཝེསཊ་བེང་གཱལ་གཞུང་གིས་རྡོ་འབག་མི་སྣུམ་འཁོར་ཊརཀ་ཚུ་འགྲོ་འགྲུལ་འབད་བའི་སྐབས་རྒྱབ་སྐྱོར་གྱི་ཞབས་ཏོག་འབད་མི་ལུ་བཀལ་དོ་ཡོདཔ་སྦེ་བཀོད་ནུག། ཨིན་རུང་ར་ཕྱིར་ཚོང་འཐབ་མི་ཚུ་གིས་ད་ལྟོ་ཡང་སྟབས་མ་བདེཝ་ཚུ་ཐོན་ཏེ་རྡོ་ཕྱིར་ཚོང་འཐབ་ནི་འདི་ཏན་ཏན་ཅིག་འགྱོ་མ་བཏུབ་ཟེར་བཤད་ཅི། དེ་གིས་སྦེ་འབྲུག་དང་ཝེསཊ་བེང་གཱལ་གཞུང་གི་ཁ་ཐུག་ལས་ཐབས་ལམ་སྒྲིང་སྒྲིང་སྦེ་བཏོན་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ནང་འཁོད་ལས་ཐོན་པའི་ཐོན་སྐྱེད་ཚུ་ཡར་དྲག་གཏང་ནི་དང་འབྲུག་པའི་སོ་ནམ་གྱི་ལཱ་ཚུ་ལུ་བརྩི་མཐོང་བསྐྱེད་ནི་གི་དོན་ལུ་ནང་འཁོད་ཀྱི་ཐོན་སྐྱེད་འགྲེམས་སྟོན་ཐེངས་བཞི་པ་དང་ཁ་རི་མུ་ཟ་གི་དུས་སྟོན་ཐེངས་གཉིས་པ་འདི་འགོ་འདྲེན་འཐབ་པའི་བསྒང་ར་འདུག། ཏེ་དུས་སྟོན་འདི་ནང་ལུ་ཚོང་ལཱ་འགོ་བཙུགས་མི་དང་མཉམ་ལས་ཚོགས་པ་དེ་ལས་སོ་ནམ་པའི་སྡེ་ཚན་ཚུ་བརྩིས་ཏེ་ཚོང་ལཱ་འབད་མི་40དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། འགྲེམས་སྟོན་ལས་རིམ་དང་དུས་སྟོན་འདི་ཡང་སོ་ནམ་ཚོང་འབྲེལ་དང་ཚོང་ལམ་ཡར་དྲག་གཏང་ནི་གི་དོན་ལས་ལོ་ལྟར་བཞིན་དུ་ར་འགོ་འདྲེན་འཐབ་དོ་ཡོདཔ་ཨིན་མས། ན་ཧིང་འབད་བ་ཅིན་ཏེ་ཡོདཔ་ཅིག་25དེ་ཅིག་ཡོད། དུས་ཅི་འབདཝ་ད་46དེ་ཅིག་ཡར་སོ་ཡི་ལགས། ང་བཅས་ར་ནང་འཁོད་ལས་ཐོན་མི་གི་ཏེ་ད་ཚོང་པ་འདི་ཚུ་40། ད་ཨ་ནི་འབདཝ་ད་ལོ་ལྟར་བཞིན་དུ་འབདཝ་ད་ཏེ་ཡར་ཡར་ཡར་སེང་སྟེ་འགྱོ་དེས་ཟེར་ལགས། ང་བཅས་ཧོ་ཏོ་ལས་འབད་བ་ཅིན་ཏེ་འགྱོ་མི་འདི་ཏེ་བཅའ་མར་གཏོགས་མི་མང་འབདཝ་ད་ཚོང་ལེགས་ཤོམ་འགྱོ་བའི་གི་རྟགས་མཚན་ཅིག་ང་བཅས་ཀྱིས་དེ་སྦེ་མཐོང་ཡི་ཟེར། ཏེ་འགྲེམས་སྟོན་འདི་ནང་ཐ་རི་དང་ལག་བཟོ་ དེ་ལས་རང་བཞིན་གྱིས་སྨིན་པའི་སོ་ནམ་ཐོན་སྐྱེད་དང་སྔོ་སྨན་གྱི་རིགས་ཚུ་གསལ་སྟོན་འབད་དོ་ཡོདཔ་ཨིན་མས། དེ་གིས་སྦེ་ཐོན་སྐྱེད་གསརཔ་ཚུ་སྒོ་འབྱེད་འབད་ནི་གིས་མ་དོ་བར་ཚོང་ལམ་དང་ངོ་སྦྱོར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན་མས། ཏེ་ཐོན་སྐྱེད་སྒོ་འབྱེད་འབད་མི་ཚུ་གི་ནང་ལས་ཅིག་Bhutan Eco Bags and Packaging ཟེར་མི་ཐོན་སྐྱེད་ཅིག་ཨིན་མས། ཐོན་སྐྱེད་འདི་གིས་མཐའ་འཁོར་དང་མཐུན་པའི་ཕད་ཅུང་དང་སྒམ་རྐྱབ་ནི་གི་ཐབས་ལམ་ཚུ་བཏོན་ཏེ་ཆུ་ཤོག་ལག་ལེན་འཐབ་ནི་འདི་མར་ཕབ་འབད་ཚུགས་པའི་རེ་བ་འདུག། ད་ལྟོ་ཨ་ནི་འགོ་བཙུགས་པའི་འདི་ཟླཝ་གཉིས་གསུམ་དེ་ཅིག་ཙམ་ཅིག་ཡར་སོང་པ་ལགས། བཟུམ་གྱི་ཨེག་ཛི་བི་ཤཱན་འདི་ཚུ་ཡོདཔ་ད་ལུ་འདི་ང་བཅས་ཀྱི་པྲོ་ཌཀ་འདི་ཚུ་ཡང་ནཱ་ཌིསི་པི་ལེ་འབད་ཚུགས་པས། དང་པོ་འབདཝ་ད་ལུ་ཏེ་གཉིས་པ་ཟེརཝ་ད་ལུ་ང་བཅས་ནཱ་མར་ཀེ་ཊིང་ཨིན་ཌའི་རེཀ་མར་ཀེ་ཊིང་ཡང་འགྱོཝ་མས་ལགས། ཏེ་ཁ་རི་མུ་ཟ་གི་དུས་སྟོན་ནང་གཞལམ་སྒང་ལས་ཁེངས་རིགས་རྣམ་གསུམ་མཉམ་ལས་ཚོགས་པ་གིས་ཁ་རི་མུ་ཟ་ཊཱན་12་དེ་ཅིག་འབག་འོང་སྟེ་ཡོདཔ་ད་དེ་ཡང་སོ་ནམ་པ་ཁལ་གཅིག་གཉིས་ཀྱིས་བཙུགས་མི་ཁ་རི་མུ་ཟ་གི་རིགས་མ་འདྲཝ་ལྔ་ཡོདཔ་ཨིན་མས། ཏེ་སའིཛ་སྦོམ་ནི་འདི་གིས་ཉོ་མི་ཅིག་ལེ་ཤ་གནམ་མེད་ས་མེད་དེ་མས་ཞུ་ནི་ལགས། ཏེ་གཅིག་འདི་རོགས་ང་བཅས་ར་གིས་ཏེ་ཨིམ་པོརཊ་འབད་འབད་ཟེར་ཡོདཔ་ལས་བརྟེན་ཏེ་གིས་སྦེ་མི་ཚུ་གིས་ཏེ་མི་ཚུ་གིས་ཉོ་མི་ཚུ་གིས་འབད་རུང་བཙོང་མི་ཚུ་གིས་འབད་རུང་ཨ་ནི་ར་ཁོ་གདམ་ཁ་རྐྱབ་སྦེ་ཨ་ནི་སྦེ་འབདཝ་མས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ད་ཨ་ནི་ཕེསི་ཊི་བཱལ་ཟེརཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཝེ་ལུ་ཨེ་ཌི་ཤཱན་ལེ་ཤ་འབད་བཏུབ་པས་ལགས། ད་ང་བཅས་ཀྱིས་ནཱ་ལས་ཇུསི་བཟོ་བཏུབ་པས། དེ་ལས་ང་བཅས་ཀྱིས་ཨའིསི་ཀྲིམ་འདི་ཚུ་བཟོ་བཏུབ་པས། དེ་ལས་ང་བཅས་ཀྱིས་ད་རུང་ཁོ་ར་བཏོག་སྟེ་འབད་ར་ང་བཅས་ཀྱིས་པེཀ་རྐྱབ་སྦེ་ཨ་ནི་སྦེ་བཙོང་བཏུབ་པས་ལགས། ཏེ་ཉིནམ་གསུམ་གྱི་འགྲེམས་སྟོན་འདི་འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་པ་ལས་ཁུངས་དེ་ལས་ལཱ་གཡོག་དང་ཚོང་འབྲེལ་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གཟའ་ཟླ་བའི་ཚེ་བོང་སྒར་ལུ་ཟ་ཁང་གི་ཇོ་བདག་ཨམ་སྲུ་ཅིག་གིས་འབྲུག་གོང་འཕེལ་གྱི་དངུལ་ཁང་གི་རྩིས་ཁྲ་ནང་ལས་དངུལ་ཀྲམ་འབུམ་གསུམ་ལྷགཔ་ཅིག་མགུ་སྐོར་རྐྱབ་སྟེ་བཏོན་འབག་ཡོདཔ་ཨིན་མས། དེ་གི་སྐབས་ལུ་ཨམ་སྲུ་དེ་གིས་འགྲུལ་འཕྲིན་དེ་མོ་རའི་བུམོ་གིས་ལག་ལེན་འཐབ་སྟེ་ཡོདཔ་ཨིནམ་ད་འགྲུལ་འཕྲིན་དེ་ནང་ལུ་ས་མཚམས་ཕྱི་ཁ་ལས་འགྲུལ་འཕྲིན་ཨང་གྲངས་མ་འདྲཝ་གསུམ་ནང་ལས་བརྒྱུད་འཕྲིན་ལྷོད་དེ་ཟེར་བཤད་ཅི། ཏེ་འགྲུལ་འཕྲིན་བཏང་མི་ཚུ་གིས་ཨམ་སྲུ་དེ་གིས་ཁ་རྗེ་རྒྱན་ཤོག་གི་གསོལ་ར་ཐོབ་ཡོདཔ་སྦེ་སླབ་ནུག་ཟེར་མས། ཨིན་རུང་བུམོ་དེ་གིས་ཁོང་གིས་སླབ་མི་གི་ཁ་སྐད་དེ་ཧ་མ་གོ་ལས་ཁྱིམ་ཚང་ཅིག་ལས་གྲོགས་རམ་ལེན་ཏེ་བློ་སླབ་པའི་སྐབས་བློ་སླབ་པའི་ཤུལ་ལུ་མོ་རའི་ཨའི་གིས་ངོ་སྤྲོད་ལག་ཁྱེར་ཨང་དང་འགྲུལ་འཕྲིན་ནང་ལས་འོང་མི་གི་དངུལ་ཁང་གི་OTP་ཨང་གྲངས་འགྲུལ་འཕྲིན་བཏང་མི་ཚུ་ལུ་བྱིན་ནུག་ཟེར་མས། ཤུལ་ལས་ཨམ་སྲུ་དེ་གིས་འགྲུལ་འཕྲིན་ནང་ལུ་མོ་རའི་གི་དངུལ་ཁང་གི་རྩིས་ཁྲ་ནང་ལས་ཏི་རུ་བཏོན་ཡོད་པའི་གི་བརྡ་འཕྲིན་ཚུ་ལྷོད་དེ་ཟེར་བཤད་ཅི། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཏི་རུ་དེ་འབྲུག་མི་གི་མིང་ཐོ་ཁར་ལུ་ཡོད་པའི་རྩིས་ཁྲ་ཚུ་ནང་ལུ་བཏང་ནུག་ཟེར་ཨིནམ་ད་ད་ལྟོ་གནད་དོན་དེ་གུ་ཁྲིམས་སྲུང་འགག་པ་ཚུ་གིས་ཞིབ་དཔྱད་ཚུ་སྤེལ་བའི་བསྒང་ར་འདུག། ལྷོ་ཨེ་ཤི་ཡའི་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15་པའི་ནང་ལས་གྲུབ་པའི་ལུས་རྩལ་པ་ཚུ་གིས་གྲུབ་འབྲས་ལེགས་ཤོམ་སྦེ་ཐོན་ཡོད་མི་ལུ་ངོས་འཛིན་འབད་ནི་གི་དོན་ལུ་འབྲུག་གཟུགས་སྟོབས་ཚོགས་པའི་གི་ཁྲི་འཛིན་གྱིས་ཁོང་རྟགས་མ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་ར་དང་གཅིག་ཁར་ལུ་ལག་ཁྱེར་ཚུ་བྱིན་ནུག། དེ་ཡང་འབྲུག་པའི་ལུས་རྩལ་པ་ཚུ་གིས་གསེར་གྱི་རྟགས་མ་དྲུག་དང་དངུལ་གྱི་རྟགས་མ་གསུམ་དེ་ལས་ཟངས་ཀྱི་རྟགས་མ་བཞི་འབདཝ་ད་བསྡོམས་ཀྱིས་རྟགས་མ་13་ཐོབ་ཡོདཔ་ཨིན་མས། ཏེ་ཁོང་གསེར་གྱི་རྟགས་མ་ཐོབ་མི་ཚུ་ལུ་གསོལ་ར་དངུལ་ཀྲམ་30000་དང་དངུལ་གྱི་རྟགས་མ་ཐོབ་མི་ཚུ་ལུ་དངུལ་ཀྲམ་20000་དེ་ལས་ཟངས་ཀྱི་རྟགས་མ་ཐོབ་མི་ཚུ་ལུ་དངུལ་ཀྲམ་15000་དང་གཅིག་ཁར་ལག་ཁྱེར་ཚུ་ཐོབ་ཡོདཔ་ཨིན་མས། དེ་བཟུམ་སྦེ་འགྲན་བསྡུར་ནང་གྲལ་ཁར་གཏོགས་མི་གཞན་མི་ལུས་རྩལ་པ་ཚུ་ལུ་གསོལ་ར་དང་དངུལ་ཀྲམ་55000་ཐོབ་ཡོདཔ་ད་དངུལ་རྐྱང་གི་གསོལ་ར་ཚུ་འབྲུག་གཟུགས་སྟོབས་ཚོགས་པའི་གི་ཁྲི་འཛིན་ཁོ་ར་སྒེར་གྱི་མ་དངུལ་ནང་ལས་བྱིན་ནུག། ད་ང་བཅས་ཨང་གཉིས་པ་ཐོབ་ད་ང་བཅས་ག་ར་གིས་མི་མཁྱེན་མས་ལགས། ང་བཅས་ཀྱི་ཨེཐ་ལིཊསི་འདི་ཚུ་གིས་ག་དེམ་ཅིག་དཀའཝ་སྤྱད་པས་ན་ག་དེམ་ཅིག་སེམས་ཤུགས་བསྐྱེད་དེ་གིས་སྦེ་ད་ཞག་མ་ཉལ་ལྟོ་མ་ཟ་སྦེ་ག་དེ་སྦེ་རང་གི་གཟུགས་སྟོབས་སྨོ་ལགས་སྒྲིང་སྒྲིང་བཟོ་སྦེ་ད་ང་བཅས་རྒྱལ་ཁབ་ཀྱི་དོན་ལུ་རྟགས་མ་འདི་ཚུ་འབགཔ་ད་ར་ད་ང་བཅས་Bhutan Body Building Association, Bhutan Olympic Committee ཨ་ནི་ད་ང་བཅས་His Royal Highness ད་ཤོ་འཇིགས་རྒྱལ་ཨོ་རྒྱན་དབང་ཕྱུག་གི་ཁ་ཐུག་ལས་ད་ང་བཅས་ཀྱིས་རེ་ཀོག་ནའིཛ་འབད་མི་འདི་ད་ང་བཅས་ཀྱིས་དཔེ་ཨ་ནི་བཟུམ་སྦེ་ལེགས་ཤོམ་སྦེ་སྟོནམ་ད་ང་བཅས་རྒྱལ་ཁབ་ལུ་ད་ང་བཅས་ཀྱི་ཁ་ཐུག་ལས་བཀའ་དྲིན་དགའ་ཚོར་ཕུལ་ནི་འདི་གལ་ཆེ། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། བློན་ཆེན་གྱིས་འབྲུག་མི་ཕྱི་རྒྱལ་ལུ་གནས་སྤོ་འགྱོ་མི་དེ་དེ་སྦེ་ར་འཕྲོ་མཐུད་པ་ཅིན་མི་རློབས་ཀྱི་གྱངས་ཁ་མར་ཕབ་འགྱོ་སྟེ་དེ་གིས་རྒྱལ་ཁབ་ཀྱི་ཉེན་སྲུང་དང་རང་དབང་ལུ་ཐོ་ཕོག་འོང་ཟེར་ཨིན་མས། རྒྱ་གར་ཕུལ་བཱ་རི་བརྒྱུད་དེ་བང་ལ་དེཤ་ལུ་རྡོ་ཕྱིར་ཚོང་འཐབ་མི་ཚུ་ལུ་ལོག་སྟེ་ར་དཀའ་ངལ་བྱུང་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་ཉིནམ་གཉིས་ཀྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞིས་རྩེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་རིང་ཏོག་ཏོ་ཅིག་རྐྱབ་ནི་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འོང་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་4པའི་25 པའི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཚེ་དབང་ཞུ་ནི་ཚེ་ཆོག་བཏང་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་མནའམ་ལེན་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོག་ནི་དེ་གིས་སྒྲིབ་བཅོས་འབད་དགོཔ་དེ་ཁག་ཆེ་ནི་ཨིན་མས། ཨིན་རུང་ཁང་གསར་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དེ་ལས་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉིམ་གྱི་མཁའ་འགྲོ་གི་སྤྱོད་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་27གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཟླཝ་གི་མཁའ་འགྲོ་གི་སྤྱོད་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དོན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། རང་གི་ཕམ་ལོ་ན་རྒསཔ་ཚུ་དང་ཨ་རྒས་དང་ཨང་རྒས་ཚུ་དང་གཅིག་ཁར་ཉིན་ལྟར་བཞིན་བདག་འཛིན་དང་ཆ་རོགས་འབད་དེ་སྡོད་ནི་གི་དུས་ཚོད་མེད་མི་ཚུ་གི་དོན་ལུ་ཆ་རོགས་འོང་དོ་ཟེར་མི་ཞབས་ཏོག་ལྟེ་བ་གིས་དེ་བཟུམ་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཞབས་ཏོག་གསརཔ་ཅིག་སྤྲོད་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ནང་ལུ་གཅེས་སྐྱོང་པ་སྦྱོང་བརྡར་ཐོབ་ཡོད་མི་སྙིང་རྗེ་ཅན་ཚུ་ཡོདཔ་ལས་ཁོང་གིས་ཁྱོད་རའི་གཅེས་ཤོས་ཕངས་ཤོས་ཚུ་ཉེན་སྲུང་ཅན་གྱི་ཞབས་ཏོག་ལྟེ་བ་ནང་ལུ་གུས་ཞབས་དང་བྱམས་བརྩེ་གི་ཐོག་ལས་རྒྱབ་སྐྱོར་དང་བདག་འཛིན་འབད་དོ་ཡོདཔ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་སྤྲོད་ནིའི་དོན་ལུ་རིན་བསྡུར་ཚོང་སྒྱུར་འཐབ་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་11ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་པའི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980དང་17773986 དེ་ལས་གློག་འཕྲིན་ཁ་བྱང་ kyjamtsho@moenr.gov.bt དང་ཡང་ཅིན་ slaida@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཟམ་ས་ལུ་ཡོད་པའི་ས་ཆ་གླ་ཁར་ལེན་ནི་དང་ཡང་ཅིན་ཉོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་1769-0836ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་བདག་སྐྱོང་དང་མཁོ་སྒྲུབ་སྡེ་ཚན་ཡིག་ཚང་ནང་ལུ་མཇལ་ནི་དེ་ལས་ཡོངས་འབྲེལ་འཆར་སྒོ་ www.bob.bt ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་རྒྱལ་ཁབ་ནང་གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་ལྡན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིཀ་ཨི་མར་ཇེན་སི་བྷི་རེཀ་སིས་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བི་ལའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངས་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ ཌོལ་ཕིན་འདི་ཞི་བདེ་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་སྒོས་སུ་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5་པའི་ཚེས་8་ལས་ཚེས་15་སྤྱི་ཟླ་7་པའི་སྤྱི་ཚེས་3་ལས་10་ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉི་མ་ཆུ་ཚོད་2་དང་སྐར་མ་20་ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411་དང་17641445་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འབྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ལས་རིམ་ནང་ལུ་ཏེ་མ་པ་ཏེ་འདི་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་སྦེ་ཏེ་འདི་ནང་ལུ་མ་བཏུབ་བཏུབ་སྦེ་ར་ཏེ་ང་བཅས་ནང་ལས་མར་ཏེ་དྲི་ལན་ཚུ་འབད་དེ་གི་སྦེ་ཕུལ་ཡི་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནང་ཁྲལ་དང་དེ་ལས་ང་བཅས་ར་ཏེ་འོང་འབབ་ཀྱི་ཁྲལ་གུ་ཏེ་དེ་ལས་ང་བཅས་ར་གི་ཏེ་གསོག་འཇོག་འབད་མི་གི་ཏེ་ང་བཅས་ར་མ་དངུལ་ཏེ་འདི་གུ་ཏེ་བརྒྱ་ཆ་10་བཀལ་མི་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཨ་ནི་ཞུ་དགོ་པས་ལགས། ད་ལྟོ་གི་ནང་ལུ་དང་པ་ར་ད་ང་བཅས་ར་སྣུམ་འཁོར་གྱི་ད་ཁྲལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ད་རིས་ང་བཅས་ར་གི་འདི་ནང་ལུ་གསུང་གྲོས་འདི་ཚུ་གནང་སྟེ་གི་སྦེ་ད་ང་བཅས་ར་གི་ཐིག་ཕྲེང་ཅིག་ནང་ལུ་ད་ཊེ་བཱལ་ཅིག་ནང་ལུ་བལྟ་སྦེ་འབདཝ་ད་ལུ་ག་དེ་སྦེ་འདུག་ཟེར་བ་ཅིན་ད་སྔོན་མ་འབད་བ་ཅིན་ང་བཅས་ར་གི་ད་སྣུམ་འཁོར་གྱི་འདི་ནང་ལུ་ད་དང་པ་ཀསི་ཊམ་ཊེཀསི་འདི་མས་ལགས། ད་ཅ་དམ་གྱི་ཁྲལ་ཨིན་མས། དེ་ལས་ང་བཅས་ར་གི་བྷུ་ཊཱན་སེལ་ཊེཀསི་ལགས། ད་བཙོང་ཁྲལ་ཨིན་མས། དེ་ལས་སྔོ་ལྗང་གི་ཁྲལ་འདི་སྤྲོད་དགོཔ་ཨིན་མས་ཟེར་ཞུ་ནི་ལགས། ད་ད་རིས་འདི་ང་བཅས་ར་གི་ད་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་འོང་པའི་སྒང་ལས་དེ་ལས་ང་བཅས་ར་གི་འདི་ཚུ་སྤྲོད་དེ་གི་སྦེ་འབདཝ་ད་ལུ་སྔོ་ལྗང་གི་ཁྲལ་འདི་མེདཔ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་སྣུམ་འཁོར་གྱི་ད་གོང་ཚད་འདི་ཚུ་ཏེ་མར་འབབ་འགྱོ་ནི་ཨིན་མས་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ཏེ་ནཱ་གིས་གསུངས་གསུངམ་སྦེ་ཨིན་ལགས། མ་པ་ང་བཅས་ ཁག་ཆེ་ཤོས་ཅིག་འདི་ང་བཅས་ར་གི་ཨ་ནི་ཅ་དམ་གྱི་ཁྲལ་འདི་ཏེ་རྒྱ་གར་ལས་འོང་མི་གི་ཅ་ཆས་འདི་ཚུ་ལུ་ག་ནི་ཡང་མི་ཕོག་ཞུ་ནི་ལགས། ཅ་དམ་གྱི་ཁྲལ་འདི་ཏེ་countries other than India ང་བཅས་རྒྱ་གར་མེན་པའི་གི་རྒྱལ་ཁབ་གཞན་མི་ག་ཅི་ལས་འོང་སྟེ་འབད་རུང་ཅ་དམ་གྱི་ཁྲལ་ཕོག་ཞུ་ནི་ལགས། ག་ཅི་ཨིན་ཌི་ཡ་གཅིག་ཁར་འབད་ང་བཅས་ར་གི་ཕི་རི་ཊེ་རེཌ་ཨེག་རི་མེནཊ་ཡོད་ནི་འདི་གིས་ཏེ་ཅ་དམ་གྱི་ཁྲལ་མི་ཕོག་ཞུ་ནི། ཏེ་ནཱ་གིས་གསུངས་བཟུམ་སྦེ་ཨིན། སྔོན་མ་འབད་བ་ཅིན་ཏེ་ང་བཅས་ར་གི་ཁྲལ་ད་སྣུམ་འཁོར་གྱི་ཁྲལ་འབད་བ་ཅིན་ཏེ་ང་བཅས་ར་གི་ཚོང་ཁྲལ། ལགས། དེ་ལས་ང་བཅས་གི་རིན་ཊེགསི། ལགས། ཨ་ནི་ཡོད། སྔོ་ལྗང་གི་ཁྲལ་ཟེར་མི་ཅིག་ཡོད། ཏེ་ད་ལྟོ་འབད་བ་ཅིན་ཏེ་ད་ང་བཅས་ར་གི་སྔོ་ལྗང་གི་ཁྲལ་དང་ནང་ཁྲལ་འདི་དམིགས་པ་འདི་ཏེ་ང་བཅས་ར་གི་ང་བཅས་གཟུགས་ཁམས་ལུ་གནོད་མི་ང་བཅས་ར་རང་བཞིན་མཐའ་འཁོར་ལུ་གནོད་མི་ཨ་ནི་འདི་ཚུ་འབད་ནི་འདི་གིས་ད་ལྟོ་ང་བཅས་སྔོ་ལྗང་གི་ཁྲལ་འདི་མེདཔ་བཟོ་སྟེ་གིས་སྦེ་སྔོ་ལྗང་གི་ཁྲལ་དང་ནང་ཁྲལ་འདི་གཅིག་ཁར་བདེ་སྒྲིག་འབད་དེ་གིས་སྦེ་བཟོ་ཡི་ཞུ་ནི་ལགས། འདི་འབད་བའི་སྐབས་ལུ་ང་བཅས་ར་གི་ཏེ་ཁྲལ་འདི་ང་བཅས་ཨ་ཙི་ཅིག་ཡངས་ཆག་བཏང་སྟེ་གིས་སྦེ་ཡོདཔ་ཅིག་མར་ཕབ་ཅི་ཞུ་ནི་ལགས། ཕབ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་མི་སེར་འདི་ཚུ་གིས་ག་ར་གིས་ཏེ་ང་བཅས་ར་གི་ནཱ་ཏེ་སྐྱེལ་འདྲེན་གྱི་ཞབས་ཏོག་འདི་ཚུ་ལེགས་ཤོམ་སྦེ་མིན་འདུག་ཟེར། འདི་འབད་ནི་འདི་གིས་ཏེ་ང་བཅས་ར་གི་སྣུམ་འཁོར་འབད་བ་ཅིན་སྔོན་མ་བཟུམ་སྦེ་ད་སྣུམ་འཁོར་འདི་ང་བཅས་ར་གི་ལག་ཇུ་རི་ཅིག་མེན་པས་ཟེར། ལགས། མི་ཕྱུགཔོ་རྐྱངམ་གཅིག་གིས་བདའ་ནི་མེན་པས། ང་བཅས་ག་ར་ལུ་བདའ་དགོ་པས་ཟེར། འདི་འབད་ནི་འདི་གིས་ད་ལྟོ་གཞུང་གིས་ཏེ་མི་སེར་གྱི་ཨ་ནི་གི་མི་སེར་གྱི་ཚོར་སྣང་ཨ་ནི་བྱུང་མི་འདི་གིས་ཏེ་ང་བཅས་ར་གི་སེམས་ཁར་བཞག་སྟེ་གིས་སྦེ་ད་ལྟོ་ང་བཅས་ར་གི་ཏེ་སྣུམ་འཁོར་གྱི་ཁྲལ་འདི་ཚུ་ཕབ་སྟེ་གིས་སྦེ་དེ་ལས་སྣུམ་འཁོར་གྱི་གོང་འདི་ཚུ་མར་འགྱོ་ནི་གི་ཨིན་ཞུ་ནི་ལགས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་སྣུམ་འཁོར་ཆུང་བ་ཅིག་འབད་བ་ཅིན་སྣུམ་འཁོར་ཆུང་བ་སྔོན་མ་ཡོདཔ་ཅིག་འབུམ་བརྒྱད་དང་ཕྱེད་ཀ་དེ་ཅིག་འགྱོ་མི་འདི་ད་ད་ལྟོ་འབད་བ་ཅིན་ཡོདཔ་ཅིག་འབུམ་བདུན་དང་སྟོང་ཕྲག་བརྒྱད་དེ་ཅིག་འབབ་ནི་མས་ཞུ་ནི་ལགས། ང་གིས་ད་ལྟོ་རྩིས་རྐྱབ་བལྟཝ་ད། ལགས། ཏེ་ཨ་ནི་འབད་བ་ཅིན་འདི་ཨ་ནི་སྣུམ་འཁོར་ཆུང་བ་འདི་ཡོདཔ་ཅིག་ཨ་ནི་གི་ཏེ་གོང་ཚད་འདི་ཡོདཔ་ཅིག་འབུམ་གཅིག་དང་སྟོང་ཕྲག་30་40་དེ་ཅིག་གི་འབབ་ནི་གི་ལགས། ཨ་ནི་ཚུ་ང་བཅས་ཀྱིས་ཨེསི་ཊི་མེཊ་ཨ་ནི་འབད་དེ་ཞུ་ནི་ལགས། ཏེ་སྣུམ་འཁོར་བར་མ་ཅིག་དཔེ་བཟུམ་ཅིག་ཞུ་བ་ཅིན་སྔོན་མ་འབུམ་20་དེ་ཅིག་ལྷགཔ་ཅིག་འགྱོ་མི་འདི་ད་ལྟོ་འབད་བ་ཅིན་འདི་འབུམ་17་དང་སྟོང་ཕྲག 80་དེ་ཅིག་མར་འབབ་ནི་གི་གོ་སྐབས་འདུག་ཞུ་ནི་ལགས། ད་ཨ་ནི་ལུ་ཕབ་ཆ་འདི་ཡོདཔ་ཅིག་ད་ཏེ་ང་བཅས་ཀྱིས་བལྟ་བ་ཅིན་འདི་འབུམ་གསུམ་དང་སྟོང་ཕྲག 31་དེ་ཅིག་གི་མར་ཕབ་ནི་གི་གོ་སྐབས་འདུག་ཞུ་ནི། ལགས། ད་འདི་བཟུམ་སྦེ་དཔེ་ཅིག་ཞུ་བ་ཅིན་ད་ང་བཅས་གོང་ཚད་ཨ་ཙི་ཅིག་སྦོམ་འབད་མི་ཅིག་དཔེ་ཞུ་བ་ཅིན་སྔོན་མ་འབུམ 89་ལྷགཔ་ཅིག་འགྱོ་མི་འདི་ད་ལྟོ་འབད་བ་ཅིན་འབུམ 81། ལགས། ཨ་ནེམ་ཅིག་འབབ་ནི་གི་འདུག་ཞུ་ནི་ལགས། ཨ་ནི་འབད་བ་ཅིན་ད་མར་གོང་ཚད་འདི་ཡོདཔ་ཅིག་འབུམ་བརྒྱད་དང་སྟོང་ཕྲག 60་དེ་ཅིག་མར་ཕབ་ནི་གི་ཚོད་རྩིས་ད་ལྟོ་ང་བཅས་ར་ཚོད་ཨ་ནི་སྦེ་དཔག་དོ་ཞུ་ནི་ལགས། འདི་འབད་ནི་འདི་གིས་ད་ང་བཅས་ར་གི་ཨིནམ་ད་ལུ་ད་ང་བཅས་ར་གི་ད་འདི་ཚུ་ག་ར་ཨ་ནི་འབདཝ་ད་ལུ་མི་སེར་ལུ་འདི་ཏེ་གནམ་མེད་ས་མེད་ཨ་ནི་ཁེབ་ས་འདི་ཡོད་ཞུ་ནི་ལགས། ལགས། ཏེ་མ་པ་གཞུང་ལུ་འདི་ཏེ་གཞུང་ལུ་འབད་བ་ཅིན་འདི་ད་ང་བཅས་ར་གི་འབབ་ཁུངས་ཁྲལ་ལུ་འདི་ཨ་ཙི་འབབ་ནི་མས། ཨིན་དེ་ར་འབད་རུང་ད་ཅི་ཞུ་དོ་བཟུམ་སྦེ་ང་བཅས་ར་རྒྱལ་ཁབ་ནང་སྐྱེལ་འདྲེན་གྱི་ཞབས་ཏོག་འདི་ཚུ་ལེགས་ཤོམ་མེད། དེ་ལས་ང་བཅས་ར་གི་ཏེ་ང་བཅས་ར་གི་ཞབས་ཏོག་ཨ་ནི་མི་སེར་གྱི་ལ་ལུ་ཅིག་ཞི་གཡོགཔ་ད་ང་བཅས་ཀྱི་ལས་སྡེ་ནང་ཕྱག་ལཱ་གནང་མི་འདི་ཚུ་སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་སྣུམ་འཁོར་ཨ་ཙི་ཅིག་འབད་ནི་གི་དོན་ལས་ཏེ་ང་བཅས་གོང་ཚད་འདི་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལ་ལུ་ཅིག་དང་ལ་ཤ་བརྒྱ་ཆ་21་ལ་ལུ་ཅིག་ཏེ་ཨ་ནི་འདི་ཚུ་ལ་ལུ་ཅིག་28 9་དེ་ཅིག་གི་འབབ་སོང་ནུག་ཞུ་ནི་ལགས། འདི་འབད་ནི་འདི་གིས་ཏེ་ང་བཅས་ར་གི་ཏེ་འབབ་ཁུངས་འོང་འབབ་འདི་གཞུང་ལུ་འབབ་ཁུངས་འགྱོ་སྟེ་ར་འབད་རུང་ང་བཅས་ཨ་ནི་སྦེ་ཕབ་ཅི་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རིས་ནཱ་ཏེ་གནས་ཚུལ་བཟུམ་ཅིག་སྦེ་ཞུ་དགོ་པས་ཞུ་ནི་ལགས། ཏེ་ད་རིས་མི་རྗེ་བློན་པོ་གི་ཁ་ཐུག་ལས་སྦེ་ད་རིས་ཏེ་ང་བཅས་ར་གི་གནས་ཚུལ་ག་ནི་བ་བཟངམ་ཅིག་ཏེ་ང་བཅས་ར་སྤྱིར་བཏང་ཏེ་སྣུམ་འཁོར་འདི་ཏེ་འདི་དགོཔ་ཏེ་ཁག་ཆེཝ་ཏེ་བདེན་བདེན་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རིས་འདི་ནང་ལུ་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་ད་འདི་ཚུ་ང་བཅས་ཀྱི་ག་རི་གི་གོང་ཚད་འདི་མར་འབབ་འགྱོ་ནི་ཨིན་ཟེར། ད་དཔེ་བཟུམ་ཅིག་འབད་བ་ཅིན་ཏེ་ག་རི་ཆུང་བ་འདི་ཚུ་གིས་འབད་བ་ཅིན་མ་པ་འདི་ཏན་ཏན་སྦེ་ཨིན་ན་ཟེར་བ་ཅིན་འདི་ཨ་ཙི་ཅིག་ཡར་དང་མར་འགྱོ་སྲིད་ལགས། ཨིན་རུང་ག་རི་ཆུང་བ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་མ་དངུལ་གྱི་ཚད་གཞི་འབད་བ་ཅིན་འབུམ་གཅིག་དང་སྟོང་ཕྲག་30་དེ་ཅིག་གནས་པའི་ད་འདི་ནང་ལུ་གོང་ཚད་མར་ཕབ་སྦེ་འགྱོ་འོང་ཟེར། ཏེ་ག་རི་བར་མ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབུམ་གསུམ་དང་སྟོང་ཕྲག་30་དེ་ཅིག་ཏེ་མར་ཕབ་འགྱོ་འོང་། དེ་ལས་ག་རི་ཏེ་ང་བཅས་ར་གི་ཏེ་སྦོམ་འདི་ཚུ་འབད་བ་ཅིན་ཏེ་འབུམ་བརྒྱད་དེ་ཅིག་འདི་ནང་ལུ་གནས་པའི་གི་ཏེ་མ་དངུལ་ཏེ་ཨ་ནེམ་ཅིག་ཚད་རྩིས་ཏེ་བཏོན་ཏེ་གིས་སྦེ་ཏེ་ད་རིས་འདི་ཚུ་ཏེ་སྤྱིར་བཏང་མི་སེར་ལུ་ཕན་པའི་གི་ཏེ་གནས་ཚུལ་བཟང་པོ་ཅིག་མས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་མ་པ་དེ་སྦེ་ཞུཝ་ད་ལུ་ ཏེ་ཁྲལ་འདི་མི་སེར་གུ་མར་ཕབ་པའི་སྒང་ལས་ཏེ་གཞུང་ལུ་ཡང་འདི་ནང་ལུ་སྟབས་མ་བདེཝ་འདི་བྱུང་དོ་འོང་ལགས། ཨིན་རུང་མི་སེར་གྱི་སྐྱིད་སྡུག་ལུ་གཟིགས་ཏེ་གིས་སྦེ་དེ་སྦེ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨེག་སའིཛ་ཊེགསི་གུ་ཞུ་དགོ་པས་ཞུ་ནི་ན་ད་ང་བཅས་ར་ནང་ཁྲལ་འདི་ཨིན་མས་ཟེར། ད་ནང་ཁྲལ་ནང་ལུ་བཟུམ་ཅིག་འབད་བ་ཅིན་ད་རིས་ད་འདི་ནང་ལུ་ཏེ་ག་ཅི་ག་ཅི་ར་ཚུད་དེ་ཡོདཔ་ཨིན་ན་ཟེར་མི་ཅིག་ལགས། ཏེ་ད་རིས་གསུང་གྲོས་གནང་མི་གུ་ཅིག་བལྟཝ་ད་ལུ་ད་ང་བཅས་ར་གི་ཏེ་ལ་ལུ་ནང་ཁྲལ་གུ་ད་ང་བཅས་ར་འདི་ནང་ལུ་ཡངས་ཆག་འབད་མི་ཡང་འདི་ནང་ལུ་ཚུད། ལ་ལུ་གོང་ཚད་གནམ་མེད་ས་མེད་ཏེ་ཡར་སྦེ་ར་ཏེ་བཏང་སྟེ་གིས་སྦེ་ཏེ་ད་རིས་ནང་ཁྲལ་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། དེ་ཚུ་ག་དེ་སྦེ་ཨིན་ན་ཅིག་གསུང་གནང་ཟེར་ཞུ་གེ། ལགས་སོ། མ་པ་ང་བཅས་ཀྱི་ད་ནང་ཁྲལ་ཟེར་མ་པ་ཨེག་སའིཛ་ཨིང་སྐད་ནང་འབད་བ་ཅིན་ཨེག་སའིཛ་ཊེགསི་སླབ་མས་པ་ལགས། ཨ་ནི་ནང་ཁྲལ་བཀལ་དགོ་མི་གི་དམིགས་པ་ངོ་མ་ར་མ་པ་ང་བཅས་ར་གི་ད་ཨ་ནི་ནང་ཁྲལ་ཨ་ནི་ཅ་ལ་ཅིག་ང་བཅས་ཀྱིས་སྤྱོད་པ་ཅིན་འདི་ལུ་བརྟེན་ཏེ་གིས་སྦེ་ཏེ་ང་བཅས་ལུ་གནོདཔ་ང་བཅས་ར་གཟུགས་ཁམས་ལུ་གནོདཔ་འབྱུང་མི་རང་བཞིན་མཐའ་འཁོར་ལུ་འདི་ཚུ་གནོདཔ་འབྱུང་སྦེ་དེ་ལས་ང་བཅས་ར་གི་ཏེ་མི་སྡེ་ནང་ལུ་གནོདཔ་འབྱུང་མི་འདི་ཚུ་ཨིན་ཞུ་ནི་ལགས། སྔོན་མ་འབད་བ་ཅིན་འདི་སྔོན་མ་ང་བཅས་ར་གི་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་ཨ་ནི་ཨེག་སའིཛ་ཊེགསི་བཀལ་མི་འདི་གིས་ཡོདཔ་ཅིག་ད་མ་ཡོངས་བསྡོམས་ལས་འབད་བ་ཅིན་ཡོདཔ་ཅིག་157་དེ་ཅིག་འདུག་ཞུ་ནི་ལགས། ད་ལྟོ་འབད་བ་ཅིན་འདི་ང་བཅས་ར་གིས་ཕབ་སྟེ་གིས་སྦེ་ཏེ་ང་བཅས་ར་གི་ཀེ་ཊ་གོ་རི་སྦེ་ཟེར་བ་ཅིན་ཀེ་ཊ་གོ་རི་དྲུག་ཙམ་ཅིག་ཨིན་ཞུ་ནི་ལགས། དང་པ་ར་ང་བཅས་ར་ཆང་། ཏེ་ཆང་ཟེར་དེ་མ་པ་ད་ལྟོ་ང་ཆང་ཟེར་ཀེ་ཊ་གོ་རི་ཅིག་མས། དེ་འབདཝ་ད་ལུ་ཏེ་ཆང་གི་ཨ་ནི་ལུ་ཀེ་ཊ་གོ་རི་ཨ་ནི་དབྱེ་ཁག་འདི་ཏེ་ལ་ལུ་ཅིག་བི་ཡར་དེ་ལས་ཝིས་ཀི་དེ་ལས་ཝའིན་ཨ་ནི་ཆང་གི་རིགས་མ་འདྲཝ་སྦེ་ ཆང་གི་རིགས་མ་འདྲཝ། ཏེ་ད་རིགས་གཅིག་འདི་ཆང་ཟེར་ཨིན་ལགས། ཨ་ནི་ཆང་ལུ་འབད་བ་ཅིན་འདི་ཏེ་སྔོན་མ་འབད་བ་ཅིན་འདི་ང་བཅས་ཆང་གི་གོང་ཚད་ལུ་བརྟེན་ཏེ་གིས་སྦེ་ཆང་གི་གོང་ཚད་ཏི་རུ་100་ཨིན་པ་ཅིན་ཁྲལ་འདི་100་བརྒྱ་ཆ་ལས་100་བཀལཝ་མས་པ་ལགས། ད་ལྟོ་འབད་བ་ཅིན་འདི་ང་བཅས་ར་གི་ཨ་ནི་ཁྲལ་བཀལ་ཐངས་འདི་བསྒྱུར་བཅོས་ཅིག་འབད་དེ་གིས་སྦེ་ཆང་ག་ར་ལུ་ད་དཔེར་ན་ང་བཅས་ཆང་དམ་ཅིག་གང་ཡོད་པ་ཅིན་ཨ་ནི་ནང་ལུ་ཆང་པིའོར་ཨལ་ཀོ་ཧོལ་ཆང་ག་དེམ་ཅིག་ཨ་ནི་གནོདཔ་རྐྱབ་མི་འདི་ཨ་ནི་པིའོར་ཨལ་ཀོ་ཧོལ་ཨིན་མས། ཨ་ནི་ལུ་རྐྱངམ་ཅིག་ཁྲལ་བཀལ། དེ་ལུ་གཞན་མི་ལུ་མི་བཀལ་ཞུ་ནི་ལགས། དཔེ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་ད་ལྟོ་ང་བཅས་བི་ཡར་འཐུང་མས་སྨོ་ལགས། ཨ་ནི་བི་ཡར་འདི་ལུ་ལ་གར་འབད་བ་ཅིན་བརྒྱ་ཆ་5་ཙམ་ཅིག་མས། ཏེ་བརྒྱ་ཆ་5་ཨལ་ཀོ་ཧོལ་ཀོན་ཊེནཊ་ལུ་རྐྱངམ་ཅིག་ཁྲལ་བཀལཝ་མ་གཏོགས་བརྒྱ་ཆ་95་ལུ་ཁྲལ་བཀལ་ནི་མེད་ཞུ་ནི་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་ཏེ་ང་བཅས་ཀྱི་འོང་འབབ་དང་ཅ་དམ་ལས་ཁུངས་ཀྱི་འགོ་དཔོན་དང་དེ་ལས་འཛམ་གླིང་ཨ་ནི་ཨིན་ཊར་ནེ་ཤ་ནཱལ་མོ་ནི་ཊ་རི་ཕཱནཌ་ཟེར་འཛམ་གླིང་དངུལ་འབྲེལ་མ་དངུལ་ཟེར་ཡོད་ལགས། ཁོང་གིས་ང་བཅས་རྒྱབ་སྐྱོར་འབད། ཁོང་ག་ར་འཛམ་གླིང་རྒྱལ་ཁབ་ག་ར་ཁོང་གིས་རྒྱབ་སྐྱོར་འབད། ཁོང་གིས་སྦེ་ཏེ་ཞིབ་འཚོལ་འབད་བལྟཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་འདི་ཏེ་ཆང་གི་ཆང་པིའོར་ཨལ་ཀོ་ཧོལ་ལི་ཊར་གཅིག་ལུ་ཨིན་པ་ཅིན་ཏེ་ཁྲལ་འདི་ཏེ་ཏི་རུ་1200་དེ་ཅིག་བཀལ་དགོ་པས་ཟེར། ཁོང་གི་ཞིབ་འཚོལ་ནང་ཁོང་གི་ནང་ཡོདཔ་ཅིག་ཞིབ་འཚོལ་ཁོང་གི་ཞིབ་འཚོལ་བདུན་ཕྲག་གཉིས་དེ་ཅིག་ང་བཅས་འབྲུག་ནང་སྡོད་དེ་གིས་སྦེ་ཞིབ་འཚོལ་འདི་ཚུ་འབྲུག་རྒྱལ་ཁབ་ནང་ལུ་ཆང་འདི་ཚུ་ག་ཅི་བཟུམ་འགྱོཝ་མས་ག་ག་དེ་བཟུམ་འཐུངམ་མས་ག་གནོདཔ་ག་གིས་བཏོན་ནི་མས་ག་ཟེར་ཁོང་ག་ར་ཞིབ་འཚོལ་འབདཝ་ད་ལུ་ཏེ་ཆང་དམ་ཅིག་གང་ཨ་ནི་ལི་ཊར་གཅིག་ལུ་ཆང་ག་ར་ཨ་ནི་པིའོར་ཨལ་ཀོ་ཧོལ་ཨིན་པ་ཅིན་ཨ་ནི་འདི་ཁྲལ་འདི་1200་ཅིག་བཀལ་དགོ་པས་ཟེར། ཏེ་དེ་ཅིག་ང་གིས་ལ་གར་ཞུ་ཡི། ལ་གར་ལུ་བརྒྱ་ཆ་5་ཙམ་ཅིག་འདུག། ཏེ་བརྒྱ་ཆ་5་འབད་བ་ཅིན་འདི་ཏེ་1200་ལས་བརྒྱ་ཆ་5་means 0.05་མས་སྨོ་ལགས། ཨ་ནི་བཀལ་བ་ཅིན་འདི་བརྒྱ་ཆ་ཡོདཔ་ཅིག་60་ཅིག་ཕོག་ནི་མས་ལགས། ལ་གར་འདི་ལུ། དེ་འབདཝ་ད་ལུ་ཨ་ནི་ལ་གར་གྱི་ང་བཅས་གྱེན་འབད་བ་ཅིན་ཏེ་ཨ་ནི་ལི་ཊར་ཕྱེད་ཀ་ཙམ་ཅིག་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་ལ་གར་གྱེན་ཅིག་ལུ་ཏེ་ཁྲལ་འདི་ཡོདཔ་ཅིག་ཏི་རུ་སྟོང་ཕྲག་མེན་ཏི་རུ་30་དེ་ཅིག་ཕོག་ནི་མས་ཞུ་ནི་ལགས། དེ་བཟུམ་སྦེ་ཏེ་དཔེར་ན་འབད་བ་ཅིན་ཏེ་ཨལ་ཀོ་ཧོལ་ཀོན་ཊེནཊ་འདི་བརྒྱ་ཆ་40་དེ་ཅིག་ཡོད་པ་ཅིན་ཏེ་ཨ་ནི་གི་ཁྲལ་འདི་480་དེ་ཅིག་ཕོག་ནི་མས་ཞུ་ནི། ལི་ཊར་ངོ་མ་འདི་ད་ཨལ་ཀོ་ཧོལ་ཀོན་ཊེནཊ་ད་ང་བཅས་ར་གི་ཆང་གི་ཨ་ནི་རྫས་རིགས་འདི་ག་དེམ་ཅིག་ཡོདཔ་ཨིན་ན་འདི་དང་བསྟུན་པའི་གི་གོང་ཚད་འདི་ཨ་ནེམ་ཅིག་ཡར་འགྱོ་ནི་ཨིན་མས། སྔོན་མ་འབད་བ་ཅིན་ད་ང་བཅས་ཀྱི་གོང་ལུ་བརྟེན་ཏེ་གིས་སྦེ་གོང་ཆུང་ཀུ་ཨིན་པ་ཅིན་ཏེ་ཨ་ནི་བརྒྱ་ཆ་གཅིག་བཀལ་ཏེ་བརྒྱ་ཆ་ལས་བཀལ་ཏེ་འབད་རུང་ཆུང་ཀུ་ར་སྦོམ་མས་པ་ལགས། ཏེ་ཨ་ནི་སྦོམ་ཨིན་པ་ཅིན་སྦོམ་ཕོག་པས་ལགས། ཨ་ནི་སྔོན་མ་འབད་བ་ཅིན་ད་བརྒྱ་ཆ་ལས་བརྒྱ་བཀལ་རུང་ར་ཏེ་ད་རིས་ཏི་རུ་500་ཨིན་པ་ཅིན་1000་གུ་འགྱོ་ནི་མས་པ་ལགས། ཏེ་ད་རིས་ཀྱི་འདི་ད་ང་བཅས་ར་གི་ཨལ་ཀོ་ཧོལ་ཀོན་ཊེནཊ་ཟེར་ཏེ་འདི་ནང་ལུ་ཆང་གི་རྫས་སྦྱོར་གྱི་ཨ་ནི་ནང་འགྱོ་སྟེ་འགྱོ་ཡི་ཟེར། ལགས་ལགས། ཁྱད་པར་འདི་ཨ་ནི་ཨ་ནི་ལགས། ཅིག་ཨ་ནི་ད་ཆང་གི་འདི་དེ་ལས་ཏེ་ཆུ་བཟུམ་སྦེ་ཏེ་དབྱེ་ཁག་དྲུག་ཡོད་མི་འདི་དང་པ་ར་ང་བཅས་ཀྱི་ཆང་འདི་ཨིན། གཉིས་པ་ཟེརཝ་ད་ཏམ་ཁུ། ད་ཏམ་ཁུ་འབད་རུང་ཡང་དེ་ལས་མ་འདྲཝ་འདུག་སྨོ་ལགས། ཨ་ནི་ལུ་ང་བཅས་ལ་ལུ་ཅིག་སི་ག་རེཊ་ལོ་བི་རི་ལོ་སི་གར་ལོ་ཟེར་ཏེ་ད་རིས་ནངས་པ་ད་རུང་ང་བཅས་ཨི་སི་གར་ཟེར་ལེ་ཤ་འདུག་པ་ལགས། ཨ་ནི་ཚུ་ཨ་ནི་ཏམ་ཁུ་གི་ཏེ་ཏམ་ཁུ་ལུ་ཡང་ང་བཅས་ཀྱིས་ཨ་ཙི་ཁྲལ་ཨ་ཙི་ཅིག་སྦོམ་ཤོས་སྦེ་བཀལ་དོ། དེ་འབདཝ་ད་ལུ་མི་ཚུ་གིས་ཏེ་མི་ཚུ་གིས་ཁོང་ཨ་ནི་ཨེ་ཕོར་ཌེ་བི་ལི་ཊི་ཁོང་གིས་ཨ་ནི་ག་དེ་སྦེ་འབད་ན་མེན་པར་འབད་ཞིནམ་ལས་ཏེ་ཨ་ནི་ཁྲལ་ཨ་ཙི་ཅིག་མང་སུ་ཅིག་བཀལ་བ་ཅིན་ཏེ་དེ་གིས་དེ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་ཏེ་ཨ་ནི་སྤྱོད་ཐངས་འདི་ཨ་ཙི་ཅིག་ཉུང་ཀུ་འགྱོ་བ་ཅིན་ཏེ་ང་བཅས་ར་རྒྱལ་ཁབ་ལུ་ཡང་ཕན་ཏེ་ཁོ་ར་ལུ་ཡང་ཕན་ནི་མས། མས་ཟེར། ལགས། གསུམ་པ་ཟེརཝ་ད་འདི་ང་བཅས་ཀྱི་ཨ་ནི་པཱན་མ་ས་ལ་དང་དེ་ལས་ཨ་ནི་འདི་ཚུ་གི་ཨིན་ལགས། ཨ་ནི་འདི་ཚུ་ཡང་ང་བཅས་ཀྱི་གཟུགས་ཁམས་ལུ་གནམ་མེད་ས་མེད་གནོདཔ་མས་པ་ལགས། ཨ་ནི་འདི་ཚུ་ལས་ང་བཅས་ཁྲལ་ཨ་ཙི་བཀལ་ཏེ་ཡོད། ཏེ་བཞི་པ་ཟེརཝ་ད་ལུ་ཀར་བོ་ནེ་ཊེཌ་ཌིརིངསི། ང་བཅས་ཀར་བོན་གྱི་ཁུ་བ་ཡོད་པའི་གི་ཕི་ཛི་ཌིརིངསི་ལའིཀ་ཀོཀ་ལོ་པེབ་སི་ལོ་ཀོ་ཀ་ཀོ་ལ་ཨ་ནི་འདི་ཚུ་ལུ་ཡང་ང་བཅས་ཀྱིས་ཁྲལ་ཨ་ཙི་ཅིག་མངམ་སྦེ་བཀལ་ཏེ་ཡོད་ཞུ་ནི་ལགས། ཨེག་སའིཛ་ཊེགསི་ཕོག་མི་འདི། དེ་ལས་གཞན་མི་ཅིག་འདི་ད་ཅི་ང་བཅས་ཀྱིས་ང་བཅས་ར་གཉིས་བསྟུན་གྲོས་འབད་མི་འདི་ཨ་ནི་ང་སྣུམ་འཁོར་འདི། ལགས། སྣུམ་འཁོར་གྱི་ཡང་ཏེ་སྣུམ་འཁོར་འདི་ཡང་སྣུམ་འཁོར་ལུ་བརྟེན་ཏེ་སྦེ་ང་བཅས་ཀྱི་རང་བཞིན་མཐའ་འཁོར་ལུ་གནམ་མེད་ས་མེད་གནོདཔ་བཀལ་ནི་འདི་གིས་ཨ་ནི་ལུ་ཨེག་སའིཛ་ཊེགསི་འདི་ད་ཅི་ཨ་ནི་འབདཝ་ད་གིས་ང་བཅས་ཀྱི་ད་སྣུམ་འཁོར་གྱི་ཨ་ཙི་གོང་ལུ་ཨ་ནི་འགྱོ་མི་འདི་ད་སྔོན་མ་གི་རིན་ཊེགསི་མེད། ད་སྔོ་ལྗང་གི་ཁྲལ་མེད། ད་ང་བཅས་ཀྱི་ནང་ཁྲལ་དང་དེ་ལས་ང་བཅས་ཇི་ཨེསི་ཊི་ཨ་ནི་ཕོག་ཞུ་ནི་ལགས། དེ་ལས་ད་དྲུག་པ་འདི་ང་བཅས་རའི་ས་སྣུམ་ལགས། ས་སྣུམ་ལུ་འབད་བ་ཅིན་སྔོན་མ་ང་བཅས་ཨེག་སའིཛ་ནང་ཊེགསི་བཀལ་ནི་མེད། དེ་འབདཝ་ད་ལུ་ད་ལྟོ་སྔོ་ལྗང་གི་ཁྲལ་དང་ཨ་ནི་ནང་ཁྲལ་འདི་གཅིག་ཁར་ཨ་ནི་བསྡོམས་ད་ལུ་ཏེ་སྔོ་ལྗང་གི་ཁྲལ་འདི་ནང་ཨེག་སའིཛ་ཊེགསི་སྦེ་འོང་ཡི། དེ་འབདཝ་ད་ལུ་ང་བཅས་ཁྱབ་ཚད་འདི་ང་བཅས་ཚད་གཞི་འདི་ཅོག་འཐདཔ་སྦེ་ར་བཞག་ཡི་ཞུ་ནི་ལགས། ཨ་ནི་ད་ས་སྣུམ་ནང་འབད་རུང་ཡང་ང་བཅས་ཀྱི་ཨེག་སའིཛ་ནང་ཁྲལ་འདི་བརྒྱ་ཆ་5་ཙམ་ཅིག་བཀལ་ནི་འདི་གིས་ཏེ་ཨ་ནི་ལུ་ཏེ་བཅོམ་པ་ག་ནི་ཡང་མེད་ཞུ་ནི་ལགས། སྔོན་མ་བཟུམ་སྦེ་ར་ཨིན་ཞུ་ནི་ལགས། ད་ཅི་ལགས་ཞུ་དོ་བཟུམ་སྦེ། ཨ་ནི་ད་ང་བཅས་ར་གི་ཨ་ནི་ནང་ཁྲལ་འདི་ཏེ་ད་ནང་ཁྲལ་འདི་གནམ་མེད་ས་མེད་ཏེ་ནང་ཁྲལ་འདི་ཨ་ཙི་ཅིག་ཡར་ཁྲལ་ཨ་ཙི་ཅིག་མངམ་བཀལ་དགོཔ་འདི་གནམ་མེད་ས་མེད་ཁག་ཆེ་བས་ཞུ་ནི་ལགས། འདི་ལུ་བརྟེན་ཏེ་གིས་ལ་ལུ་ཅིག་གིས་ང་བཅས་སླབ་སྲོལ་འདུག་པ། ང་བཅས་ར་གིས་ཏེ་ད་ཆང་འདི་ད་ང་ར་གིས་ཉོ་འཐུང་པས་ཟེར་སྨོ་ལགས། དེ་ད་ཨ་ནི་ཁོ་གིས་འཐུང་སྟེ་འབད་རུང་ཡང་བཅོམ་པ་འདི་ལེ་ཤ་འདུག་ཞུ་ནི་ལགས། ང་བཅས་གཞུང་ལུ་བཅོམ་པ་ག་ཅི་ཡོད་ཟེར་བ་ཅིན་ཏེ་ཁོ་གིས་ཆང་འཐུང་དེ་ལས་ཁོ་གི་མཆིནམ་འདི་ཚུ་མེདཔ་འགྱོ། དེ་ལས་ཁོ་གིས་ཀེན་སར་འདི་ཚུ་ཐོབ། ཨ་ནི་འབད་བའི་སྒང་ལས་ཏེ་གཞུང་གིས་ཕར་སྨན་བཅོས་འདི་ལུ་རེ་འདུན་བཏང་བའི་སྒང་ལས་ནི་ད་ལྟོ་གསོ་བའི་ལྷན་ཁག་གིས་དང་ཤ་ཁོང་གིས་ཤེས་ཚོད་ཅིག་དང་ཕྱེ་བ་ཅིན་ལོ་གཅིག་ལུ་ང་བཅས་ར་གི་འབྲུག་ལུ་ཨ་ནི་འདི་ཚུ་གི་དོན་ལས་ང་བཅས་ཐེར་འབུམ་ཕྱེད་དང་བདུན་དེ་ཅིག་འགྱོཝ་མས་ཟེར། ཨ་ནི་འདུག་ལགས། དེ་ལུ་སླབ་ཅི་ང་ཆང་འཐུང་སྣུམ་འཁོར་བཏང་སྣུམ་འཁོར་བཏང་སྦེ་དེ་ལས་ང་བཅས་ར་གི་གཞུང་གི་ཅ་ལ་འདི་ཚུ་ཨ་ནི་དེ་བཏང་ད་ལམ་ཁ་གི་ང་བཅས་ཨ་ནི་འདི་ཚུ་ཡང་མེདཔ་བཏང་། དེ་ལས་ང་བཅས་ཀྱི་ཨ་ནི་བི་ཇི་ལི་གི་ཀཝ་འདི་ཚུ་མེདཔ་བཏང་བའི་སྒང་ལས་གནམ་མེད་ས་མེད་གནོདཔ་འདུག་པ་ལགས། དེ་ལས་ང་བཅས་འདི་བཟུམ་སྦེ་བཟའ་ཚང་ནང་སྡོད་མི་འདི་ཚུ་གནམ་མེད་ས་མེད་ཐོན་ནི་འདི་གིས་ཨ་ནི་འབད་ནི་ང་བཅས་ཆང་གི་ཁྲལ་ཨ་ཙི་མངམ་བཀལ་མི་འདི་ཨ་ནི་ཨིན་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འོང་འབབ་ཀྱི་ཁྲལ་གྱི་སྐོར་ལས་ཅིག་ཏེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་འབད་བའི་སྒང་ལས་ད་འོང་འབབ་ཀྱི་ཁྲལ་གྱི་འོག་ལུ་ཏེ་ང་བཅས་ར་ཏེ་རང་སོ་གི་འབབ་ཁུངས་ཀྱི་ཁྲལ་དང་དེ་ལས་ང་བཅས་ར་གི་ཏེ་ཚོང་འབྲེལ་གྱི་ཏེ་འབབ་ཁུངས་ཀྱི་ཁྲལ་གཉིས་ད་རིས་གཅིག་ཁར་བསྡེབས་ཏེ་གིས་སྦེ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་འདི་ལས་བརྟེན་པའི་གི་ད་ང་བཅས་ར་ཁེབ་ས་འདི་ཚུ་ག་དེ་སྦེ་ཨིན་ན་ཟེར་བའི་ཅིག་ལགས། ལགས་སོ་ལགས་སོ། མ་པ་ད་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་ཨ་ནི་ཁྲལ་འདི་ད་ལྟོ་ང་བཅས་ཁྲལ་གྱི་དཔྱད་ཡིག་གསུམ། ཅ་ཆས་དང་ཞབས་ཏོག་གི་ཁྲལ་ནང་ཁྲལ་དེ་ལས་ང་བཅས་འབབ་ཁུངས་ཀྱི་ཁྲལ། ཨ་ནི་གསུམ་ང་བཅས་གཅིག་ཁར་སྦེ་ད་ལྟོ་བཙུགས་དགོ་མི་འདི་ང་བཅས་ར་གི་ཏེ་ག་ར་ང་བཅས་དེང་སང་དང་བསྟུན་པའི་གི་མོ་ཌརན་ཊེག་སེ་ཤཱན་སིས་ཊེམ་ང་བཅས་ཨ་ནི་སྦེ་བཙུགས་པས་ཞུ་ནི་ལགས། ད་འབབ་ཁུངས་ཀྱི་ཁྲལ་ལུ་འབད་བ་ཅིན་འདི་ཏེ་སྔོན་མ་འབད་བ་ཅིན་འདི་ར་ང་བཅས་ར་གི་ཁྲལ་འབབ་ཁུངས་ཀྱི་ཁྲལ་གསུམ་ཡོད་ལགས། ང་བཅས་ར་གི་ཚོང་ཁྲལ་འབད་བ་ཅིན་ཚོང་ཁྲལ་བིཛ་ནེསི་ཊེགསི། དེ་ལས་ལས་འཛིན་གྱི་ཁྲལ་འབད་བ་ཅིན་ཀོར་པོ་རེཊ་ཨིན་ཀམ་ཊེགསི། ཏེ་ང་བཅས་པར་སོ་ནཱལ་ཨིན་ཀམ་ཊེགསི་ཟེར་ཨ་ནི་གསུམ་ཡོད་ཞུ་ནི། ཏེ་ཨ་ནི་བིཛ་ནེསི་ཨིན་ཀམ་ཊེགསི་དང་པར་སོ་ནཱལ་ཨིན་ཀམ་ཊེགསི་སོ་སོ་སྦེ་བཞག་མི་འདི་ང་བཅས་འབྲུག་རྒྱལ་ཁབ་མ་གཏོགས་འཛམ་གླིང་གཞན་མི་ལུ་མ་འདུག་པས་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ར་གི་དེང་སང་གི་ཁྲལ་བཟོ་བའི་སྐབས་ལུ་ང་བཅས་ར་གི་ཚོང་ཁྲལ་འདི་ཨ་ནི་བིཛ་ནེསི་ཨིན་ཀམ་ཊེགསི་སོ་སོ་སྦེ་མ་བཞག་པར་ང་བཅས་ར་གི་ཨ་ནི་རང་སོའི་འབབ་ཁུངས་དང་ཁྲལ་འདི་གཅིག་ཁར་སྦེ་བསྡོམས་ཅི་ཞུ་ནི་ལགས། ཨ་ནི་གཅིག་ཁར་བསྡོམས་ད་ལུ་ང་བཅས་ར་སྒེར་ནང་ཕྱག་ལཱ་གནང་མི་འདི་ཚུ་ལུ་འདི་གནམ་མེད་ས་མེད་ཁེབ་ས་སྦོམ་ཡོད་ཞུ་ནི་ལགས། ཁེབ་ས་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་འདི་ཏེ་ཁོང་གིས་ང་བཅས་ཀྱི་པི་ཨའི་ཊི་དང་གཅིག་ཁར་སྦེ་དེ་ལས་ཚོང་ཨ་ནི་ཚོང་མ་འདྲཝ་མ་འདྲཝ་ལེ་ཤ་ར་ཡོད་དེ་འབད་རུང་ཡང་ཏེ་ཁོང་གིས་ཨ་ནི་བཏབ་མི་འདི་ཚུ་གི་ཁེབ་ས་འདི་ཚུ་རྩིས་འབདཝ་ད་འདི་ཏེ་གནམ་མེད་ས་མེད་ཁེབ་ས་ཡོད་ཞུ་ནི་ལགས། མ་པ་རྩིས་རྐྱབ་ད་ད་དུས་ཚོད་མིན་འདུག། ད་ཨ་ནི་རྩིས་རྐྱབ་སྦེ་ཨ་ནི་འབད་བ་ཅིན་འདི་ང་བཅས་ཚོང་རྐྱབ་མི་འདི་ཚུ་ལུ་གནམ་མེད་ས་མེད་ཁེབ་ས་ཡོད་ཟེར། པི་ཨའི་ཊི་དང་ང་བཅས་ད་ལྟོ་ཨ་ནི་ཊེགསི་སི་ལེབ་ལགས། 300000་ལས་འོག་འགྱོ་ཡོད་མི་འདི་ཚུ་ཁོང་ཨ་ནི་ཚུ་ཡང་ཐོབ་འོང་། ཨ་ནི་ད་ང་བཅས་ར་གི་པི་ཨའི་ཊི་སྨོ་ལགས། ད་རང་སོ་གི་འབབ་ཁུངས་ཀྱི་ད་ཁྲལ་འདི་ཨིན་མས་ལགས། ད་འདི་ང་བཅས་ར་གི་ད་རིས་ད་སི་ལེབ་ཟེར་ལགས། ད་ཚད་གཞི་འདི་ཚུ་ཡང་མ་འདྲཝ་ཏེ་འདི་ཚུ་བཟོ་སྟེ་གི་སྦེ་འདུག། ཨ་ནི་འབདཝ་ད་ལུ་འདི་ནང་ལུ་ཁྱད་པར་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་ཅིག་ཡོད་ལགས། ད་ཊེགསི་སི་ལེབ་འབད་བ་ཅིན་མ་པ་ད་ང་བཅས་ཀྱི་མ་པ་ང་བཅས་ཕར་ཡང་སོང་སྟེ་འགྱོ་ཡི། མ་པ་ཊེགསི་སི་ལེབ་འདི་སྔོན་མ་བཟུམ་སྦེ་ར་ང་བཅས་ཀྱི་དགོངས་ཡངས་འདི་བརྒྱ་ཆ་300000་ཙམ་ཅིག་བཞག་ཚུགསཔ་ཅིག་ཞུ་ནི་ལགས། མ་པ་ང་བཅས་ཀྱིས་ཡང་ཅིན་འབུམ་5་ཚུན་ཚོད་དགོངས་ཡངས་བཏང་དགོ་པས་ཟེར་ང་བཅས་ག་དེམ་ཅིག་རྩིས་རྐྱབ་རུང་ཡང་ཏེ་འགྱོ་མ་བཏུབ་ཞུ་ནི་ལགས། ང་བཅས་30000་ཚུན་ཚོད་ཏེ་དགོངས་ཡངས་བཏང་པ་ཅིན་ད་ལྟོ་ཁྲལ་བཏབ་མི་ཡོདཔ་ཅིག་བརྒྱ་ཆ་85་དེ་ཅིག་ཏེ་ཨ་ནི་ཁྲལ་བཏབ་མ་དགོ་པར་ཐོན་འགྱོ་དེས་ལགས། ཏེ་ཨ་ནི་འདི་ང་བཅས་ར་གི་ཏེ་བོརོཌ་བེསཌ་ཊེགསི་ཟེར་ང་བཅས་རྒྱ་ཁྱབ་ཆེ་བའི་གི་ ཤི་ས་ལུ་འདི་གནམ་མེད་ས་མེད་གནོདཔ་མས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ཀྱིས་ཏེ་འབུམ་གསུམ་རྐྱངམ་ཅིག་ལས་རྐྱངམ་འབད་ཚུགས་ཡི། ཨིན་དེ་ར་འབད་རུང་མི་སེར་ལུ་ཁེབ་ས་ལེ་ཤ་ཡོད་ཞུ་ནི་ལགས། ཁེབ་ས་དེ་ཅིག་ང་བཅས་ཀྱིས་འབུམ་གསུམ་འོག་འགྱོ་ཟེརཝ་ད་ལུ་འབུམ་གསུམ་གྱི་འོང་འབབ་མེན་པས་ལགས། འདི་ཏེ་ཊེགསི་བལ་ཨིན་ཀམ་ཨིན་ལགས། ཁྲལ་ཕོག་མི་གི། ཨ་ནི་འབད་ནི་འདི་གིས་ཁྱོད་ཀྱི་འབུམ་ད་བདུན་དེ་ཅིག་ཡོད་དེ་འབད་རུང་ཡང་ཨ་ནཱ་ལས་ང་བཅས་ཀྱིས་ཌི་ཌག་ཤཱན་ཡང་ཅིན་འབདན་ཨ་ལུ་ཅིག་ཁྱོད་ཀྱི་སྒེར་སྡེ་ནང་ཡོད་པ་ཅིན་འབུམ་གསུམ་དང་ཕྱེད་ཀ་དེ་ཅིག་ང་བཅས་ཀྱིས་ལེན་ཚུགས་པས། དེ་ལས་ཨ་ནི་བཟུམ་ལེ་ཤ་ཌི་ཌག་ཤཱན་ལེ་ཤ་ཡོད་པས་ལགས། ཨ་ནི་ཚུ་ག་ར་འབད་བའི་སྒང་ལས་འདི་ཏེ་ཊེགསི་བལ་ཨིན་ཀམ་འདི་འབུམ་གསུམ་ལས་འོང་ནི་འདི་གིས་ཏེ་འདི་གིས་མ་པ་འཐུས་ཞུ་ནི་ལགས། ད་ལྟོ་འབུམ་གསུམ་ཚུན་ཚོད་འདི་ཁྲལ་ག་ནི་ཡང་མི་ཕོག། ཊེགསི་བལ་ཨིན་ཀམ། ཏེ་ཊེགསི་བལ་ཨིན་ཀམ་འབུམ་གསུམ་དང་འབུམ་ལྔ་གི་བར་ན་འདི་ཏེ་སྔོན་མ་འབད་བ་ཅིན་འདི་འབུམ་གསུམ་དང་བཞི་གི་བར་ན་བརྒྱ་ཆ་10མས། འབུམ་བཞི་དང་དེ་ལས་ཨ་ནི་ཨ་ནི་འབད་བ་ཅིན་འབུམ་15ཨ་ནི་བརྒྱ་ཆ་15འགྱོཝ་མས། ད་ལྟོ་འབད་བ་ཅིན་འབུམ་གསུམ་ལས་འབུམ་ལྔ་ཚུན་ཚོད་བརྒྱ་ཆ་5རྐྱངམ་ཅིག་འབད་ནི་འདི་གིས་ཏེ་མ་པ་ཁེབ་ས་འདི་ཨ་ནཱ་གནམ་མེད་ས་མེད་ཡོད་ཞུ་ནི་ལགས། ང་བཅས་ཀྱིས་ཏེ་སྔོན་མ་འབད་བ་ཅིན་བརྒྱ་ཆ་འབུམ་15ལྷགཔ་ཅིག་འགྱོ་ཐོབ་པ་ཅིན་ཨ་ནི་ཨིན་པ་ཅིན་འདི་ཡོདཔ་ཅིག་བརྒྱ་ཆ་30ལུ་གནསཔ་མས་ལགས། ད་རུང་ཨ་ནི་གུ་དེ་ལས་ང་བཅས་སར་ཅཱརཇ་ཕོག་ནི་ཡོད་ལགས། ད་ལྟོ་འབད་བ་ཅིན་འདི་འབུམ་35ཊེགསི་བལ་ཨིན་ཀམ་འབུམ་35ལྷག་སྟེ་ཡོད་པ་ཅིན་རྐྱངམ་ཅིག་བརྒྱ་ཆ་30གུ་ཕོག་ཞུ་ནི་ལགས། ལགས་སོ་ལགས་སོ། ད་ཅི་ཨ་ནི་ང་བཅས་ར་ད་རིས་ཀོར་པོ་རེཊ་ཨིན་ཀམ་ཊེགསི་ལགས། CIT མས་ལགས། ད་ལས་འཛིན་འབབ་ཁུངས་ཀྱི་ཁྲལ་མས་པ་ལགས། འདི་ད་ལྟོ་ཚུན་ཚོད་ཏེ་བརྒྱ་ཆ་30སྦེ་བཏོན་ནུག། ཏེ་ཁ་ཙ་ཁ་ཉིནམ་ཚར་ཅིག་གསུངས་དེ་ནང་བརྒྱ་ཆ་20གུ་ཏེ་འདི་ནང་ལུ་གསུངས་དེ་ནང་ད་རིས་འབད་བའི་སྒང་ལས་ལོག་སྟེ་ར་ད་བརྒྱ་ཆ་22གུ་ཏེ་འདི་ནང་ལུ་དེ་སྦེ་བཀོད་དེ་གི་སྦེ་འདུག་ལགས། ད་ནི་ལུ་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ་ལགས་སོ་བཀའ་དྲིན་ཆེ། ད་ང་བཅས་ཀྱི་ཨ་ནི་ད་ཀོར་པོ་རེཊ་ཨིན་ཀམ་ཊེགསི་ང་བཅས་ལས་འཛིན་གྱི་ཁྲལ་འདི་ལགས། མ་པ་ད་ང་བཅས་དམིགས་པ་འདི་ད་དམིགས་པ་འདི་གཞུང་གི་དམིགས་པ་འདི་ཨ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་མ་རྩ་བཙུགས་མི་འདི་ཚུ་ཨ་ཙི་ལེགས་ཤོམ་སྦེ་ཨ་ནི་ཕྱི་མ་རྩ་ཐད་ཀར་གཞི་བཙུགས་ཕོ་རིན་ཌའི་རེཀཊ་ཨིན་བེསཊ་མེནཊ་དང་དེ་ལས་ནང་འཁོད་ནང་ང་བཅས་ར་གི་སྒེར་སྡེ་ནང་ལུ་ད་ཚོང་འདི་ཚུ་རྐྱབ་དགོ་པ་ཅིན་འདི་ལུ་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ཀྱི་ཨ་ནི་མ་རྩ་འདི་ཚུ་སྦོམ་འགྱོ་དགོ་པས་ཟེར། ད་ལྟོ་ང་བཅས་ར་གི་ད་མི་རྗེ་བློན་ཆེན་གྱི་ཁོ་རའི་ཁ་ཐུག་ལས་འབད་རུང་ཡང་ང་བཅས་ར་གི་10X GDP ཟེར། ང་བཅས་ར་གི་ནང་འཁོད་ཐོན་ཁུངས་ཡོངས་འབོར་འདི་ད་ལོ་25གི་ནང་འཁོད་ལུ་ང་བཅས་ཏེ་10 ཊའིམསི་བརྒྱ་ཆ་10ལྟབ་བཟོ་ནི་གི་དམིགས་པ་ཡོད་ལགས། ཨ་ནི་ལུ་ང་བཅས་སྒེར་སྡེ་ནང་ལས་ཨ་ནི་གོ་རོཐ་འདི་ཨ་ནི་འབོར་ཚད་འོང་མི་འདི་ཏེ་སྒེར་སྡེ་ནང་ལས་འོང་དགོ་ཟེར། སྒེར་སྡེ་ནང་ལས་འོང་དགོ་པ་ཅིན་ཏེ་ཁོང་གི་ཁྲལ་འདི་ཚུ་ཨ་ཙི་ལེགས་ཤོམ་སྦེ་འགྱོ། ཁོང་མ་རྩ་གཞི་བཙུགས་འདི་ཚུ་ལེགས་ཤོམ་སྦེ་བཙུགས་དགོ་ནི་དེ་ལས་དམིགས་པ་འདི་འདི་ལུ་བརྟེན་ཏེ་གི་སྦེ་ད་ལྟོ་ཏེ་གཞུང་གི་ཡོདཔ་ཅིག་འོང་འབབ་འདི་མར་ཉམས་ནི་གི་ཉེན་ཁ་སྦོམ་འདུག། ང་བཅས་ར་རྩིས་རྐྱབ་པ་ཅིན་ཡོདཔ་ཅིག་ང་བཅས་ནང་ཨ་ནི་ནང་ལས་ཡོདཔ་ཅིག་ཐེར་འབུམ་གསུམ་དེ་ཅིག་མར་འགྱོ་ནི་གི་འདུག་ལགས། ཨིན་དེ་ར་འབད་རུང་ཏེ་ད་ལྟོ་གཞུང་གི་འོང་འབབ་འདི་མར་འགྱོ་དེ་ར་འབད་རུང་ང་མ་རྩ་འདི་ཚུ་ལེགས་ཤོམ་སྦེ་བཙུགས་པའི་སྐབས་ལས་འདི་ཏེ་ང་བཅས་ར་གི་ནང་ཏེ་ཨ་ནི་ཀོར་པོ་རེཊ་བིཛ་ནེསི་ལེ་ཤ་འོང་ནི་གི་ཨ་ནི་གོ་སྐབས་ཅིག་འདུག། དེ་འབད་ནི་འདི་གིས་ད་ལྟོ་ཁྲལ་བརྒྱ་ཆ་30ཡོད་མི་འདི་ང་བཅས་བརྒྱ་ཆ་22ལུ་ང་བཅས་ཀྱིས་ཏེ་དངུལ་རྩིས་ལྷན་ཁག་ཁ་ཐུག་ལས་ང་བཅས་གཞུང་གི་ཁ་ཐུག་ལས་གྲོས་འདེབས་དེ་སྦེ་ཕུལ་ཡི་ཞུ་ནི་ལགས། ཨིནམ་ད་ལུ་ཏེ་ང་བཅས་ར་གི་ཕར་ཚོགས་ཆུང་གི་འདི་ཚུ་བསྟུན་གྲོས་འབད་ཁོང་གིས་འདི་བརྒྱ་ཆ་20ལུ་བཟོ་དགོ་པས་ཨ་ནི་སྦེ་བྱས་ནུག་ལགས། ཏེ་ང་ར་གི་ས་ཅིག་འདི་ཏེ་ཁོང་གིས་འབད་ང་བཅས་ཚོགས་རྒྱན་བཙུགས་པའི་སྐབས་ལས་ཏེ་མང་ཉུང་གི་ཐོག་ལས་འགྱོཝ་མས་སྨོ་ལགས། ཏེ་ང་གི་གསོལ་འདེབས་འདི་ད་ཨ་ནི་བཟུམ་ཏེ་ང་བཅས་མང་ཉུང་གི་ཐོག་ལས་མེན་པར་འབད་ཞིནམ་ལས་ཨེ་ན་ལི་སིས་འབད་དེ་གིས་སྦེ་ཏེ་བརྒྱ་ཆ་ཨ་ནི་ཕབ་པ་ཅིན་འོང་འབབ་འདི་ཚུ་ག་དེ་སྦེ་འགྱོ་ནི་མས་ག། ཨ་ནི་བལྟ་སྟེ་གིས་ར་འབད་གནང་ཟེར་ང་ར་གིས་གསོལ་འདེབས་ཕུལ་ཞིནམ་ལས་དེ་ལས་ང་ཚོགས་ཆུང་གིས་འབད་རུང་ཡང་ཏེ་མི་རྗེ་ཚོགས་དཔོན་གྱིས་འབད་རུང་ཡང་ཨ་ནི་ཨིན་མས་ཟེར་ང་བཅས་བསྟུན་གྲོས་འབད་དེ་གིས་སྦེ་ལོག་སྟེ་ར་ང་བཅས་ཀྱིས་བརྒྱ་ཆ་22ལུ་ཨ་ནི་སྦེ་བཞག་ཡི་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ད་རིས་ང་བཅས་ར་གི་གསུང་གྲོས་ནང་ལུ་ག་ཅི་ཐོནམ་སྨོ་ཟེར་བ་ཅིན་ད་ཕིགསི་ཌི་པོ་ཟིཊ་གུ་ལགས་ད་ང་བཅས་ར་གི་གཏན་འཇགས་ཏེ་གསོག་འཇོག་མ་དངུལ་འདི་གུ་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་གིས་ཏེ་སྐྱེད་བརྒྱ་ཆ་ཏེ་10བཀལ་ནི་ཨིན་ཟེར། ཨིནམ་ད་ལུ་ད་རིས་འདི་ནང་ལུ་མི་འདི་ཚུ་གི་བར་ན་ལུ་ཏེ་གནམ་མེད་ས་མེད་ཧ་མ་གོ་ཡར་མར་དེ་སྦེ་བྱུང་ཡི་ཟེར་ཞུ་ནི་ལགས། དེ་ཡང་ལ་ལུ་གིས་འབད་བ་ཅིན་ད་ང་བཅས་ར་གི་ཏེ་གསོག་འཇོག་འབད་མི་གི་ཏེ་མ་དངུལ་འདི་ར་འདི་ལུ་ར་ཏེ་བརྒྱ་ཆ་10བཀལ་ནི་ཨིན་མས་ཟེར། ལ་ལུ་གིས་འདི་ང་བཅས་ར་ཏེ་སྐྱེད་གུ་རྐྱངམ་ཅིག་ཨིན་མས་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཧིང་སངས་ས་སྦེ་ཚར་ཅིག་མི་རྗེ་གི་ཁ་ཐུག་ལས་གསུང་གནང་ཟེར། ལགས་སོ། མ་པ་ད་ང་བཅས་ར་གི་ཨ་ནི་འོང་འབབ་ཁྲལ་འབབ་ཁུངས་ཀྱི་ཁྲལ་འདི་འབབ་ཁུངས་འདི་ག་ཅི་ཨིན་ན་ང་བཅས་ཀྱིས་ཡང་ངེས་ཤེས་འདི་ཡང་ཡོད་པ་ལགས། ཡང་དང་པ་དང་པ་ར་འབབ་ཁུངས་ཟེར་བའི་སྐབས་ལས་ག་དེ་ཚུདཔ་སྨོ་ཟེར་བ་ཅིན་འདི་འོང་འབབ་ང་བཅས་ཨིན་ཀམ་འདི་ཨིན་ཀམ་ག་ཅི་ལུ་ཟེར་སྨོ་ཟེར་བ་ཅིན་དང་པ་དང་པ་ར་ང་བཅས་ར་གིས་ལཱ་འབད་དེ་གིས་སྦེ་ཨ་ནི་ཐོབ་མི་གི་འོང་འབབ་ཨེམ་པོལོའི་མེནཊ་གི་ནང་ལས་སྨོ་ལགས། གཉིས་པ་ཟེརཝ་ད་ལུ་ང་བཅས་ཚོང་ཅིག་རྐྱབ་བིཛ་ནེསི་རྐྱབ་སྦེ་ཨ་ནཱ་ལས་ཁེབ་ས་ཐོན་མི་འདི་གི་ཨིན་ཀམ། གསུམ་པ་ཟེར་ད་འདི་མ་རྩ་གཞི་བཙུགས་ཨིན་བེསི་མེནཊ། ཨིན་བེསི་མེནཊ་ཟེར་བའི་སྒང་ལས་ཡང་ཅིན་ང་བཅས་ཁྱིམ་ཅིག་རྐྱབ། ཏེ་ཁྱིམ་འདི་ད་ང་བཅས་རེནཊ་འབད་སྦེ་ཨ་ནི་གི་ཟླ་རིམ་གྱི་ཁང་གླ་འདི་ཚུ་ཐོབ་མི་འདི་ཚུ་ཨིན་བེསི་མེནཊ། ཏེ་ཡང་ཅིན་ཏེ་ཁྱོད་ཏི་རུ་ལྷག་ཅི་ཡོད། ཨ་ནི་ཏི་རུ་འདི་ང་བཅས་ཀྱི་དངུལ་ཁང་ནང་བཙུགས། ཕིགསི་ཌི་པོ་ཟིཊ། ཏེ་ཕིགསི་ཌི་པོ་ཟིཊ་ཟེར་ད་ང་བཅས་ཕིགསི་ཌི་པོ་ཟིཊ་རྐྱངམ་ཅིག་ལུ་བཙུགས་ཡི་ལགས། ང་བཅས་གཞན་ཁར་འདི་ཏེ་ང་བཅས་ཀྱི་རི་ཀ་རིང་ཌི་པོ་ཟིཊ་ཅིག་འདུག། དེ་ལས་ང་བཅས་སེ་བིངསི་ཨེ་ཀའུནཊ་འདུག། ཨ་ནི་འདི་ཚུ་ལུ་ཁྲལ་ད་ལྟོ་ང་བཅས་ཀྱིས་ད་འབྲུ་དོན་ཡང་མ་ཕུལ། ཨ་ནི་སྦེ་ཨིན་ཞུ་ནི། གཅིག་འདི་ང་བཅས་ཤེརསི་གི་བགོ་བཤའ་གི་ཁེ་སང་ཌི་བི་ཌེནཌ་ཨ་ནི་འདི་ཚུ་ག་ར་ང་བཅས་མ་རྩ་ཨིནམ་ལས་བརྟེན་ཏེ་གིས་སྦེ་ང་བཅས་འོང་འབབ་ནང་ཚུད་ཡི་ཞུ་ནི་ལགས། དེ་ལས་ད་ང་བཅས་འོང་འབབ་ཨིན་པ་ཅིན་ད་ང་བཅས་ཁྲལ་མ་བཀལ་བ་ཅིན་ང་ཤི་ས་ལུ་གནོདཔ་མེད་པ་ལགས། དེ་འབདཝ་ད་ལུ་ད་ང་བཅས་ཀྱིས་ཨ་ནི་བཀལ་ཏེ་ར་འབད་རུང་ད་ང་བཅས་ར་གི་ཨ་ནི་སྐྱེད་ཨ་ནི་ཕིགསི་ཨིན་ཀམ་པིརིན་སི་པཱལ་མ་འདི་ལུ་འདི་ང་བཅས་ཁྲལ་ག་ནི་ཡང་བཀལ་ནི་མེད་ལགས། ཨ་ནི་འབད་ནི་གིས་ཁྲལ་གཉིས་སུ་མི་འགྱོ་ཞུ་ནི་ལགས། ཌབ་བཱལ་ཊེག་སེ་ཤཱན་མེན་ཞུ་ནི་ལགས། ད་དཔེར་ན་དཔེ་བཟུམ་ཅིག་འབད་བ་ཅིན་ཁྱོད་ཀྱིས་ཏི་རུ་འབུམ་གཅིག་དངུལ་ཁང་ནང་བཙུགས་སྦེ་ལོ་གཅིག་བཞག་པ་ཅིན་ཨ་ནི་ལུ་ཁོང་གིས་བརྒྱ་ཆ་7་བྱིན་པ་ཅིན་འབུམ་གཅིག་གི་ཁྱོད་སྐྱེད་འདི་སྟོང་ཕྲག་7་ཐོབ་པས་པ་ལགས། ཨ་ནི་སྟོང་ཕྲག་7་ནང་ལུ་བརྒྱ་ཆ་10་བཀལཝ་ད་ལུ་700་ཅིག་ཕོག་པས་ལགས། སོ་ཁྱོད་ཀྱིས་ཨ་ནི་ཏེ་སྟོང་ཕྲག་7་ལུ་བརྒྱ་ཆ་200་དེ་700་དེ་ཅིག་འབད་བའི་སྐབས་ལུ་ཏེ་གནམ་མེད་ས་མེད་ར་མིན་འདུག་ཟེར། ད་རུང་ཡང་ད་ང་བཅས་ཀྱིས་ཨ་ནི་ལུ་ཕབ་ཆ་འདི་འབུམ་གསུམ་དེ་ཅིག་འབུམ་ཁྱོད་ཀྱི་སྐྱེད་ཀྱི་འབབ་ཁུངས་འདི་འབུམ་གསུམ་ཐོབ་པ་ཅིན་ཨ་ནཱ་ཚུན་ཚོད་འདི་ཁྲལ་མ་ཕོག་པས། ང་བཅས་ཀྱིས་ཨ་ནི་སྦེ་ཡོད་ཞུ་ནི་ལགས། ད་ང་བཅས་ཀྱིས་སྐྱེད་འབུམ་གསུམ་ཐོབ་དགོ་པ་ཅིན་འདི་མ་འདི་ཡོདཔ་ཅིག་ང་རྩིས་རྐྱབ་ད་ལུ་ཡོདཔ་ཅིག་འབུམ་46་དང་46་དེ་ཅིག་བར་ན་ཅིག་ལུ་དགོ་པས་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་མ་པ་ད་མ་པ་མི་སེར་འདི་ཚུ་མ་པ་ཟ་བྱང་འདུག། ཁྲལ་བཏབ་དགོ་ནི་མི་ག་ཡང་མིན་འདུག་སྨོ་ལགས། དེ་འབདཝ་ད་ལུ་ང་ར་གི་འདི་གསོལ་འདེབས་འདི་ང་བཅས་མི་སེར་འདི་ཚུ་ཚོགས་ཁང་ཆེན་མོ་ནང་ལུ་འབད་རུང་རྒྱལ་ཡོངས་ཚོགས་སྡེ་ནང་འབད་རུང་ང་གིས་ཨ་ནེ་སྦེ་ར་ཞུ་ཡི་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་ནཱ་ཁྲི་ཐོག་ཁར་ཕེབས་ཏེ་གིས་ཚུར་ང་བཅས་ར་རྒྱལ་ཁབ་ནང་ལུ་གསོ་བའི་གི་འཕྲོད་གསོ་བའི་གི་ཞབས་ཏོག་དང་སྨན་བཅོས་ཀྱི་དེ་ལས་ང་བཅས་ཀྱི་ཤེས་རིག་གི་ཞབས་ཏོག་འདི་ཚུ་དེ་ལས་དེ་བཟུམ་སྦེ་ར་ལེ་ཤ་ང་བཅས་གཞུང་གིས་འབད་དེ་འདུག་ཟེར། ཨ་ནི་འདི་ཚུ་ལེགས་ཤོམ་འབད་དགོ་པ་ཅིན་འདི་ད་གཞུང་ལུ་འབབ་ཁུངས་དགོ་པས་ལགས། འབབ་ཁུངས་འདི་ཚུ་ག་ནི་ཡང་མེད་པ་ཅིན་འདི་ག་དེ་འབད་ནི་སྨོ་ལགས། ང་བཅས་ར་རྒྱལ་ཁབ་འདི་ཡུན་བརྟན་སྦེ་གནས་ནི་གནས་མེད་མི་ཚུགས་ནི་གི་ཏེ་ཉེན་ཁ་སྦོམ་འདུག་ཟེར། དེ་འབད་ནི་འདི་ང་བཅས་ཡོད་མི་འདི་གིས་ཁྲལ་ཕུལ་རུང་ཕུལ་དགོ་ཟེར། ཏེ་མེད་མི་ལུ་འདི་ག་དེ་སྦེ་བཀལ་ནི་སྨོ་ལགས། ཨ་ནི་འབད་ནི་འདི་གིས་ཁྲལ་ཆུང་ཀུ་ར་ཨིན། དེ་འབད་རུང་འབག་མ་ཚུགས་པའི་གི་ཏེ་ཁྲལ་འདི་མེན་པས་ཟེར་ཨ་ཙི་བཏབ་གནང་ཟེར་ང་ར་གསོལ་འདེབས་དེ་སྦེ་ཕུལ་ཞིནམ་ལས་ཏེ་ཚོགས་ཁང་གིས་ཨ་ནི་སྦེ་ཆ་འཇོག་ཟེར་ཞུ་ནི་ལགས། ད་ང་དྲི་བ་ཞུ་དགོ་མི་འདི་གཙོ་བོ་ར་འདི་ཨིན་ལགས། ཏེ་ད་རེས་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ད་ལྟོ་ང་བཅས་ར་གི་ཕིགསི་ཌི་པོ་ཟིཊ་ནང་ལུ་བཙུགས་མི་གི་མ་དངུལ་འདི་ད་སྔོན་མ་ལས་ར་འདི་རང་འདི་ནང་ལུ་ད་སྨོ་ལགས་གསོག་འཇོག་འབད་སེ་བིང་འབད་ད་འདི་ཚུ་ཁྲལ་འདི་ཚུ་ག་ར་བཏབ་ཚར་སྦེ་ད་རེས་ང་ར་གི་ཏེ་མ་དངུལ་འདི་ད་རེས་ལོག་སྟེ་ད་ང་བཅས་ར་གི་ཕིགསི་ཌི་པོ་ཟིཊ་སྦེ་འདི་ནང་ལུ་ད་གཏན་འཇགས་གསོག་འཇོག་མ་དངུལ་སྦེ་བཙུགསཔ་ད་ལུ་དོ་རུང་འདི་གུ་ཁྲལ་བཀལཝ་མས་ཟེར་ཏེ་མི་སེར་གྱིས་གོ་བ་དེ་སྦེ་ལེན་མ་ལས་བརྟེན་ཏེ་གིས་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་དྲི་བ་མཇུག་ཅིག་ཨ་ནི་ཞུ་དགོ་པས་ལགས། ད་ཁ་ཙ་མི་རྗེ་ནཱ་ཏེ་བློན་པོ་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་འདི་ནང་ལུ་ང་བཅས་ར་ཁྲལ་གྱི་སྐོར་ལས་གསུངས་ཏེ་གནངམ་ད་ལུ་ཁྲལ་འདི་ཚུ་གནམ་མེད་ས་མེད་འོས་འབབ་མེད་པའི་གི་ཁྲལ་འདི་ཚུ་སེལ་ནི་བཟུམ་སྦེ་ལོ་རྒྱུས་གསུངས་མི་མས་ཟེར་དེ་སྦེ་གསུངམ་ད་ཟེར། ད་རེས་གོང་འཕེལ་གྱི་ཕྱག་ལཱ་ག་ཅི་ར་མཛད་དེ་འབད་དེ་འབད་ཞུ་ད་ང་བཅས་ར་ཁྲལ་ལས་བརྟེན་ཏེ་གིས་སྦེ་འབད་དགོ་པས་ཟེར། ད་ཨ་ནི་སྦེ་འབདཝ་ད་ལུ་མཇུག་ཅིག་ལགས་ནཱ་ལུ་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ཁྲལ་འདི་ག་དེམ་ཅིག་ཁག་ཆེཝ་ཨིན་ན་ཟེར་མི་ཅིག་ལགས། བཀའ་དྲིན་ཆེ། ད་ང་བཅས་ར་གི་རྒྱལ་ཁབ་ཡུན་བརྟན་སྦེ་སྡོད་དགོ་པ་ཅིན་ཕར་ཡོད་ས་བུ་སྒྲིང་སྒྲིང་སྦེ་སྡོད་དགོ་པ་ཅིན་ང་བཅས་འབད་ཚུགས་མི་འདི་ཚུ་གིས་ཁྲལ་འདི་ཕུལ་དགོ་ཞུ་ནི་ལགས། ཏེ་ད་ང་བཅས་ར་གི་ད་དེ་ཅིག་ནཱ་གིས་གསུངས་བཟུམ་སྦེ་ད་ང་བཅས་ཕིགསི་ཌི་པོ་ཟིཊ་ནང་འབད་དེ་འབད་རུང་ང་བཅས་ར་གི་ལཱ་གཡོག་ཨ་ནི་རི་ཊ་ཡར་མེནཊ་འདི་ཚུ་ལུ་འབད་ནི་འདི་གིས་པེན་ཤཱན་གྱི་ཕཱནཌ་འདི་ཚུ་ལུ་ང་བཅས་ཀྱིས་ཁྲལ་ག་ནི་ཡང་མ་བཀལ་ཞུ་ནི་ལགས། དེ་བཟུམ་སྦེ་ར་ང་ཕབ་ཆ་འདི་ཚུ་ལེགས་ཤོམ་སྦེ་གནང་། ཨ་ནི་འབད་ནི་འདི་གིས་ང་གིས་འབད་བ་ཅིན་ད་ལྟོ་ང་བཅས་འབབ་ཁུངས་ཁྲལ་འདི་ཏེ་ང་བཅས་ར་རྒྱལ་རབས་ནང་ཚུད་པའི་གི་ཁྲལ་ཅིག་ཨིན་ཞུ་ནི་ལགས། དེ་བཟུམ་སྦེ་ར་དེ་ཅིག་ང་ཅ་ཆས་དང་ཞབས་ཏོག་གི་ཁྲལ་ནང་ཁྲལ་འབབ་ཁུངས་ཀྱི་ཁྲལ་འདི་ཚུ་ག་ར་ལེགས་ཤོམ་འབད་བ་ཅིན་ང་གིས་འབད་བ་ཅིན་ཏེ་ཡོདཔ་ཅིག་ད་ལོ་བཞི་ལྔ་དྲུག་ཨ་ནི་ཅིག་ནང་འཁོད་ནང་ལས་ང་བཅས་ར་རྒྱལ་ཁབ་ཨ་ནི་ཁྲལ་དེང་སང་གི་དུས་དང་བསྟུན་པའི་གི་ཁྲལ་ལུ་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནམ་མེད་ས་མེད་ཏེ་ཁེ་ཕན་སྦོམ་འབྱུང་ཞུ་ནི་ལགས། དེ་བཟུམ་སྦེ་ར་ཏེ་མ་པ་ད་ལྟོ་ང་བཅས་མི་སེར་གྱིས་དེ་ཅིག་ཞུ་དོ་བཟུམ་སྦེ་ཁྲལ་འདི་ང་བཅས་བཏབ་དགོཔ་འདི་ག་ཡང་མིན་ནུག་པས། ཨིན་དེ་ར་འབད་རུང་ཨ་ནི་ཁྲལ་འདི་ཚུ་ང་བཅས་ལེགས་ཤོམ་སྦེ་བཏབ་འབད་བ་ཅིན་ང་བཅས་ར་གི་ཕར་ཡོད་ས་བུ་སྡོད་ནི་གི་གོ་སྐབས་ཏེ་སྦོམ་སྦེ་ར་འདུག་ཟེར། ཏེ་ང་བཅས་ད་ལྟོ་ཁྲལ་ཨ་ཙི་ཅིག་ཨ་ནི་བཀལ་མི་འདི་ལུ་བརྟེན་ཏེ་གིས་སྦེ་གཅིག་འདི་ང་བཅས་མཁྱེན་དགོཔ་འདི་ཨ་ནི་འདུག་ལགས། ད་ལྟོ་ང་བཅས་ཁྲལ་འདི་ཚུ་ག་ནི་ཡང་གསརཔ་ག་ནི་ཡང་མེན་ཞུ་ནི་ལགས། དེ་ཅིག་ཞུ་དོ་བཟུམ་སྦེ་ང་བཅས་འབབ་ཁུངས་ཁྲལ་འདི་ཏེ་སྔོན་མ་སོང་ཁྲལ་ལེ་ཤ་ཡོད་མི་འདི་ད་ མེན་པས། སོ་རི་ལགས། ང་ཐུགས་ཀྱིས་བཟོད་པ་བཞེས་གནང་། ང་ཅ་ཆས་དང་ཞབས་ཏོག་གི་ཁྲལ་འདི་ཨ་ནི་ནང་ཁྲལ་འདི་རྐྱབ་དགོ་མི་གི་དམིགས་དོན་འདི་ཚུ་ང་ད་ཅི་ཞུ་ཡི། ཏེ་ནང་ཁྲལ་གྱི་ཁྲལ་འདི་མ་བཀལ་བ་ཅིན་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཏེ་རྒྱལ་ཁབ་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་འབབ་ཁུངས་ལུ་ང་བཅས་ར་གཞུང་གི་ཟད་འགྲོ་འདི་ཚུ་གནམ་མེད་ས་མེད་འགྱོཝ་ལས་བརྟེན་ཏེ་གིས་སྦེ་ཨ་ནི་ཚུ་ཡང་འབད་དགོཔ་འདུག་ཟེར། དེ་ལས་ཏེ་ང་བཅས་ར་གི་འབབ་ཁུངས་ཁྲལ་འདི་གིས་ད་ལྟོ་ང་བཅས་འབབ་ཁུངས་ཁྲལ་ལུ་བརྟེན་ཏེ་གིས་སྦེ་ད་ལྟོ་ང་བཅས་བསྒྱུར་བཅོས་འབད་མི་ལུ་བརྟེན་ཏེ་གིས་སྦེ་ང་བཅས་ཤེལ་འབད་རུང་འདྲ་ཚོང་པ་འབད་རུང་འདྲ་ང་བཅས་སྒེར་སྡེ་ནང་ཕྱག་ལཱ་གནང་མི་ག་ར་འབད་དེ་འབད་རུང་ཨ་ནི་གིས་ང་བཅས་ཀྱི་ཏེ་དངུལ་ཁུག་ནང་ལུ་ཏེ་ཏི་རུ་ཨ་ཙི་ཅིག་མངམ་ང་གིས་འབད་བ་ཅིན་མངམ་ཐོན་འོང་ཟེར། ཌིས་པོ་སི་བཱལ་ཨིན་ཀམ་འདི་ཨ་ཙི་ཅིག་མངམ་འགྱོ་འོང་ཟེར། ཏེ་འདི་ཐད་རི་བ་རི་ཨིན་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་གི་ཁྲལ་འདི་ཚུ་གི་སྐོར་ལས་ལོ་རྒྱུས་འདི་ཚུ་སླབ་གསུང་གྲོས་གནང་བའི་གི་སྐབས་ལུ་ད་འདི་ནང་ལུ་ད་ང་བཅས་ར་གི་ཁྲལ་ལ་ལུ་གིས་འབད་བ་ཅིན་ད་ཁྲལ་གནམ་མེད་ས་མེད་ཡར་སེང་འགྱོཝ་མས་ཟེར། ཏེ་ལ་ལུ་གིས་འབད་བ་ཅིན་ཏེ་འདི་ནང་ལུ་ཏེ་ང་བཅས་ར་གིས་འདི་འགན་ཁུར་ཅིག་འབག་སྟེ་གིས་སྦེ་ཁྲལ་འདི་བཏབ་དགོ་ཟེར། ཨིནམ་ད་ལུ་ད་རིས་གཞུང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་གིས་འབག་མ་ཚུགས་པའི་གི་ཁྲལ་འདི་བཀལ་དགོཔ་མེད་ཟེར། ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་འོས་འབབ་ཡོད་པའི་གི་ཁྲལ་འདི་རང་གི་ཁ་ཐུག་ལས་སྤྲོད་དགོ་པས་ཟེར། ད་དོན་ཚན་འདི་གུ་སྦེ་ད་རིས་ང་བཅས་ཀྱིས་ད་ལས་མར་ཏེ་མི་རྗེ་ཏེ་བློན་པོ་གིས་གསུངས་དོ་བཟུམ་སྦེ་ཕར་སྡོད་ས་ལུ་སྦུག་སྡོད་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁྲལ་འདི་ཚུ་ཏེ་འདི་ནང་ལུ་འོས་འབབ་ཡོད་པའི་གི་ཁྲལ་འདི་བཏབ་དགོ་ཟེར་འདི་ཚུ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རང་གི་ཕམ་ལོ་ན་རྒསཔ་ཚུ་དང་ཨ་རྒས་དང་ཨང་རྒས་ཚུ་དང་གཅིག་ཁར་ཉིན་ལྟར་བཞིན་བདག་འཛིན་དང་ཆ་རོགས་འབད་དེ་སྡོད་ནི་གི་དུས་ཚོད་མེད་མི་ཚུ་གི་དོན་ལུ་ཆ་རོགས་འོང་དོ་ཟེར་མི་ཞབས་ཏོག་ལྟེ་བ་གིས་དེ་བཟུམ་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཞབས་ཏོག་གསརཔ་ཅིག་སྤྲོད་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ནང་ལུ་གཅེས་སྐྱོང་པ་སྦྱོང་བརྡར་ཐོབ་ཡོད་མི་སྙིང་རྗེ་ཅན་ཚུ་ཡོདཔ་ལས་ཁོང་གིས་ཁྱོད་རའི་གཅེས་ཤོས་ཕངས་ཤོས་ཚུ་ཉེན་སྲུང་ཅན་གྱི་ཞབས་ཏོག་ལྟེ་བ་ནང་ལུ་གུས་ཞབས་དང་བྱམས་བརྩེ་གི་ཐོག་ལས་རྒྱབ་སྐྱོར་དང་བདག་འཛིན་འབད་དོ་ཡོདཔ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་སྤྲོད་ནིའི་དོན་ལུ་རིན་བསྡུར་ཚོང་སྒྱུར་འཐབ་ནི་གི་ཚེས་གྲངས་འདི་སྤྱི་ཟླ་བདུན་པའི་སྤྱི་ཚེས་11ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་པའི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980དང་17773986། དེ་ལས་གློག་འཕྲིན་ཁ་བྱང་ kyjamtsho@moenr.gov.bt དང་ཡང་ཅིན་ slaida@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཟམ་གསར་ལུ་ཡོད་པའི་ས་ཆ་གླ་ཁར་ལེན་ནི་དང་ཡང་ཅིན་ཉོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17690836ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་བདག་སྐྱོང་དང་མཁོ་སྒྲུབ་སྡེ་ཚན་ཡིག་ཚང་ནང་ལུ་མཇལ་ནི། དེ་ལས་ཡོངས་འབྲེལ་འཆར་སྒོ་ www.bob.bt ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངས་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ ཚེས་15སྤྱི་ཟླ་བདུན་པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉིན་མ་ཆུ་ཚོད་2:20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའི་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའི་བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་ གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་གསུངས་མི་ནང་འབྲུག་མི་ཕྱི་རྒྱལ་ལུ་གནས་སྤོ་འགྱོ་མི་འདི་དེ་སྦེ་ར་འཕྲོ་མཐུད་པ་ཅིན་མི་རློབས་ཀྱི་གྱངས་ཁ་མར་ཕབ་འགྱོ་སྟེ་དེ་གིས་རྒྱལ་ཁབ་ཀྱི་ཉེན་སྲུང་དང་རང་དབང་ལུ་ཐོ་ཕོག་འོང་ཟེར་ཨིན་མས། སྤྱིར་སྙོམས་ལུ་འབྲུག་མི་རེ་གིས་ཟླཝ་རེ་ནང་ལུ་བཟའ་འཐུང་གི་དོན་ལས་དངུལ་ཀྲམ་ཟད་འགྲོ་སྟོང་ཕྲག་བདུན་ལྷགཔ་ཅིག་དང་བཟའ་འཐུང་མེན་པའི་འགྲོ་སོང་དངུལ་ཀྲམ་སྟོང་ཕྲག་བཅུ་ཐམ་ལྷགཔ་ཅིག་བཏང་དོ་ཡོདཔ་ཨིན་མས། རྒྱ་གར་ཕུལ་བཱ་རི་བརྒྱུད་དེ་སྦེ་བང་ལ་དེཤ་ལུ་རྡོ་ཕྱིར་ཚོང་འཐབ་མི་ཚུ་ལུ་ལོག་སྟེ་ར་དཀའ་ངལ་བྱུང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་རེས་རྒྱལ་ཡོངས་ཚོགས་སྡེ་གི་དྲི་བཀོད་མཛད་རིམ་གྱི་སྐབས་ལུ་བློན་ཆེན་གྱིས་འབྲུག་མི་ལཱ་འབད་མི་ལོ་ཚད་ཁར་ལུ་ཕྱིའི་རྒྱལ་ཁབ་ཚུ་ནང་གནས་སྤོ་འགྱོ་མི་འདི་དཀའ་ངལ་ཅན་གྱི་གནས་སྟངས་ཅིག་ཨིན་ཟེར་ཞུ་ཡི། ད་རུང་བློན་ཆེན་གྱིས་གནས་སྤོ་འགྱོ་མི་གི་གནས་སྟངས་འདི་དེ་སྦེ་ར་འཕྲོ་མཐུད་པ་ཅིན་མི་རློབས་ཀྱི་གྱངས་ཁ་མར་ཕབ་འགྱོ་ནི་ཨིནམ་ལས་དེ་གིས་རྒྱལ་ཁབ་ཀྱི་ཉེན་སྲུང་དང་རང་དབང་ལུ་ཐོ་ཕོག་འོང་ཟེར་ཨིན་མས། ཏེ་ད་རེས་འབྲུག་མི་སྟོང་ཕྲག་66 དེ་ཅིག་ཕྱིའི་རྒྱལ་ཁབ་ཚུ་ནང་སྡོད་དོ་ཡོདཔ་ད་དེ་ཡང་མི་རློབས་བརྒྱ་ཆ་9 དེ་ཅིག་གི་རྩིས་ཨིན་མས། དེ་ནང་མང་ཤོས་ཅིག་ར་རིག་རྩལ་དང་ཤེས་ཡོན་དེ་ལས་ཉམས་མྱོང་ཡོད་མི་ཚུ་ཡོདཔ་ཨིན་མས། ང་བཅས་ར་གིས་ཞུ་ཡོདཔ་ཚུ་དགོངསམ་ཞུ་མི་ཆོག་ཟེར་ཏེ་ག་དེ་སྦེ་སླབ་ནི་ལགས། དགོངསམ་མི་ཞུ་ཟེར་ང་ཞུ་མི་ཚུགས། ཞུ་ཡོདཔ་དགོངསམ་ཞུཝ་ད་ལུ་དགའ་ར་མ་དགའ་བར་ལཱ་འབད་ར་མ་སྟེར་ནི་དེ་གིས་དགོངསམ་ཞུ་སྟེ་གིས་སྦེ་ཞུ་དགོཔ་ཐལ་ཅི་ཟེར་ཨ་ནི་སྦེ་ཏེ་གསུང་མི་དེ་སྦེ་ཐོནམ་མས། རེ་རེ་གཉིས་གཉིས་འདི་ཨིནམ་འོང་ལགས། དེ་འབདཝ་ད་ལུ་ད་ང་བཅས་ཀྱིས་ཨིནམ་ཨིནམ་དང་མེནམ་མེནམ་སྦེ་ངོས་ལེན་འབད་རན་ཅི། ཁ་འདི་ག་ཏེ་བཀལ་ད་རུང་མཇུག་མཐའ་མཇུག་ཏི་རུ་ཏི་རུ་བཟོ་བར་དགོངསམ་ཞུ་སྟེ་གིས་སྦེ་ཏི་རུ་བཟོ་བར་འགྱོ་ཡི་ཟེར་ཞུ་ནི། ཨ་ནི་ང་བཅས་ཀྱིས་ངོས་ལེན་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ནཱ་གསུང་གྲོས་ག་དེ་སྦེ་གནང་དོ་ར་འབད་ཟེར་ཅི་རུང་འདི་གི་ཐབས་ལམ་འདི་སྟོན་ར་མི་ཚུགས་ཟེར་ཞུ་ནི། ཏི་རུ་བཟོ་མི་འདི་ལུ་ང་བཅས་ལས་ངོས་ལེན་ཡོད། འདི་གི་ཐབས་ལམ་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏི་རུ་བཟོ་ཚུགསཔ་སྦེ་ར་བཟོ་གེ་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་གིས་འབྲུག་གི་ནང་ཁྲལ་ཁྲལ་གྱི་དཔྱད་ཡིག་2025ཅན་མ་གུ་གསུང་གྲོས་མཇུག་ར་ད་རིས་གནང་ཡོདཔ་ཨིན། མ་གཞི་རྒྱལ་ཡོངས་ཚོགས་སྡེ་གིས་ཨི་སིག་རེཊསི་དང་དེ་དང་འབྲེལ་བའི་ཅ་ཆས་ཚུ་ལུ་ཁྲལ་བརྒྱ་ཆ་20བཀལ་ནི་སྦེ་གྲོས་ཐག་བཅད་དེ་ཡོད་རུང་ཚོགས་སྡེ་གིས་ཐོན་སྐྱེད་དེ་ལུ་ཁྲལ་བརྒྱ་ཆ་ལས་བརྒྱ་ཆ་བཀལ་དགོ་པའི་གྲོས་འདེབས་ཕུལ་ནུག། དེ་ཡང་འཐུས་མི་ཚུ་གིས་འཕྲོད་བསྟེན་གྱི་ཉེན་ཁ་ཚུ་རྩ་མེད་བཏང་ནི་དང་དེ་གི་ནང་ལས་ཡང་ན་གཞོན་གྱི་ནང་འཁོད་ལུ་གཏམ་ཁོག་བཅོ་ནི་ལས་སེམས་ཤུགས་ཉམས་བཅུག་ནི་གི་དོན་ལུ་ཨིན་ཟེར་ཞུ་ཡོདཔ་ཨིན། ད་རུང་གཞུང་སྐྱོང་ལས་དོན་ཚོགས་ཆུང་གིས་མི་སེར་སྣུམ་འཁོར་ཚུ་ལུ་ཁྲལ་དགོངས་ཡངས་གནང་དགོ་པའི་གྲོས་འདེབས་ཡང་ཕུལ་ཡོདཔ་ཨིན་མས། དེ་ཡང་གློ་བུར་གྱི་གནས་སྟངས་ནང་ལུ་མི་སེར་སྣུམ་འཁོར་ཚུ་གིས་ཞབས་ཏོག་གང་དྲག་ཞུ་མི་ལུ་གཞི་བཞག་སྟེ་ཨིན་མས། ཏེ་དཔྱད་ཡིག་འདི་ཤུལ་མ་གི་བདུན་ཕྲག་ནང་ཆ་འཇོག་གི་དོན་ལུ་གསུང་གྲོས་བཏང་ནི་ཨིན་མས། བདུན་ཕྲག་གཅིག་དེ་ཅིག་གི་ཧེ་མ་ཨི་རན་དང་ཨིས་ར་ཨེལ་གྱི་བར་ན་དམག་འཁྲུག་ལངས་པའི་ཤུལ་ལུ་མི་ཌལ་ཨིསཊ་གི་ལུང་ཕྱོགས་ནང་ལུ་གནས་སྟངས་འདི་སྐྱོ་སུ་ཐལ་དོ་ཡོདཔ་ཨིན་མས། ཏེ་ཀུ་ཝེཊ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་དང་འཁྲིལཝ་ད་ལུང་ཕྱོགས་འདི་ནང་ལུ་ལཱ་འབད་དེ་སྡོད་མི་འབྲུག་མི་སྟོང་ཕྲག་བཅུ་ཐམ་ལྷགཔ་ཅིག་ཡོད་མི་ཚུ་ཉེན་སྲུང་དང་ལྡནམ་སྦེ་ཡོད་པའི་ཁར་ལཱ་ཚུ་ཡང་འབད་དེ་ར་ཡོད་ཟེར་ཨིན་མས། མ་གཞི་ཨི་རན་དང་ཨིས་ར་ཨེལ་ལུ་འབྲུག་མི་མེདཔ་ཨིན་རུང་ཀུ་ཝེཊ་དང་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་དེ་ལས་བྷ་རེན་དང་ཀ་ཊར་ཚུ་བརྩིས་ཏེ་མི་ཌལ་ཨིསཊ་གི་ལུང་ཕྱོགས་ནང་ལཱ་འབད་མི་ལེ་ཤ་ཡོདཔ་ཨིན་པས། ཨིན་རུང་ད་རེས་ཀྱི་དམག་འཁྲུག་ནང་རྒྱལ་ཁབ་འདི་ཚུ་ཐད་ཀར་དུ་འབྲེལ་བ་མེདཔ་ཨིན་པས། ཏེ་མི་སྡེ་བརྡ་བརྒྱུད་ཊིག་ཊོག་ནང་མཚོན་ཆ་ཚུ་བྷ་རེན་བརྒྱུད་དེ་བཏང་ས་མཐོངམ་ཨིན་མས། ཨིན་རུང་རྒྱལ་ཁབ་འདི་ཚུ་ནང་སྡོད་མི་འབྲུག་མི་ཚུ་གིས་བཤད་མི་ནང་ད་རེས་ཁོང་ཆ་ཁྱབ་ཉེན་སྲུང་དང་ལྡནམ་སྦེ་ཡོདཔ་མ་ཚད་དུས་རྒྱུན་གྱི་ལཱ་ཚུ་འབད་དེ་ར་ཡོད་ཟེར་ཨིན་མས། ཏེ་ས་གནས་ཀྱི་དབང་འཛིན་ཚུ་གིས་ཁོང་ཆ་ཁྱབ་ལུ་དམག་འཁྲུག་འདི་གི་སྐོར་ལས་གོ་བརྡ་སྤེལ་ཏེ་ཡོདཔ་མ་ཚད་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་བ་ཅིན་ཉེན་སྲུང་གི་ཐབས་ལམ་ཚུ་བཏོན་དགོཔ་སྦེ་སླབ་སྟེ་འདུག། ད་མཇུག་ནང་ལས་ཕར་གློག་ཐུང་འདྲཝ་མ་འདྲཝ་རེ་འཐེན་འབདཝ་ད་ལུ་གནས་སྟངས་འདི་ཨ་ཙི་འཚུབ་ཆེ་སུ་ཅིག་སྦེ་ར་ཡོད་ཟེར་ཞུ་ནི་ཨིན། ཨིན་དེ་འབད་ཞུ་རུང་ང་བཅས་ནཱ་སྡོད་ས་ས་གོ་ནང་བཟུམ་ཅིག་འབད་བ་ཅིན་མ་པ་གཞུང་གི་གནས་ཚུལ་འདི་ཚུ་ཕབ་སྟེ་ར་འདུག་ལགས། ད་གནས་སྟངས་འདྲཝ་མ་འདྲཝ་ག་དེམ་ཅིག་སྦེ་གནས་སྟངས་འདི་ཚབས་ཆེ་སུ་ཅིག་སྦེ་ཡར་སོང་པ་ཅིན་སྡོད་ས་ས་གོ་འདི་ཚུ་ག་དེ་སྦེ་ཨིན་ན་ད་ལས་ཕར་ག་དེ་སྦེ་དགོཔ་ཨིན་ན་ཅིག་ག་ར་རུང་ཨ་ནི་ག་ཅི་ལོ་ཁོང་གིས་བརྡ་བརྒྱུད་ནང་ལས་ཕར་དེ་ལས་སོ་ཤལ་མི་ཌི་ཡ་ནང་ལས་ཕར་བཏང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཀུ་ཝེཊ་བཟུམ་ཅིག་ནང་འབད་བ་ཅིན་ཏེ་ད་དམག་འཁྲུག་ལས་བརྟེན་ཏེ་འདི་ད་འདི་ཉེན་ཁ་ཨིན་ཟེར་འདི་ད་ལྟོ་ཁ་གསལ་སྦེ་ཅིག་ཡང་མེད་ཟེར་ཞུ་ནི་ཨིན་ལགས། ད་ལྟོ་ལཱ་ད་ག་ཅི་ར་འབད་རུང་ཧེ་མ་བཟུམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ག་ཅི་ར་འབད་རུང་རང་གི་ཉེན་སྲུང་འདི་ཏེ་རང་གིས་ཨ་ཙི་ཙི་ཉེན་ཁ་ཅིག་འབག་སྦེ་སྡོད་ཟེར་རུང་གཞུང་གི་ཁ་ཐུག་ལས་ཞུ་བ་འདི་བཟུམ་འབདཝ་མས་ཟེར་ཞུ་ནི་ཨིན་ལགས། ཏེ་འབྲུག་པའི་མི་སྡེ་ཚུ་གིས་ཀུ་ཝེཊ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོདཔ་མ་ཚད་མི་སྡེ་བརྡ་བརྒྱུད་མ་འདྲཝ་ཚུ་ནང་གསལ་བསྒྲགས་ཚུ་ཡང་འབད་དེ་འདུག། ད་ལྟོ་ཚུན་ཚོད་ཀྱི་བར་ན་ལུ་ཁོང་ར་རྒྱལ་ཁབ་གཉིས་ཀྱི་དམག་འཛིང་འདི་ཉིནམ་གཅིག་བ་ཉིནམ་གཅིག་སྦོམ་སུ་དང་མང་སུ་དེ་ལས་འཚུབ་སུ་སྦེ་འགྱོ་སྟེ་འབད་ས་ཅིག་རུང་ར་ཉེ་འདབས་ཀྱི་རྒྱལ་ཁབ་ང་བཅས་ར་འབྲུག་པའི་མི་སེར་ལཱ་འབད་ས་ཀུ་ཝེཊ། UAE། ཀ་ཏར། བྷ་རེན། ཨོ་མཱན་འདི་ཚུ་ནང་ལུ་གནོད་སྐྱོན་རྐྱེན་དང་བར་ཆད་སྟབས་མ་བདེཝ་འདི་ཚུ་ག་ནི་ཡང་མ་ཐོན་པར་ཧེ་མ་ག་ཨིནམ་བཟུམ་སྦེ་ལཱ་འབད་ཚོར་བ་སྐྱོང་སྟེ་བདེ་བ་དང་སྐྱིད་ཏོང་ཏོ་སྦེ་ར་ཡོད་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་གནས་སྟངས་འདི་སྐྱོ་སུ་ཐལ་བ་ཅིན་རྒྱབ་སྐྱོར་འབད་ནི་གི་དོན་ལས་གྲོགས་རམ་གྱི་མཐུན་རྐྱེན་དང་བཟའ་འཐུང་ཚུ་བརྩིས་ཏེ་དགོས་མཁོའི་ཐབས་ལམ་ཚུ་གྲ་སྒྲིག་འབད་དེ་ཡོད་ཟེར་ཨིན་མས། རྐྱེན་ངན་སྦོམ་རྡུལ་ཕྲན་གྱི་མཚོན་ཆ་གཡུག་བཀོ་རྡུལ་ཕྲན་གྱི་མཚོན་ཆ་གིས་ས་ཁོངས་འདི་ཚུ་གཏོར་སྦེ་ཡར་སོང་པ་ཅིན་ཉེ་འདབས་ཀྱི་རྒྱལ་ཁབ་དང་མི་སེར་ཕྱི་ཁར་ལཱ་འབད་མི་འདི་ཚུ་ལུ་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། ང་བཅས་སྐུ་ཚབ་པའི་ཡིག་ཚང་ནང་ལས་ཡང་ང་བཅས་ར་འབྲུགཔ་རེ་རེ་བཞིན་དུ་ལུ་ཏེ་འབྲེལ་བ་འཐབ་སྟེ་ར་ཡོད། ཏེ་ང་བཅས་ཧ་ཐུ་ལས་ཏེ་འབྲུག་མི་སེར་ཏེ་ལཱ་འབད་མི་ཆ་མཉམ་གྱིས་ཏེ་ང་བཅས་ར་སྐུ་ཚབ་པའི་ཡིག་ཚང་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་ར་ཏེ་སྡོད་གནང་ཟེར་ཞུ་ནི། ད་རུང་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་ཧོངས་ལས་ཡང་གནས་སྟངས་ཚུ་ལྟ་རྟོག་འབད་དེ་ར་ཡོདཔ་ལས་རྒྱབ་སྐྱོར་རེ་འབད་དགོཔ་ཐོན་པ་ཅིན་འབད་ཆོག་ཆོག་སྦེ་ར་ཡོད་ཟེར་ཨིན་མས། དེ་སྦེ་ཀ་པྲ་དཱན་གྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། འབྲུག་སློབ་སྦྱོང་གློག་མེ་ལས་འཛིན་དང་ཐའི་ལེནཌ་གྱི་པིལ་གྲིམ་གློག་མེ་ལས་སྡེ་གཉིས་ཀྱིས་ཁ་ཙ་ཐིམ་ཕུག་ལུ་སྦེ་གློག་མེ་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། ཏེ་ཆིངས་ཡིག་འདི་གིས་རྒྱལ་ཁབ་གཉིས་ཀྱི་བར་ན་ཆུ་ལས་བརྟེན་པའི་གློག་མེ་ལས་འགུལ་དང་ཉིན་དྲོད་ཀྱི་གློག་མེ་ལས་འགུལ་ཚུ་མཉམ་འབྲེལ་གྱི་ཐོག་ལས་གོང་འཕེལ་གཏང་ནི་རྩིས་རྐྱབ་ཨིན་མས། དེ་ཡང་མ་རྩ་གཞི་བཙུགས་དང་འཕྲུལ་རིག་ཚུ་བརྒྱུད་དེ་འབྲུག་གི་ནུས་ཤུགས་ཡར་དྲག་གཏང་ནི་དང་ཉེན་སྲུང་ཡོདཔ་སྦེ་བཟོ་ནི་ལུ་མཉམ་འབྲེལ་འབདཝ་ཨིན་མས། ཏེ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་གློག་མེ་ལས་འགུལ་གུ་མཉམ་འབྲེལ་འབད་མི་འདི་ད་རེས་འགོ་དང་པ་ཨིནམ་སྦེ་བཤད་ཅི། སྤྱིར་སྙོམས་ལུ་འབྲུག་མི་རེ་གིས་ཟླཝ་རེའི་ནང་ལུ་བཟའ་འཐུང་གི་འགྲོ་སོང་དངུལ་ཀྲམ་7000ལྷགཔ་ཅིག་དང་བཟའ་འཐུང་མེན་པའི་འགྲོ་སོང་དངུལ་ཀྲམ་10000ལྷགཔ་ཅིག་བཏང་དོ་ཡོདཔ་ཨིན་མས། དེ་ཡང་ཟད་འགྲོ་གི་བརྟག་ཞིབ་2025དང་འཁྲིལ་བ་ཅིན་འོང་འབབ་ཡར་སེང་འགྱོ་བའི་སྒང་ལས་མི་ཕྱུགཔོ་གི་བཟའ་ཚང་ཚུ་གིས་བཟའ་འཐུང་ལས་ལྷག་པའི་བཟའ་འཐུང་མེན་པའི་འགྲོ་སོང་མང་སུ་བཏངམ་མས་ཟེར་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་བརྟག་ཞིབ་ཀྱི་སྙན་ཞུ་འདི་ད་རིས་གསར་བཏོན་འབད་ནུག། བརྟག་ཞིབ་དེ་ཡང་རྒྱལ་ཁབ་ནང་འཁོད་ཀྱི་ཁྱིམ་གུང་པ་6000དེ་ཅིག་ནང་ལས་སྙན་ཞུ་བསྡུ་ལེན་འབད་དོ་ཡོདཔ་ད་སྙན་ཞུ་དེ་གིས་འབྲུག་པའི་བཟའ་ཚང་ཚུ་གིས་བཟའ་འཐུང་དང་བཟའ་འཐུང་མེན་པའི་འགྲོ་སོང་ག་དེ་སྦེ་ར་བཏང་དོ་ཡོདཔ་ཨིན་ན་སྟོན་དོ་ཡོདཔ་ཨིན་མས། ཏེ་བརྟག་ཞིབ་སྙན་ཞུ་དང་འཁྲིལཝ་ད་སྤྱིར་སྙོམས་ལུ་ཁྱིམ་གུང་པ་རེ་གིས་བཟའ་འཐུང་གི་འགྲོ་སོང་བརྒྱ་ཆ་40དེ་ཅིག་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་ཁྱིམ་གུང་པ་རེ་གིས་ཟླཝ་རེ་ནང་སྤྱིར་སྙོམས་ཀྱི་ཟད་འགྲོ་དངུལ་ཀྲམ་55000དེ་ཅིག་བཏང་དོ་ཡོདཔ་སྦེ་བཀོད་ནུག། ཨིན་རུང་འགྲོ་སོང་དེ་གྲོང་གསེབ་ཚུ་དང་ཕྱདཔ་ད་ཁྲོམ་ཁར་སྡོད་མི་ཚུ་གིས་མང་སུ་བཏང་དོ་ཡོདཔ་ཨིན་མས། དེ་ཡང་འབྲུག་མི་ཁྲོམ་ཁར་སྡོད་མི་ཚུ་གིས་ཟད་འགྲོ་དངུལ་ཀྲམ20000ལྷགཔ་ཅིག་བཏང་དོ་ཡོད་རུང་གྲོང་གསེབ་ཚུ་ནང་14000དེ་ཅིག་ལས་བརྒལ་བཏང་མ་དགོཔ་ཨིན་མས། ཏེ་དཔེར་ན་ཐིམ་ཕུག་ལུ་སྡོད་མི་ཚུ་གིས་བཀྲ་ཤིས་གཡང་རྩེ་ལུ་སྡོད་མི་དང་ཕྱདཔ་ད་འགྲོ་སོང་ཧ་ལམ་གསུམ་ལྟབ་ཀྱི་རྩིས་མང་སུ་བཏང་དོ་ཡོདཔ་སྦེ་སྙན་ཞུ་འབད་ནུག། དེ་དང་གཅིག་ཁར་ཞིབ་འཇུག་དེ་གིས་ཁྱིམ་གུང་པ་རེ་གི་ཟད་འགྲོ་བཏང་ཐངས་ལུ་གཙོ་བོ་བཏོན་དོ་ཡོདཔ་ལས་གཞུང་གིས་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་ལེགས་ཤོམ་སྦེ་བཏོན་ནི་དང་གོང་ཚད་ཀྱི་གནས་ཐོག་དུས་མཐུན་བཟོ་ནི་དེ་ལས་སྲིད་བྱུས་བརྩམ་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་འབྲུག་རྒྱལ་ཁབ་འདི་སྤྱི་ལོ་2034ལུ་འོང་འབབ་མཐོ་ཤོས་ཅིག་སྦེ་བཟོ་ནི་གི་དམིགས་གཏད་བསྐྱེད་དོ་ཡོདཔ་ལས་ཤུལ་ལས་ཡང་དེ་བཟུམ་གྱི་བརྟག་ཞིབ་འབད་ནི་འདི་ཁག་ཆེ་ས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལ་བི་དཱ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ས་གོང་འཕེལ་མ་དངུལ་དང་སེབ་ད་ཅིལ་ཌེན་ལས་སྡེ་གཉིས་མཉམ་རུབ་འབད་དེ་ཀཊ་མན་ཌུ་ལུ་ཨ་ལུ་གཅེས་སྐྱོང་དང་གོང་འཕེལ་དང་འབྲུག་དང་བལ་པོ་ལུ་གཞི་རྟེན་ཤེས་ཡོན་ཡར་དྲག་གཏང་ནིའི་དོན་ལུ་ལུང་ཕྱོགས་ཀྱི་ལས་འགུལ་གསརཔ་ཅིག་སྒོ་འབྱེད་འབད་ནུག། ཏེ་ལོ་གསུམ་གྱི་ལས་འགུལ་འདི་གི་དོན་ལུ་འགྲོ་སོང་ཡུ་ཨེསི་ཌོ་ལར་ས་ཡ་ལྔ་མ་ལངམ་ཅིག་གནས་ནི་ཨིནམ་ད་ལས་འགུལ་འདི་གིས་ཨ་ལུ་སྐྱེས་ལོ་3ལས་12ཚུན་རྒྱབ་སྐྱོར་འབད་ནི་མས། འདི་དང་གཅིག་ཁར་འབྲུག་ལུ་རྒྱབ་སྐྱོར་འདི་དམིགས་བསལ་གྱི་དབང་པོ་ལུ་ཐོ་ཕོག་མི་ཨ་ལུ་ཚུ་ལུ་གྲལ་ཚུད་ཤེས་ཡོན་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་མས། ཏེ་འབྲུག་ལུ་ཡོད་པའི་སེབ་ད་ཅིལ་ཌེན་གྱི་ཨ་ལུ་གཅེས་སྐྱོང་ལྟེ་བ་གསརཔ་གཉིས་རྐྱབ་ནི་དང་མོང་སྒར་དང་བསམ་རྩེ་ལུ་ཡོད་པའི་དམིགས་བསལ་གྱི་རྒྱབ་སྐྱོར་དགོ་པའི་སློབ་གྲྭ་ཚུ་རྒྱ་སྐྱེད་འབད་ནི་སྦེ་འདུག། འབྲུག་ལུ་རང་བཞིན་གྱིས་སྨིན་པའི་ཐོན་སྐྱེད་ཚུ་ལུ་གཙོ་བོ་བཏོན་དོ་ཡོད་མི་དང་བསྟུན་ཐིམ་ཕུག་ཀ་ཇ་ཁྲོམ་ཁ་ལུ་རང་བཞིན་ཐོན་སྐྱེད་ཚུ་བཙོང་ནི་གི་དོན་ལུ་མཐུན་རྐྱེན་ཅིག་བཙུགས་ནུག། ཏེ་མཐུན་རྐྱེན་འདི་བཙུགས་ནི་གི་ལཱ་ཚུ་འཆར་གཞི་11པ་དང་12པའི་ནང་ལས་ར་སྤེལ་ཡོདཔ་ཨིན་མས། མཐུན་རྐྱེན་འདི་གིས་ཉེ་འདབས་ཀྱི་རྫོང་ཁག་དྲུག་གི་མི་སེར་སོ་ནམ་པ་དང་སྡེ་ཚན་30ལྷགཔ་ཅིག་ལུ་ཕན་ཐོགས་པའི་རེ་བ་འདུག། འདི་གི་སྒོ་འབྱེད་རྟེན་འབྲེལ་གྱི་འབད་ཞིནམ་ད་ལུ་ཏེ་མི་ལུ་ཡང་གོ་བ་བརྡ་སྤྲོད་ལེགས་ཤོམ་སྦེ་འགྱོ་ནི་མས། ཏེ་ད་འདི་ནང་ལུ་ལཱ་འབད་མི་ཆ་ཁྱབ་ར་འབད་དེ་འབད་ཟེར་ཅི་མི་སེར་སོ་ནམ་པ་སྤྱིར་བཏང་གི་ཏེ་མི་སེར་སོ་ནམ་པ་འདི་ཚུ་འདི་འབད་དེ་འབད་ཟེར་ཅི་རུང་ཡང་ཏེ་ད་སེམས་ཤུགས་ཅིག་ཏེ་ལེགས་ཤོམ་སྦེ་ར་ཐོབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ཁ་ཙ་མོ་འཛེབ་དང་ཨ་ནེམ་ཅིག་མི་ཨ་ནེམ་ཅིག་ཡོད་རུང་ཁོང་བཙོང་སའི་གི་ས་གོ་ཅིག་ད་ལྟོ་ཚུན་ཚོད་ངེས་ཏིག་ཅིག་མིན་ནུག་པ་ལགས། ས་ཨ་ནི་བཙོང་སའི་གི་ས་གོ་ཚོང་འབྲེལ་འཐབ་སའི་གི་ས་གོ་འདི་ང་བཅས་ཀྱིས་ཕུལ་ཚུགས་པ་ཅིན་ཟེར་སོ་མི་གི་ངོ་མ་ཅིག་འདི་ཨ་ནི་ལགས། ཏེ་མཐུན་རྐྱེན་འདི་ནང་གི་ཐོན་སྐྱེད་ཚུ་ག་ར་ངོ་སྦྱོར་འབད་དགོ་ནི་ཨིན་མས། རང་བཞིན་སོ་ནམ་ནང་ལུ་སྤྲོ་བ་དང་འདོད་བསྐྱེད་དེ་གིས་སྦེ་ང་བཅས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ནང་ལུ་ཐོ་བཀོད་རྐྱབ་དགོ་ཟེར་ཞུ་ནི་ཨིན་ལགས། ཨ་ནི་ནང་ལུ་ཐོ་བཀོད་རྐྱབ་ཞིནམ་ལས་རང་བཞིན་སོ་ནམ་གྱི་ལཱ་འབད་བའི་སྐབས་སུ་ལུ་དེ་ནང་ལུ་ཚད་གཞི་ལམ་ལུགས་ལེ་ཤ་ཡོད་ཟེར་ཞུ་ནི་ཨིན། ཨ་ནི་ཚད་གཞི་ལམ་ལུགས་འདི་ཚུ་དང་འཁྲིལ་ཏེ་གིས་སྦེ་གོ་རིམ་བཞིན་དུ་སྦེ་ལཱ་འབད་ནི་དེ་ཅིག་སྦེ་འགོ་བཙུགསཔ་ཨིན་ཟེར་ཞུ་ནི་ཨིན། ཏེ་ལས་འགུལ་འདི་ཡང་རྒྱལ་ཁབ་ནང་འཁོད་ལུ་རང་བཞིན་གྱིས་སྨིན་པའི་སོ་ནམ་ཐོན་སྐྱེད་ཡར་སེང་དང་ཚོང་ལམ་ཡར་དྲག་གཏང་ནི་གི་དོན་ལས་རྒྱལ་ཡོངས་ཀྱི་ལས་རིམ་ཅིག་ཨིན་མས། ལེགས་ཤོམ་སྦེ་འགྱོ་བཏུབ་པ་ཅིན་ང་བཅས་རྫོང་ཁག་གཞན་ཁ་ལས་ཕར་ཏེ་དེ་བཟུམ་སྦེ་ར་ཕྱེ་ནི་གི་ཏེ་རེ་བ་ཨ་ནི་སྦེ་ཡོད་ཟེར་ཞུ་ནི་སྦེ། ད་ལྟོ་ནཱ་ཐིམ་ཕུག་ཀ་ཇ་ཁྲོམ་གྱི་ནང་འབད་བ་ཅིན་ཏེ་ཉེ་འདབས་ཀྱི་རྫོང་ཁག་དེ་ཚུ་ནང་ལས་རང་བཞིན་སོ་ནམ་གྱི་ཐོན་སྐྱེད་ཐོན་སའི་གི་ཏེ་སྡེ་ཚན་དང་ཏེ་ལག་ཁྱེར་ཡོད་མི་དེ་ཚུ་རྐྱངམ་ཅིག་དེ་ནང་ལུ་བཙོང་ཆོག་ཟེར་ཞུ་ནི་སྦེ། ཏེ་མཐུན་རྐྱེན་འདི་ལུ་དང་ཆུ་ཁ་ལུ་ཡོད་པའི་ཅ་ན་ཅན་རང་བཞིན་སོ་ནམ་གཡུས་ཚན་ལུ་ཇ་པཱན་གྱི་ལས་སྡེ་ཅིག་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། This kind of the organic outlet is what དེ་བཟུམ་གྱི་རང་བཞིན་སོ་ནམ་གྱི་ལཱ་འདི་ཐིམ་ཕུག་དང་ཉེ་འདབས་ཀྱི་མི་སེར་ཚུ་མཐུན་རྐྱེན་འདི་ནང་འོང་སྟེ་བལྟ་ཚུགས་པའི་གོ་སྐབས་ལེགས་ཤོམ་ཅིག་ཨིན། ང་བཅས་ཀྱིས་འབད་རུང་སོ་ནམ་གྱི་ཐོན་སྐྱེད་བཙོང་ནི་ནང་རྒྱབ་སྐྱོར་འབད་འོང་། Attractiveness of the organic products. ཏེ་མཐུན་རྐྱེན་འདི་ལས་བརྟེན་ནང་འདྲེན་འབད་ཡོད་པའི་མཐུན་རྐྱེན་ཚུ་གོང་ཚད་མཐོ་སུ་སྦེ་བཙོང་མི་གི་དཀའ་ངལ་འདི་སེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ནང་འཁོད་ལས་ཐོན་པའི་ཐོན་སྐྱེད་ཚུ་ཡར་དྲག་གཏང་ནི་དང་འབྲུག་པའི་སོ་ནམ་གྱི་ལཱ་ཚུ་ལུ་བརྩི་མཐོང་བསྐྱེད་ནིའི་དོན་ལུ་ནང་འཁོད་ཐོན་སྐྱེད་ཀྱི་འགྲེམས་སྟོན་ཐེངས་བཞི་པ་དང་ཁ་རི་མུ་ཟ་གི་དུས་སྟོན་ཐེངས་གཉིས་པ་འདི་འགོ་འདྲེན་འཐབ་པའི་བསྒང་ར་འདུག། ཏེ་དུས་སྟོན་འདི་ནང་ཚོང་ལཱ་འགོ་བཙུགས་མི་དང་མཉམ་ལས་ཚོགས་པ་དེ་ལས་སོ་ནམ་པའི་སྡེ་ཚན་ཚུ་བརྩིས་ཏེ་ཚོང་ལཱ་འབད་མི་40དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། འགྲེམས་སྟོན་ལས་རིམ་དང་དུས་སྟོན་འདི་ཡང་སོ་ནམ་ཚོང་འབྲེལ་དང་ཚོང་ལམ་ཡར་དྲག་གཏང་ནི་གི་དོན་ལས་ལོ་ལྟར་བཞིན་དུ་ར་འགོ་འདྲེན་འཐབ་དོ་ཡོདཔ་ཨིན་མས། ན་ཧིང་འབད་བ་ཅིན་ཏེ་ཡོདཔ་ཅིག་ཁལ་གཅིག་ལྔ་དེ་ཅིག་ཡོད། དུས་ཅི་འབདཝ་ད་40དེ་ཅིག་ཡར་སོ་ཡི་ལགས། ང་བཅས་ར་ནང་འཁོད་ལས་ཐོན་མི་གི་ཏེ་ད་ཚོང་པ་འདི་ཚུ་40། ད་ཨ་ནི་འབདཝ་ད་ལོ་ལྟར་བཞིན་དུ་འབདཝ་ད་ཏེ་ཡར་ཡར་ཡར་སེང་སྟེ་འགྱོ་དེས་ཟེར་ལགས། ང་བཅས་ཧོངས་ལས་འབད་བ་ཅིན་ཏེ་འགྱོ་མི་འདི་ཏེ་བཅའ་མར་གཏོགས་མི་མང་འབདཝ་ད་ཚོང་ལེགས་ཤོམ་འགྱོ་བའི་གི་རྟགས་མཚན་ཅིག་ང་བཅས་ཀྱིས་དེ་སྦེ་མཐོང་ཡི་ཟེར། ཏེ་འགྲེམས་སྟོན་འདི་ནང་ཐ་རི་དང་ལག་བཟོ་དེ་ལས་རང་བཞིན་གྱིས་སྨིན་པའི་སོ་ནམ་ཐོན་སྐྱེད་དང་སྔོ་སྨན་གྱི་རིགས་ཚུ་གསལ་སྟོན་འབད་དོ་ཡོདཔ་ཨིན་མས། དེ་གིས་སྦེ་ཐོན་སྐྱེད་གསརཔ་ཚུ་སྒོ་འབྱེད་འབད་ནི་གིས་མ་དོ་བར་ཚོང་ལམ་དང་ངོ་སྦྱོར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན་མས། ཏེ་ཐོན་སྐྱེད་སྒོ་འབྱེད་འབད་མི་ཚུ་གི་ནང་ལས་ཅིག་Bhutan Eco Bags and Packaging ཟེར་མི་ཐོན་སྐྱེད་ཅིག་ཨིན་མས། ཐོན་སྐྱེད་འདི་གིས་མཐའ་འཁོར་དང་མཐུན་པའི་ཕད་ཅུང་དང་སྒམ་རྐྱབ་ནི་གི་ཐབས་ལམ་ཚུ་བཏོན་ཏེ་ཆུ་ཤོག་ལག་ལེན་འཐབ་ནི་འདི་མར་ཕབ་འབད་ཚུགས་པའི་རེ་བ་འདུག། ད་ལྟོ་ཨ་ནི་འགོ་བཙུགས་པའི་འདི་ཟླཝ་གཉིས་གསུམ་དེ་ཅིག་ཙམ་ཅིག་ཡར་སོ་བ་ལགས། བཟུམ་གྱི་ཨེག་ཛི་བི་ཤཱན་འདི་ཚུ་ཡོདཔ་ད་ལུ་འདི་ང་བཅས་ཀྱི་པྲོ་ཌག་འདི་ཚུ་ཡང་ནཱ་ཌིསི་པི་ལེ་འབད་ཚུགས་པས། དང་པ་འབདཝ་ད་ལུ་ཏེ་གཉིས་པ་ཟེརཝ་ད་ལུ་ང་བཅས་ནཱ་མར་ཀེ་ཊིང་ཨིན་ཌའི་རེཀ་མར་ཀེ་ཊིང་ཡང་འགྱོཝ་མས་ལགས། ཏེ་ཁ་རི་མུ་ཟ་གི་དུས་སྟོན་ནང་གཞལམ་སྒང་ལས་ཁེངས་རིགས་རྣམ་གསུམ་མཉམ་ལས་ཚོགས་པ་གིས་ཁ་རི་མུ་ཟ་ཊཱན་12དེ་ཅིག་འབག་འོང་སྟེ་ཡོདཔ་ད་དེ་ཡང་སོ་ནམ་པ་20གིས་བཙུགས་མི་ཁ་རི་མུ་ཟ་གི་རིགས་མ་འདྲཝ་ལྔ་ཡོདཔ་ཨིན་མས། ཏེ་སའིཛ་སྦོམ་ནི་འདི་གིས་ཉོ་མི་ཅིག་ལེ་ཤ་གནམ་མེད་ས་མེད་དེ་མས་ཞུ་ནི་ལགས། ཏེ་གཅིག་འདི་རོགས་ང་བཅས་ར་གིས་ཏེ་ཨིམ་པོརཊ་འབད་འབད་ཟེར་ཡོདཔ་ལས་བརྟེན་ཏེ་གིས་སྦེ་མི་ཚུ་གིས་ཏེ་མི་ཚུ་གིས་ཉོ་མི་ཚུ་གིས་འབད་རུང་བཙོང་མི་ཚུ་གིས་འབད་རུང་ཨ་ནི་ར་ཁོ་གདམ་ཁ་རྐྱབ་སྦེ་ཨ་ནི་སྦེ་འབདཝ་མས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ ད་ཨ་ནི་ཕེསི་ཊི་བཱལ་ཟེརཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཝེ་ལུ་ཨེ་ཌི་ཤཱན་ལེ་ཤ་འབད་བཏུབ་པས་ལགས། ད་ང་བཅས་ཀྱིས་ནཱ་ལས་ཇུསི་བཟོ་བཏུབ་པས། དེ་ལས་ང་བཅས་ཀྱིས་ཨའིསི་ཀིརིམ་འདི་ཚུ་བཟོ་བཏུབ་པས། དེ་ལས་ང་བཅས་ཀྱིས་ད་རུང་ཁོ་ར་བཏོག་སྟེ་སྦེ་ར་ང་བཅས་ཀྱིས་པེཀ་རྐྱབ་སྦེ་ཨ་ནི་སྦེ་བཙོང་བཏུབ་པས་ལགས། ཏེ་ཉིནམ་གསུམ་གྱི་འགྲེམས་སྟོན་འདི་འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་པ་ལས་ཁུངས་དེ་ལས་ལཱ་གཡོག་དང་ཚོང་འབྲེལ་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གཟའ་ཟླ་བའི་ཚེ་མོང་སྒར་ལུ་ཟ་ཁང་གི་ཇོ་བདག་ཨམ་སྲུ་ཅིག་གིས་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་དངུལ་ཀྲམ་འབུམ་གསུམ་ལྷགཔ་ཅིག་མགུ་སྐོར་རྐྱབ་སྟེ་བཏོན་འབག་ཡོདཔ་ཨིན་མས། དེ་གི་སྐབས་ལུ་ཨམ་སྲུ་དེ་གིས་འགྲུལ་འཕྲིན་དེ་མོ་རའི་བུམོ་གིས་ལག་ལེན་འཐབ་སྟེ་ཡོདཔ་ཨིནམ་ད་འགྲུལ་འཕྲིན་དེ་ནང་ས་མཚམས་ཕྱི་ཁ་ལས་འགྲུལ་འཕྲིན་ཨང་གྲངས་མ་འདྲཝ་གསུམ་ནང་ལས་བརྒྱུད་འཕྲིན་ལྷོད་དེ་ཟེར་བཤད་ཅི། ཏེ་འགྲུལ་འཕྲིན་བཏང་མི་ཚུ་གིས་ཨམ་སྲུ་དེ་གིས་ཁ་རྗེ་རྒན་ཤོས་ཀྱི་གསོལ་རས་ཐོབ་ཡོདཔ་སྦེ་སླབ་ནུག་ཟེར་ཨིན་མས། ཨིན་རུང་བུམོ་དེ་གིས་ཁོང་གིས་སླབ་མི་གི་ཁ་སྐད་དེ་ཧ་མ་གོཝ་ལས་ཁྱིམ་ཚང་ཅིག་ལས་གྲོགས་རམ་ལེན་ཏེ་སྦེ་སླབ་པའི་ཤུལ་མོ་རའི་ཨའི་གི་ངོ་སྤྲོད་ལག་ཁྱེར་ཨང་དང་འགྲུལ་འཕྲིན་ནང་ལུ་འོང་མི་དངུལ་ཁང་དེ་གི་OTP གི་ཨང་གྲངས་དེ་འགྲུལ་འཕྲིན་བཏང་མི་ཚུ་ལུ་བྱིན་ནུག་ཟེར་ཨིན་མས། ཤུལ་ལས་ཨམ་སྲུ་དེ་གིས་འགྲུལ་འཕྲིན་ནང་ལུ་མོ་རའི་གི་དངུལ་ཁང་གི་རྩིས་ཁྲ་ནང་ལས་ཏི་རུ་ཚུ་བཏོན་ཡོད་པའི་བརྡ་དོན་ཚུ་ལྷོད་དེ་ཟེར་བཤད་ཅི། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཏི་རུ་དེ་འབྲུག་མི་གི་མིང་ཐོག་ཁར་ཡོད་པའི་རྩིས་ཁྲ་ཚུ་ནང་བཏང་ནུག་ཟེར་ཨིནམ་ད་ད་ལྟོ་གནད་དོན་དེ་གུ་ཁྲིམས་སྲུང་འགག་པ་ཚུ་གིས་ཞིབ་དཔྱད་ཚུ་འབད་བའི་བསྒང་ར་འདུག། རྒྱ་གར་ཕུལ་བཱ་རི་བརྒྱུད་དེ་སྦེ་བང་ལ་དེཤ་ལུ་རྡོ་ཕྱིར་ཚོང་འཐབ་མི་ཚུ་ལུ་ལོག་སྟེ་ར་དཀའ་ངལ་བྱུང་དོ་ཡོདཔ་ཨིན་མས། དེ་ཡང་གཟའ་ཟླ་བའི་ཚེ་རྒྱ་གར་གྱི་མི་སྡེ་ཚན་ཅིག་གིས་ངོ་རྒོལ་འབད་མི་དང་བསྟུན་ཉིནམ་གཅིག་གི་རིང་ལུ་རྡོ་ཕྱིར་ཚོང་འཐབ་མ་ཚུགས་པར་བཀག་ལུས་སོ་ནུག། ཏེ་རྒྱུན་འགྲུལ་འཐབ་ནི་དེ་ལོག་སྟེ་ར་འགོ་བཙུགས་ཡོད་རུང་འཕྲལ་འཕྲལ་ར་དཀའ་ངལ་བྱུང་མི་དེ་གིས་ཚོང་འབྲེལ་ལུ་ཐོ་ཕོག་དོ་ཡོདཔ་ཨིན་མས། འབྲུག་ལས་ཕུལ་བཱ་རི་བརྒྱུད་དེ་རྡོ་ཕྱིར་ཚོང་འཐབ་ནི་དེ་སྤྱི་ལོ་2016ལས་འགོ་བཙུགས་ནུག། ཏེ་འཕྲལ་ཁམས་ཅིག་ཁར་ངོ་རྒོལ་འབད་མི་ཚུ་གིས་འབྲུག་པའི་སྣུམ་འཁོར་ཚུ་ཕུལ་བཱ་རི་བརྒྱུད་དེ་འགྲོ་འགྲུལ་འབད་མ་ཆོགཔ་དང་ཡང་ན་བང་ལ་དེཤ་ལུ་མ་འཛུལ་བའི་ཧེ་མ་འབྲུག་པའི་སྣུམ་འཁོར་གྱིས་འབག་འོང་མི་རྡོ་ཚུ་རྒྱ་གར་གྱི་སྣུམ་འཁོར་ཚུ་གིས་སྐྱེལ་དགོཔ་སྦེ་སླབ་དོ་ཡོདཔ་ཨིན་མས། དེ་བཟུམ་སྦེ་ཉིནམ་རེ་ལུ་འབྲུག་པའི་སྣུམ་འཁོར་50ལས་བརྒལ་འགྱོ་མ་ཆོགཔ་སྦེ་སླབ་དོ་ཡོདཔ་ཨིན་མས། དེ་ལུ་རྡོ་ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་ཁོང་གིས་དེ་བཟུམ་གྱི་ཉོགས་བཤད་བཀོད་མི་དེ་རྒྱལ་སྤྱིའི་ཚོང་འབྲེལ་གྱི་ལམ་ལུགས་ལས་འགལ་བ་འདུག་ཟེར་བཤད་ཅི། འབྲུག་པའི་ག་རི་འདི་ཊེགསི་བཀལ་དགོཔ་སྦེ་ཏེ་ཁོང་གིས་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཇ་ནུ་ཝ་རི་དབྱིན་ཟླ་དང་པ་ཏ་རིག་1ལས་ང་བཅས་ག་རི་བཱན་འགྱོ་ཞིནམ་ལས་དབྱིན་ཟླ་བཞི་པ་ཏ་རིག་8དང་ཅིག་ལས་ལག་འབད་མ་ཚུགས་ཟེར་ཞུ་དོ་ལགས། བེངཀ་ཁག་བཞི་ཟེར་ཞུ་ཨ་ནཱ་ལས་ག་ར་ཏེ་སྒྲིག་གོ་ལུ་ཡོད་ཟེར་ཞུ་དོ་ལགས། ད་MPL ནང་གཟིགས་ལ་ལུ་ཏེ་ཀོརཊ་ནང་བཀལ་ཨ་ནི་འབདཝ་ད་ལུ་ཏེ་ད་རིས་སྐབས་ཅིག་ལག་ཙི་ཙི་འགྱོ་བཏུབ་ད་ར་ད་རུང་ཏེ་ང་བཅས་ཀྱི་ག་རི་འདི་ཏེ་ལག་བཱན་རྐྱབ། ད་ང་བཅས་འབྲུག་གཞུང་དང་རྒྱ་གར་འདི་གནམ་མེད་ས་མེད་མཐུན་ལམ་ཏེ་ཟབ་ཆེ་ཏོག་ཏོ་ཡོད་པའི་གི་ཏེ་ཨིན། དེ་འབདཝ་ད་ལུ་ང་བཅས་ཀྱི་བར་ན་ལུ་ག་དེ་སྦེ་བྱུང་དོ་ག་ང་བཅས་ཀྱིས་རྩ་ལས་ཞུ་མི་ཤེས་པས་ལགས། ཊེགསི་འདྲཝ་མ་འདྲཝ་ལེ་ཤ་ཕོག། དེ་ལས་ཏེ་མར་ཕུལ་བཱ་རི་ལྷོདཔ་ད་ཏེ་མར་གྱི་མི་སེར་ཚུ་གིས་མར་གྱི་པབ་ལིཀ་འདི་ཚུ་གིས་གནམ་མེད་ས་མེད་དཀའ་ངལ་འདྲཝ་མ་འདྲཝ་འདི་ཏེ་བྱིན་བྱིན་ས་ར་ཡོད་ཟེར་ཞུ་ནི་ལགས། ཨ་རྟག་ར་ཏེ་ད་གཅིག་མེན་གཅིག་འདི་ཏེ་ཁོང་གིས་ཏེ་སྟབས་མ་བདེཝ་གི་གནས་སྟངས་གུ་བཀལ་བཀལ་ས་ཨིན་ལགས། ལོ་རྒྱུས་འདི་ཚུ་ཏེ་ད་གཞུང་གིས་གསུང་པ་ཅིན་ཏེ་གསུང་ནི་གི་དུས་ཚོད་འདི་རན་ར་རན་ཅི། སུ་བི་དྷ་ཕི་འདི་སྤྲོད་ཅི་ལགས། ད་ཨ་ནི་འབདཝ་ལས་བརྟེན་ཟླཝ་གསུམ་ཟེར་མི་འདི་ལཱ་འབད་མ་ཚུགས། ད་ཟླཝ་གསུམ་གྱི་རྒྱབ་ཁ་ལས་ང་བཅས་ཀྱིས་ཕི་སྤྲོད་ནི་འབད་འགོ་བཙུགས་ཞིནམ་ལས་འགོ་བཙུགས་ཏེ་ད་རུང་ཁོང་གི་དཀའ་ངལ་ད་སོ་སོ་ཅིག་འབད་ཐོན་དོ་མས་ལགས། ད་དཀའ་ངལ་ཐོན་ཐོན་ས་དེ་འབདཝ་ལས་བརྟེན་ང་བཅས་ནཱ་གཞུང་གི་ཁ་ཐུག་ལས་འབད་དེ་འབད་རུང་ད་རྒྱབ་སྐྱོར་ཅིག་ང་བཅས་ཚོང་པ་འདི་ཚུ་ལུ་གནང་དགོ་པའི་དུས་ཚོད་རན་ར་རན་ཅི་ཨིན་ཟེར་ཞུ་དོ་ལགས། ཏེ་འབྲུག་པའི་རྡོ་ཕྱིར་ཚོང་འཐབ་མི་ཚུ་གིས་འབད་བ་ཅིན་ཕུལ་བཱ་རི་ལུ་ངོ་རྒོལ་འབད་མི་ཐོན་མི་འདི་ཡང་རྒྱ་གར་ལས་བཏོན་མི་རྡོ་ཚུ་སྤུས་ཚད་མེད་ནི་དེ་གིས་ཨིན་མས་ཟེར་བཤད་ཅི། དེ་བཟུམ་སྦེ་འབྲུག་པའི་སྣུམ་འཁོར་ཚུ་ནང་ཧའི་ཌོ་ལིཀ་གི་འཕྲུལ་རིག་ཡོདཔ་ལས་རྡོ་ཕབ་ལེན་འབད་བའི་སྐབས་ལུ་སྟབས་བདེ་ཏོག་ཏོ་ཡོད་རུང་རྒྱ་གར་གྱི་སྣུམ་འཁོར་ནང་དེ་བཟུམ་གྱི་མཐུན་རྐྱེན་མེད་ནི་དེ་གིས་ཁོང་གི་ཚོང་ལཱ་ལུ་ཐོ་ཕོག་པའི་ཚ་གྱང་འདུག་ཟེར་ཨིན་མས། ཏེ་ད་རེས་ཕུལ་བཱ་རི་བརྒྱུད་དེ་རྡོ་ཕྱིར་ཚོང་འཐབ་མི་འབྲུག་པའི་སྣུམ་འཁོར་600དེ་ཅིག་ཡོདཔ་ད་རྒྱ་གར་གྱི་སྣུམ་འཁོར་གྱི་དེད་གཡོགཔ་ཚུ་ལུ་ཡང་ལཱ་གཡོག་གི་གོ་སྐབས་ཚུ་བྱིན་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་པའི་ཕྱིར་ཚོང་འཐབ་མི་ཚུ་གིས་ཉིནམ་རེ་ནང་རུ་པི་ས་ཡ་ཕྱེད་དང་གསུམ་དེ་རེ་སུ་བི་དྷ་མཐུད་སྦེ་ཕུལ་བཱ་རི་དང་ལྕང་ར་བན་ད་ལུ་ལྷོདཔ་ད་སྤྲོད་དོ་ཡོདཔ་ཨིན་མས། ཏེ་སུ་བི་དྷ་མཐུད་དེ་ཝེསཊ་བེང་གཱལ་གཞུང་གིས་རྡོ་འབག་མི་སྣུམ་འཁོར་ཊརཀ་ཚུ་འགྲོ་འགྲུལ་འབད་བའི་སྐབས་རྒྱབ་སྐྱོར་གྱི་ཞབས་ཏོག་འབད་མི་ལུ་བཀོལ་དོ་ཡོདཔ་སྦེ་བཀོད་ནུག། ཨིན་རུང་ར་ཕྱིར་ཚོང་འཐབ་མི་ཚུ་གིས་ད་ལྟོ་ཡང་སྟབས་མ་བདེཝ་ཚུ་ཐོན་ཏེ་རྡོ་ཕྱིར་ཚོང་འཐབ་ནི་འདི་ཏན་ཏན་ཅིག་འགྱོ་མ་བཏུབ་ཟེར་བཤད་ཅི། དེ་གིས་སྦེ་འབྲུག་དང་ཝེསཊ་བེང་གཱལ་གཞུང་གི་ཁ་ཐུག་ལས་ཐབས་ལམ་སྒྲིང་སྒྲིང་སྦེ་བཏོན་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པའི་ནང་ལས་འབྲུག་པའི་ལུས་རྩལཔ་ཚུ་གིས་གྲུབ་འབྲས་ལེགས་ཤོམ་སྦེ་བཏོན་ཡོད་མི་ལུ་ངོས་འཛིན་འབད་ནིའི་དོན་ལུ་འབྲུག་གཟུགས་སྟོབས་ཚོགས་པའི་ཁྲི་འཛིན་གྱིས་ཁོང་རྟགས་མ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་དང་གཅིག་ཁར་ལག་ཁྱེར་ཚུ་བྱིན་ནུག། དེ་ཡང་འབྲུག་པའི་ལུས་རྩལཔ་ཚུ་གིས་གསེར་གྱི་རྟགས་མ་དྲུག་དང་དངུལ་གྱི་རྟགས་མ་གསུམ་དེ་ལས་ཟངས་ཀྱི་རྟགས་མ་བཞི་འབདཝ་ད་བསྡོམས་ཀྱི་རྟགས་མ་13ཐོབ་ཡོདཔ་ཨིན་མས། ཏེ་ཁོང་གསེར་གྱི་རྟགས་མ་ཐོབ་མི་ཚུ་ལུ་དངུལ་ཀྲམ་30000དང་དངུལ་གྱི་རྟགས་མ་ཐོབ་མི་ཚུ་ལུ་དངུལ་ཀྲམ་20000དེ་ལས་ཟངས་ཀྱི་རྟགས་མ་ཐོབ་མི་ཚུ་ལུ་དངུལ་ཀྲམ་15000དང་གཅིག་ཁར་ལག་ཁྱེར་ཚུ་ཐོབ་ཡོདཔ་ཨིན་མས། དེ་བཟུམ་སྦེ་འགྲན་བསྡུར་ནང་གྲལ་ཁར་གཏོགས་མི་གཞན་མི་ལུས་རྩལཔ་ཚུ་ལུ་ཡང་གསོལ་རས་དངུལ་ཀྲམ་55000ཐོབ་ཡོདཔ་ད་དངུལ་རྐྱང་གི་གསོལ་རས་ཚུ་འབྲུག་གཟུགས་སྟོབས་ཚོགས་པའི་ཁྲི་འཛིན་ཁོ་ར་སྒེར་གྱི་མ་དངུལ་ནང་ལས་བྱིན་ནུག། ད་ང་བཅས་ཨང་གཉིས་པ་ཐོབ་ད་ང་བཅས་ག་ར་གིས་མི་མཁྱེན་མས་ལགས། ང་བཅས་ཀྱི་ཨེཐ་ལིཊསི་འདི་ཚུ་གིས་ག་དེམ་ཅིག་དཀའཝ་སྤྱད་པས་ན་ག་དེམ་ཅིག་སེམས་ཤུགས་བསྐྱེད་དེ་གིས་སྦེ་ད་ཞག་མ་ཉལ་ལྟོ་མ་ཟ་སྦེ་ག་དེ་སྦེ་རང་གི་གཟུགས་སྟོབས་སྨོ་ལགས་སྒྲིང་སྒྲིང་བཟོ་སྦེ་ད་ང་བཅས་རྒྱལ་ཁབ་ཀྱི་དོན་ལུ་རྟགས་མ་འདི་ཚུ་འབགཔ་ད་ར་ད་ང་བཅས་Bhutan Body Building Association, Bhutan Olympic Committee ཨ་ནི་ད་ང་བཅས་His Royal Highness དྲག་ཤོས་འཇིགས་རྒྱལ་ཨོ་རྒྱན་དབང་ཕྱུག་གི་ཁ་ཐུག་ལས་ད་ང་བཅས་ཀྱིས་རེ་ཀོག་ནའིཛ་འབད་མི་འདི་ད་ང་བཅས་ཀྱིས་དཔེ་ཨ་ནི་བཟུམ་སྦེ་ལེགས་ཤོམ་སྦེ་སྟོནམ་ད་ང་བཅས་རྒྱལ་ཁབ་ལུ་ད་ང་བཅས་ཀྱི་ཁ་ཐུག་ལས་བཀའ་དྲིན་དགའ་ཚོར་ཕུལ་ནི་འདི་གལ་ཆེ། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། བློན་ཆེན་གྱིས་གསུངས་མི་ནང་འབྲུག་མི་ཕྱི་རྒྱལ་ལུ་གནས་སྤོ་འགྱོ་མི་འདི་དེ་སྦེ་ར་འཕྲོ་མཐུད་པ་ཅིན་མི་རློབས་ཀྱི་གྱངས་ཁ་མར་ཕབ་འགྱོ་སྟེ་དེ་གིས་རྒྱལ་ཁབ་ཀྱི་ཉེན་སྲུང་དང་རང་དབང་ལུ་ཐོ་ཕོག་འོང་ཟེར་ཨིན་མས། སྤྱིར་སྙོམས་ལུ་འབྲུག་མི་རེ་གིས་ཟླཝ་རེ་ནང་ལུ་བཟའ་འཐུང་གི་འགྲོ་སོང་དངུལ་ཀྲམ་སྟོང་ཕྲག་བདུན་ལྷགཔ་ཅིག་དང་བཟའ་འཐུང་མེན་པའི་འགྲོ་སོང་དངུལ་ཀྲམ་སྟོང་ཕྲག་10ལྷགཔ་ཅིག་བཏང་དོ་ཡོདཔ་ཨིན་མས། རྒྱ་གར་ཕུལ་བ་རི་བརྒྱུད་དེ་བང་ལ་དེཤ་ལུ་རྡོ་ཕྱིར་ཚོང་འཐབ་མི་ཚུ་ལུ་ལོག་སྟེ་ར་དཀའ་ངལ་བྱུང་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་ཉིནམ་གཉིས་ཀྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རིང་ཏོག་ཏོ་ཅིག་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་རུང་ས་གནས་ཁག་ཚུ་ནང་ལུ་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་4པའི་25ཆད་པའི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཚེ་དབང་ཞུ་ནི་དེ་ལས་ཚེ་ཆོག་བཏང་ནི་དང་གོ་གནས་གསརཔ་བསྐོ་ནི། རིག་གསར་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་མནའམ་ལེན་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོག་ནི་དེ་གིས་དེ་གི་སྒྲིབ་བྱེད་རྩིས་དགོཔ་དེ་གལ་ཆེ་ནི་ཨིན་མས། ཨིན་རུང་ཁང་གསར་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དེ་ལས་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་27གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། རང་གི་ཕམ་ལོ་ན་རྒསཔ་ཚུ་དང་ཨ་རྒས་དང་ཨང་རྒས་ཚུ་དང་གཅིག་ཁར་ཉིན་ལྟར་བཞིན་བདག་འཛིན་དང་ཆ་རོགས་འབད་དེ་སྡོད་ནི་གི་དུས་ཚོད་མེད་མི་ཚུ་གི་དོན་ལུ་ཆ་རོགས་འོང་དོ་ཟེར་མི་ཞབས་ཏོག་ལྟེ་བ་གིས་ དེ་བཟུམ་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཞབས་ཏོག་གསརཔ་ཅིག་སྤྲོད་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ནང་ལུ་གཅེས་སྐྱོང་པ་སྦྱོང་བརྡར་ཐོབ་ཡོད་མི་སྙིང་རྗེ་ཅན་ཚུ་ཡོདཔ་ལས་ཁོང་གིས་ཁྱོད་རའི་གཅེས་ཤོག་ཕངས་ཤོག་ཚུ་ཉེན་སྲུང་ཅན་གྱི་ཞབས་ཏོག་ལྟེ་བ་ནང་ལུ་གུས་ཞབས་དང་བྱམས་བརྩེ་གི་ཐོག་ལས་རྒྱབ་སྐྱོར་དང་བདག་འཛིན་འབད་དོ་ཡོདཔ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་སྤྲོད་ནིའི་དོན་ལུ་རིན་བསྡུར་ཚོང་སྒྱུར་འཐབ་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་11ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་པའི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980་དང་17773986། དེ་ལས་གློག་འཕྲིན་ཁ་བྱང་kyjamtsho@moenr.gov.bt དང་ཡང་ཅིན་slaida@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཟམ་གསར་ལུ་ཡོད་པའི་ས་ཆ་གླ་ཁར་ལེན་ནི་དང་ཡང་ཅིན་ཉོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17690836ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་བདག་སྐྱོང་དང་མཁོ་སྒྲུབ་སྡེ་ཚན་ཡིག་ཚང་ནང་ལུ་མཇལ་ནི། དེ་ལས་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་BYD་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངས་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉིན་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་ མཁར་འབུ་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། སྤྱི་ལོ་2022སྤྱི་ཟླ་2པའི་ནང་ལུ་མངོན་པར་མཐོ་བའི་གསེར་ཁྲི་རྩ་བ་ལས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་གིས་ཟླ་ངོ་གསུམ་གྱི་ནང་འཁོད་སོ་ནམ་དང་ནགས་ཚལ་ལྷན་ཁག་དང་བདེ་སྲུང་རྒྱལ་ཡོངས་ཞབས་ཏོག་མཉམ་འབྲེལ་ཐོག་ལས་རྫོང་ཁག་20ཁྱབ་པའི་ཤིང་འབྲས་ཀྱི་ལྕངམ་ས་ཡ་1ལྷགཔ་ཅིག་བཙུགས་དགོ་པའི་བཀའ་རྒྱ་གསེར་གྱི་ཐིགས་པ་གནང་ཡོདཔ་བཞིན་དུ་ལས་རིམ་འདི་ཟླ་ངོ་གསུམ་གྱི་རིང་ལུ་གྲུབ་ཚུགསཔ་སྦེ་བརྩམས་ཏེ་ཡོད། ཤིང་འབྲས་ཀྱི་ལྕངམ་འདི་ཡང་ངོས་ལེན་དང་དཔལ་འབྱོར་བརྩི་མཐོང་འཕེལ་ཐབས་ལུ་རྫོང་ཁག་20གི་གུང་པ་ཆ་མཉམ་ལུ་མི་དབང་མངའ་བདག་རིན་པོ་ཆེ་གསོལ་རས་སྦེ་གནང་ཡོདཔ་ཨིན། གསེར་ཁྲི་རྩ་བ་ལས་གནང་མི་བཀའ་སློབ་འདི་གིས་གྲོང་གསེབ་མི་སེར་ལུ་ཟས་བཅུད་དང་འོང་འབབ་གོང་འཕེལ་གཏང་ནི་གི་དམིགས་ཡུལ་ཨིནམ་མ་ཚད་ཤིང་འབྲས་ཀྱི་ལས་སྣ་ནང་ལུ་ལཱ་གཡོག་གི་གོ་སྐབས་སྤྲོད་ཐབས་ལུ་ཨིན། དེ་མ་ཚད་བདེ་སྲུང་སྟོང་ཕྲག་ལས་བཅད་དེ་མཉམ་འབྲེལ་འབད་ཚུགས་མི་འདི་གིས་གྲོང་གསེབ་ཀྱི་ས་གཞི་དང་མི་སེར་སོ་ནམ་པ་ཚུ་གིས་ང་བཅས་རའི་མི་སྡེ་དང་མིའི་འཚོ་སྐྱོང་ནང་ལུ་ཁག་ཆེ་བའི་ཕྱག་ཕྱིད་ཞུ་མི་འདི་ལུ་དགའ་ཚོར་བསམ་ཚུགས་པའི་གོ་སྐབས་ཅིག་ཡང་ཆགས་ཡི། ཕར་ཁྲོམ་ཁར་སྡོད་མི་དང་ནཱ་གཡུས་ཁར་སྡོད་མི་འབདཝ་ད་ལགས་ང་བཅས་གཡུས་ཁ་ལུ་འབད་བ་ཅིན་ཏེ་ག་ཅི་ར་འབད་རུང་སྟབས་མ་བདེཝ་མིན་འདུག་སྨོ་ལགས། ག་ཅི་ར་འབད་རུང་རང་གཡུས་ཁ་ལས་ཐོན་ཚུགས་པས་ལགས། ཏེ་ཕར་ཁྲོམ་ཁ་བཟུམ་ཅིག་འབད་བ་ཅིན་ཏེ་ཐ་ན་སབ་ཇི་ཅིག་ལས་བརྒལ་མ་ལས་ར་ཏི་རུ་གུ་བཀལ་སྦེ་ཉོ་ཟ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཕར་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ནཱ་བཞིན་ལཱ་གཡོག་མ་ཐོབ་པར་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་སྦེ་ཨིན་ལགས། དང་ཕུ་ས་ང་བཅས་ར་ལུ་དགོ་པའི་གི་ཡོན་ཏན་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་གནང་ཨ་ནི་བཟུམ་འབདཝ་ད་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་གནས་ཚད་ཀྱི་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཤིང་གི་ལྕངམ་ས་ཡ་1བཙུགས་ནིའི་སྒོ་འབྱེད་འདི་ཡང་སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་15འི་དྲོ་པ་ཆུ་ཚོད་6ལུ་མི་དབང་རྒྱལ་པོའི་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་6བཞེས་པའི་དུས་སྟོན་ལུ་སོ་ནམ་དང་ནགས་ཚལ་ལྷན་ཁག་གིས་ཨལ་མོནཌ་གི་ལྕངམ་དྲུག་མི་དབང་རྒྱལ་སྲས་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་ཕུལ་ཞིནམ་ལས་ཐིམ་ཕུག་བྱང་འདུས་ལྕང་རྒེད་འོག་ཡུལ་སྲིད་སྤང་ལུང་ཕྱོགས་ནང་ལུ་མི་རྗེ་སོ་ནམ་བློན་པོ་གིས་གཙོས་རྫོང་བདག་བདེ་སྲུང་ཡིག་ཚང་གི་ཡོངས་ཁྱབ་མདོ་ཆེན་སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན་དེ་བཟུམ་སྦེ་ཡུལ་སྲིད་སྤང་ལུང་ཕྱོགས་ནང་ཡོད་པའི་བདེ་སྲུང་དང་མི་སེར་སོ་ནམ་པ་ཚུ་འཛོམས་ཐོག་བརྩི་སྲུང་ཞུ་ས་སྐུ་མགྲོན་གཙོ་བོ་གིས་གཙོས་ཏེ་འདི་ཁར་བཅའ་མར་གཏོགས་མི་ཚུ་གིས་ས་སྐྱོང་མིའི་དབང་པོ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་ཤིང་གི་ལྕངམ་42བཙུགས་ཏེ་ཡོད། དེ་བཟུམ་སྦེ་རྫོང་ཁག་20ནང་ལུ་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་རིམ་འདི་འགོ་བཙུགས་གནང་ཡི། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་འབྲུག་མི་སེར་སོ་ནམ་པ་ཆ་ཁྱབ་ལུ་ཕན་ཐབས་ཀྱི་ཕྱིར་དུ་བཀའ་སློབ་བཟངམོ་ཅིག་ག་ཅི་གནང་ཡི་ཟེར་བ་ཅིན་ང་བཅས་ར་གི་རྒེད་འོག་205ནང་ལུ་སྡོད་པའི་གི་མི་སེར་སོ་ནམ་པ་ལུ་ཕན་ནི་གི་ཕྱིར་དུ་ང་བཅས་ར་གི་ཤིང་འབྲས་གོང་ཚད་སྦོམ་ཡོད་མི་གི་རིགས་རྣམས་ས་ཡ་1དེ་ཅིག་བཙུགས་དགོ་པའི་གི་བཀའ་ཕེབས་ཅི་ཟེར་ཞུ་ནི་ལགས། ཏེ་ཨ་ནི་བཀའ་ཕེབས་པའི་གི་ནམ་དུས་ལུ་ཡང་དམིགས་འདུན་ཁག་གཉིས་སྦེ་འདུག་ཟེར་ཞུ་ནི་ལགས། དངམ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འཚོ་བའི་གི་གནས་སྟངས་ལུ་ཕན་ཐོགས་ནི་ཅིག་དང་དེ་ལས་འོང་འབབ་ལུ་ཡར་སེང་བཏང་ནི་གི་སྦེ་དམིགས་འདུན་ཅིག་ཨ་ནི་ཨིན་མས་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་གི་ན་གཞོན་བདེ་སྲུངཔ་ཆ་ཁྱབ་ལུ་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་མི་སེར་ཆ་ཁྱབ་ལུ་ཆ་རོགས་འབད་བཅུག་ནི་གི་དམིགས་འདུན་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་དང་ལྟར་དུ་གི་སྦེ་ང་བཅས་ར་གི་སོ་ནམ་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་ས་ཡ་1འདི་ག་ཏེ་ལས་མཁོ་སྒྲུབ་འབད་ནི་གི་ཨིན་ན་གི་འཆར་གཞི་བརྩམས་སྦེ་འབདཝ་ད་ལུ་ང་བཅས་ར་གི་ནང་འཁོད་ནང་ལས་འབུམ་2དེ་ཅིག་བ་ལྷགཔ་ཐོན་མ་ཚུགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ས་ཡ་1བཙུགས་དགོ་པའི་གི་བཀའ་དང་འཁྲིལ་ཏེ་གི་སྦེ་འབུམ་8དེ་ཅིག་འདི་ང་བཅས་ར་གི་ཕྱིའི་རྒྱལ་ཁབ་ང་བཅས་ཀྱི་རྒྱ་གར་གྱི་མངའ་སྡེ་ཀཱཤ་མིར་དང་པན་ཇབ་ཨ་ནི་འདི་ཚུ་ནང་ལས་མཁོ་སྒྲུབ་འབད་དེ་གི་སྦེ་གྲ་སྒྲིག་བཟོ། ཤིང་གི་ལྕངམ་ས་ཡ་1དང་སྟོང་ཕྲག་20དེ་ཅིག་གི་རྩིས་ང་བཅས་ར་གིས་བཙུགས་ཚར་ཡི་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་དང་དེའི་གྱངས་ཁ་བཀྲམ་སྤེལ་འབད་མི་འདི་ཚུ་ཡང་ས་ཆའི་གནས་ཚད་རང་བཞིན་གནས་སྟངས་དང་འཁྲིལ་ཏེ་ཨིནམ་ལས་བརྟེན་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་མཁས་མཆོག་ཚུ་གི་བཀའ་སློབ་བཞིན་དུ་ཤིང་འབྲས་ཀྱི་རིགས་22དེ་ཅིག་ལས་འགུལ་འདིའི་དོན་ལུ་གདམ་ཁ་རྐྱབ་སྟེ་ཡོད། བོ་དྷི་ཤིང་5000ལྷག་ཙམ་ཅིག་ཡང་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་འདིའི་གྲལ་ཁར་ཚུད་དེ་ཡོདཔ་ཨིན། དཔེར་ན་རྫོང་ཁག་ཏེ་ལྷག་པར་དུ་གོང་མ་རྒེད་འོག་ནང་ལུ་བོ་དྷི་ཤིང་བཙུགས་ནི་གི་ཏེ་ལྕངམ་ཡོདཔ་ཅིག་600ལྷག་ཙམ་ཅིག་ཏེ་མི་སེར་ལུ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་གཞན་འདི་ང་བཅས་ར་འབྲུག་པའི་གི་མི་སེར་ག་ར་ཏེ་ད་ཨ་ནི་བཟུམ་མའི་གི་ཁྱིམ་གྱི་ལྕངམ་འདི་ལགས། ད་ཐ་ན་བལ་པོ་གི་གནས་སྐོར་འགྱོཝ་ད་འབྲི་ཞག་ཏེ་ཕར་ལས་ཕར་ཉོ་སྲོལ་འདུག་ལགས། ཨིན་དེ་ར་འབད་ས་ཅིག་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལས་གསོལ་རས་ཨ་ནི་བཟུམ་སྦེ་གནང་མི་འདི་ཏེ་གནམ་མེད་ས་མེད་ཀྱི་སྐལ་བ་དང་ལྡན་མི་ཅིག་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་རིན་ཐང་ཆེ་བའི་ལྕངམ་ཚུ་ཡང་སའི་གནས་སྟངས་དང་ཆགས་ཚུལ། གནམ་གཤིས་གནས་སྟངས། ཚོང་གི་གོ་སྐབས་དང་ཤིང་གི་རིགས་མ་འདྲཝ་ཚུ་འཛུགས་སྐྱོང་འབད་ཚུགས་ནིའི་དོན་ལུ་འོས་འབབ་ལྡན་པའི་ལྕངམ་ཚུ་གལ་གནད་ཅན་ཅིག་སྦེ་གཙོ་རིམ་བཟུང་སྟེ་ཡོད། ལས་འགུལ་འདི་ལུ་དགོས་མཁོ་ཆེ་བའི་ལྕངམ་ལངམ་སྦེ་མཁོ་སྒྲུབ་འབད་ནིའི་འགན་ཁག་དེ་ཡང་སོ་ནམ་ལས་ཁུངས་འོག་ལུ་ཡོད་པའི་རྒྱལ་ཡོངས་སོན་རིགས་ལྟེ་བ་ལུ་བྱིན་ཏེ་ཡོདཔ་ལས་ཡིག་ཚང་གིས་ལྕངམ་ཚུ་རྒྱལ་ཁབ་ནང་འཁོད་དང་ཕྱི་ལས་བསྡུ་སྒྲིག་འབད་དེ་འདུག། ལྕངམ་མེདཔ་ཐལ་མི་ཚུ་སོར་ཡོད་པའི་ལྕངམ་གྱི་གྱངས་ཁ་ཚུ་བརྩིས་ཏེ་ཡོངས་བསྡོམས་ལྕངམ་ས་ཡ་གཅིག་དང་འབུམ་གཅིག་ལྷགཔ་ཅིག་བཀྲམ་སྤེལ་འབད་དེ་འདུག། རྒྱལ་ཁབ་ནང་འཁོད་ལས་དགོས་མཁོ་ཆེ་བའི་ལྕངམ་བརྒྱ་ཆ་20ཐོན་ཡོདཔ་ཨིན་རུང་བརྒྱ་ཆ་80དེ་ནང་འདྲེན་འབད་དེ་འདུག། སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་7ལས་12ཚུན་ཉིན་གྲངས་ལྔ་གི་རིང་ལུ་སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཁག་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་འཛིན་སྐྱོང་འཐབ་ཐངས་ཀྱི་སྐོར་ལས་བདེ་སྲུང་234ལུ་སྦྱོང་བརྡར་བྱིན་ཏེ་ཡོད། རིག་རྩལ་གོང་འཕེལ་ལས་རིམ་དེ་ཡང་Mobile Operation Data Acquisition Platform ལག་ལེན་འཐབ་ཐོག་ལས་ཤིང་འབྲས་ཀྱི་ལྕངམ་བཙུགས་ཡོད་མི་ཚུ་ཇི་ཨོ་ཀོ་ཌིང་ཐོག་ལས་ལྕངམ་གྱི་ཁ་གསལ་ཐོ་བཀོད་འབད་ནིའི་ཕྱིར་དུ་ཨིན་པས། རྫོང་ཁག་20ནང་ལུ་ཁྱབ་སྦེ་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་དོན་ལས་སྦྱོང་བརྡར་འབད་ཡོད་མི་བདེ་སྲུང་ཚུ་རྒེད་འོག་205ནང་ལུ་བདེ་སྲུང་ཡོངས་བསྡོམས་1884གིས་སྒོ་འབྱེད་སྦེ་བཀལ་ཏེ་ཡོད། བདེ་སྲུངཔ་ཚུ་ཤིང་འབྲས་བཙུགས་པའི་སྐབས་ལུ་ལམ་སྟོན་འབད་ནི་གི་དོན་ལས་སོ་ནམ་ལས་ཁུངས་ཀྱིས་ཤིང་འབྲས་འཛུགས་སྐྱོང་གི་ལག་དེབ་དཔེ་སྐྲུན་འབད་ཡོད་མི་དེ་ཡང་ཡོངས་འབྲེལ་ཐོག་ལས་ལྟ་ཚུགས་ནི་གི་དོན་ལུ་QRC ཀོཌ་བཟོ་སྟེ་ཡོདཔ་མ་ཚད་དཔེ་སྐྲུན་འབད་ཡོད་པའི་ལག་དེབ་1500དེ་ཅིག་བདེ་སྲུང་ཡིག་ཚང་བརྒྱུད་དེ་བཀྲམ་སྤེལ་འབད་དེ་ཡོད། ཤིང་འབྲས་ཀྱི་ལྕངམ་བཙུགས་པར་མ་འགྱོ་བའི་ཧེ་མ་བདེ་སྲུང་1884ལུ་བདེ་སྲུང་འགོ་བྱེད་ཚུ་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་ལྡུམ་ར་འཛིན་སྐྱོང་གི་སྐོར་ལས་ཁ་བཀོད་ལེགས་ཤོམ་སྦེ་འབད་དེ་ཡོདཔ་མ་ཚད་རྫོང་ཁག་20ནང་ལུ་བགོ་བཀྲམ་འབད་ཡོད་པའི་བདེ་སྲུངཔ་ཚུ་གིས་མི་སེར་ཚུ་ལུ་ཤིང་འབྲས་ལྡུམ་རའི་བཟོ་བཀོད་སྡོང་བོ་བརྐོ་ནི་དང་གཞི་བཙུགས་འབད་ནི་ནང་ལུ་གྲོགས་རམ་འབད་དེ་ཡོད། བདེ་སྲུང་གྱངས་ཁ་མངམ་སྦེ་ལས་འགུལ་འདི་ནང་ལུ་མཉམ་འབྲེལ་འབད་མི་དེ་གིས་མཉམ་འབྲེལ་ཉམས་མྱོང་ཐོབ་མ་ཚད་གཡུས་ཁའི་མི་ཚུ་དང་འབྲེལ་བ་འཐབ་སྟེ་གཡུས་ཁའི་འཚོ་བའི་གནས་སྟངས་ཀྱི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཏེ་འདུག། སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་རྫོང་ཁག་སོ་ནམ་སྡེ་ཚན་དང་རྒེད་འོག་སོ་ནམ་དང་རྒྱ་སྐྱེད་ལས་རོགསཔ་ཚུ་ལས་འཕྲུལ་རིག་དང་བཅའ་སྒྲིག་གི་རྒྱབ་སྐྱོར་ལེན་ཡོདཔ་མ་ཚད་ཤིང་གི་ལྕངམ་ཚུ་ཡང་རྒེད་འོག་བརྒྱུད་དེ་གཡུས་སྒོ་ཁ་ལས་ཕར་བཀྲམ་སྤེལ་དེ་ཡང་བདེ་སྲུང་ཚུ་གིས་འབད་དེ་ཡོད། ཡར་ལས་ལྕངམ་ལྷོད་མི་ཚུ་མི་སེར་ཚུ་ལུ་ང་བཅས་ཀྱིས་བཀྲམ་སྤེལ་འབད་འབདཝ་ད་ལུ་ཏེ་དང་པ་འབདཝ་ད་ང་བཅས་བདེ་སྲུངཔ་ཅིག་སྦེ་གཉིས་པ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་མ་བྱོན་རུང་བྱོན་བྱོནམ་བཟུམ་ལུ་སྐུ་ཚབ་སྦེ་བྱོན་བཟུམ་ཅིག་ཨིན་ཟེར་ཁོང་གིས་ངོ་དང་དགའ་ཚོར་བསྐྱེད་ལག་པར་ལེན་ཞིནམ་ལས་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་འབད་རུང་འདི་ལྕངམ་འདི་ང་བཅས་ཀྱི་མི་ཚེ་གཅིག་གི་བར་ན་ང་བཅས་རའི་གི་བུ་གཞི་ལས་བདག་འཛིན་འཐབ་སྦེ་བཟའ་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་དེ་སྦེ་སླབ་སྦེ་ཁོང་ར་གིས་ཨ་ནི་བཀའ་དྲིན་དགའ་ཚོར་དེ་སྦེ་བསམ་མི་ཚུགས་ཞིནམ་ལས་མི་སེར་ཚུ་གིས། བདེ་སྲུང་1884ག་ར་ཤིང་འབྲས་ལྡུམ་རའི་བཟོ་བཀོད་སྡོང་བོ་བརྐོ་ནི་དང་བཙུགས་ཐངས་ཀྱི་སྐོར་ལས་ཁ་བཀོད་ལེགས་ཤོམ་སྦེ་ཐོབ་པས་མ་ཚད་རྫོང་ཁག་རང་སོའི་སོ་ནམ་འགོ་དཔོན་དང་སོ་ནམ་རྒྱ་སྐྱེད་ལས་རོགསཔ་ཚུ་གིས་འཕྲུལ་རིག་དང་འབྲེལ་བའི་གྲོགས་རམ་ཚུ་ཤིང་འབྲས་ཀྱི་ལྕངམ་ལེགས་ཤོམ་སྦེ་སྐྱེ་ཐབས་ལུ་ག་དེ་དྲག་དྲག་བྱིན་ཏེ་ཡོད། བདེ་སྲུངཔ་ཚུ་གིས་མི་དབང་མངའ་ཞབས་མཆོག་ལས་གསོལ་རས་སྦེ་གནང་ཡོད་པའི་ཤིང་འབྲས་ཀྱི་ལྕངམ་ཚུ་ཡང་བགོ་བཀྲམ་དང་བཙུགས་ནི་ནང་ལུ་གྲོགས་རམ་ག་དེ་དྲག་དྲག་འབད་དེ་ཡོད། མི་དབང་མངའ་བདག་རྒྱལ་པོ་གིས་ཨ་ནི་ང་བཅས་ལུ་སྐྱིད་སྡུག་སྦེ་ཤིང་ལྕངམ་གནང་མི་འདི་ད་ང་བཅས་ར་ནཱ་བཙུགས་ང་བཅས་ལས་འདི་གིས་གནང་ཤིང་ལྕངམ་གནངམ་མ་ཚད་ནཱ་བདེ་སྲུངཔ་སྦེ་ང་ཆ་རོགས་སྦེ་བཏང་ང་བཅས་ལུ་བཙུགས་ནི་བསྟན། དེ་ལཱ་འབད་ཐངས་འདི་ཚུ་ང་བཅས་མ་ཤེས་མི་ཚུ་བདེ་སྲུངཔ་བསྟན། དེ་ལས་མི་དབང་མངའ་བདག་རྒྱལ་པོ་གིས་ང་བཅས་ལུ་ཨ་ནི་སྐྱིད་སྡུག་སྦེ་གནང་མི་འདི་ལུ་གནམ་མེད་ མེད་ས་མེད་བཀའ་དྲིན་ཆེ་ཟེར་ར་ཞུ་དགོ་པས་ལགས། ད་ག་སོ་ནམ་ལས་ཁུངས་ལུ་འབད་རུང་ཧེ་མ་མ་མཐོང་མི་ཤིང་ཚུ་ཐོབ། ཤིང་གི་ལྕངམ་ཚུ་ཐོབ། ཧེ་མ་ང་བཅས་འདི་ཤིང་ཚུ་མཐོང་ར་མ་མཐོང་ལགས། ཏེ་ད་ལྟོ་ཨ་ནི་སྦེ་ང་བཅས་ཀྱིས་མ་མཐོང་མི་ཤིང་འདི་ཚུ་ང་བཅས་ལུ་མཐོང་ས་ཐོནམ་ད་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་འདི་རྫོང་ཁག་20ནང་ལུ་ས་ཁ་མཐོ་བའི་གུང་པ་46000ལྷག་ཙམ་ཅིག་དང་ས་ཁ་དམའ་བའི་གུང་པ43000ལྷགཔ་ཅིག་ལུ་བཀྲམ་སྤེལ་འབད་ཡོདཔ་མ་ཚད་བཙུགས་ཏེ་སློབ་གྲྭ་དང་གྲྭ་ས་ཚུ་ནང་ལུ་ཡང་བཙུགས་ཏེ་ཡོད། ཁྲག་འཐུང་འཁོར་ལོས་སྒྱུར་བའི་རྒྱལ་པོ་དུང་ཅན་དུང་། བསྐལ་པ་བཟང་པོའི་སངས་རྒྱས་སྟོང་དང་། གང་ལ་གང་འདུལ་དེ་ལ་དེ་སྟོན། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། ཏེ་གཅིག་མངའ་བདག་རིན་པོ་ཆེ་གིས་དེ་བཟུམ་གསོལ་རས་གནང་འབདཝ་ད་ལུ་ང་བཅས་ཐ་ན་ཆུང་ཆུང་ཐ་མ་ཨ་ལོ་ཆུང་ཀུ་ཅིག་གི་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་ལགས། ད་ཨ་རྟག་མི་ད་གཡུས་ཁ་ལུ་མི་རྒན་ཤོས་ཅིག་གི་ལས་འབད་དེ་འབད་ཟེར་མངའ་བདག་རིན་པོ་ཆེ་གིས་གནང་མི་གསོལ་རས་འདི་ང་ར་ར་མཇུག་བཙུགས་དགོ་ཟེར། ད་ཕར་ས་གོ་ནང་འབད་དེ་འབད་ཟེར་ར་ཁོང་ར་གིས་ར་མཇུག་བཙུགས་ཏེ་གིས་སྦེ་མི་རྒན་ཤོས་ཚུ་གིས་ཐུགས་སྨོན་ནི་མ་བཏུབ་བཏུབ་སྦེ་གནང་། ཏེ་ང་བཅས་ཀྱི་ས་གོ་སྤྱི་འོག་དྲུག་ག་ར་ཁྱབ་སྟེ་ཡོད་ལགས། མི་སེར་གྱིས་ཏེ་ཨ་ནཱ་ལུ་ཏེ་ལྕངམ་འདི་ཏེ་ཨ་ནཱ་གནང་མི་ནང་ལུ་ཏེ་ང་བཅས་མངའ་བདག་རིན་པོ་ཆེ་ལུ་སྐུ་ཚེ་བར་ཆད་ཞུགས་མ་ཚུགས། སྨན་རྒྱུ་ཆུ་ཨ་རེ་བཅུག། རྐྱེན་བར་ཆད་ཞུགས་མ་ཚུགས། ཚེ་སྲོག་དགྲ་ལས་སྒྲོལ་བཅུག་ཟེར། ང་བཅས་ར་གི་ལོ་བརྒྱ་དང་བརྒྱ་ཡི་བར་ན་ལུ་ཨོ་རྒྱན་རིན་པོ་ཆེ་ལུ་གསོལཝ་བཏབ་སྟེ་གིས་སྦེ་ད་ནི་ཡང་ཨ་ནི་ཤིང་འདི་གིས་ང་བཅས་མི་སེར་ལུ་ཕན་བརྒྱ་དང་བརྒྱ་སྦེ་ར་ཐོགས་བཅུག་ཟེར་གྱི་སྨོན་ལམ། སྤྱི་ལོ་2022སྤྱི་ཟླ་བདུན་པའི་སྤྱི་ཚེས་11ཚུན་ཤིང་འབྲས་ཀྱི་ལྕངམ་ས་ཡ་གཅིག་དང་སྟོང་ཕྲག་20དེ་ཅིག་རྒྱལ་ཁབ་མཐའ་དབུས་མེད་པར་བཙུགས་ཡོད་མི་ཚུ་ཡང་Mobile Operation Data Acquisition ཐོག་ལས་ཇི་ཨོ་ཀོ་ཌེཌ་འབད་དེ་ཡོདཔ་ལས་ལྟ་རྟོག་དང་ལོག་ཤུལ་ལས་འཛིན་སྐྱོང་འབད་ནི་ནང་ལུ་འཇམ་ཏོང་ཏོ་འོང་ནི་ཨིན་པས། རྫོང་ཁག་20ནང་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་བཟངམ་གནང་། དེ་ལས་དེ་ལུ་ང་བཅས་ཀྱིས་གྲུབ་འབྲས་ཕུལ་ནི་གི་དེ་ཤིང་ཏོག་ལྕངམ་ས་ཡ་གཅིག་དེ་སྒྲུབ་ནི་གི་དམིགས་ཡུལ་དེ་ལུ་ཏེ་ཨ་ནཱ་ལུ་ང་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ནཱ་ལྷན་ཁག་གི་ཁ་ཐུག་ལས་སྦྱོང་བརྡར་གནང་། ཏེ་གཉིས་པ་ལུ་ང་བཅས་ར་གི་བདེ་སྲུང་དང་དེ་ལས་རྫོང་ཁག་སོ་སོ་ནང་ཕར་དེ་ལས་ཁོང་ར་མི་སེར་གྱི་ཁ་ཐུག་ལས་ཏེ་རྒྱབ་སྐྱོར་ཧྲིལ་བུམ་སྦེ་གནང་སྟེ་ས་ཡ་གཅིག་འདི་ང་བཅས་ཀྱིས་ཏེ་དེ་ནང་ལས་རུང་ཚད་ལས་སྦེ་བརྒལ་ཏེ་ཏེ་ཡོདཔ་ཅིག་སྟོང་ཕྲག་20དེ་ཅིག་ཐེབས། ཏེ་དེ་ལུ་ང་བཅས་ཀྱིས་གྲུབ་འབྲས་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་20ནང་ལུ་བདེ་སྲུང་རྒྱལ་ཡོངས་ཞབས་ཏོག་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་མཇུག་བསྡུའི་རྟེན་འབྲེལ་འདི་ནང་ལུ་ཆུ་ཁ་ཆ་འདུས་སྦོ་ལོགས་རྒེད་འོག་ནང་ལུ་བརྩི་སྲུང་ཞུ་ས་མི་རྗེ་བསོད་ནམས་བློན་པོ། སྐྱབས་ཆ་དང་སྦོ་ལོགས་ཀྱི་ཆེ་བསྟོད་ཅན་གྱི་འཐུས་མི། བདེ་སྲུང་ཡིག་ཚང་གི་ངོ་ཚབ། སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན། རྫོང་ཁག་གི་འགོ་དཔོན། ས་གནས་གཞུང་གི་འགོ་ཁྲིདཔ། མི་སེར་སོ་ནམ་པ་དང་འབྲེལ་ཡོད་བདེ་སྲུང་ཚུ་བཅའ་མར་གཏོགས་མི་ཚུ་འཛོམས་ཐོག་བརྩི་སྲུང་ཞུ་ཡི། མཇུག་བསྡུའི་དུས་སྟོན་རྟེན་འབྲེལ་འདི་ནང་ལུ་ཡང་འབྲུག་གི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་གུ་ལི་ལྕངམ་42བཙུགས་ཡོདཔ་མ་ཚད་མི་སྡེ་དང་བདེ་སྲུང་གི་ཁ་ཐུག་ལས་ཐུགས་སྤྲོའི་ལས་རིམ་ཚུ་ཕུལ་ཐོག་མཇུག་བསྡུ་གནང་ཡི། དམིགས་ཡུལ་ངོ་མ་འདི་ར་ང་བཅས་ར་ཏེ་གྲོང་གསེབ་ནང་གི་མི་སེར་ཚུ་ཏེ་འོང་འབབ་ཡར་སེང་བཏང་ནི། ཏེ་ཟས་བཅུད་ཅན་ཐོབ་ནི། ཏེ་འདི་གུ་ཁག་ཆེ་ཤོས་ཅིག་ད་རེས་ང་བཅས་ར་བདེ་སྲུངཔ་འདི་ནང་ལུ་བཅའ་མར་གཏོགས་དགོ་མི་འདི་གཙོ་བོ་ར་ང་བཅས་ར་བདེ་སྲུངཔ་ཨ་ལུ་ཚུ་མང་ཤོས་ཅིག་ཏེ་ན་གཞོན་སྦེ་ཏེ་དཔེ་ཆ་ཚུ་མང་ཤོས་ཅིག་ཕྱི་ཁར་ཕར་བལྟ། ཏེ་ང་བཅས་ར་རྒེད་འོག་དང་གྲོང་གསེབ་ནང་ཕར་ལུ་ཏེ་ལམ་ལི་སི་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་ནི། ཏེ་ང་བཅས་ར་གྲོང་གསེབ་ནང་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་འདུག་ག། དཀའ་ངལ་ཚུ་ག་དེ་སྦེ་འདུག་ག། གོ་སྐབས་ཚུ་ག་དེ་སྦེ་འདུག་ག། ད་འདི་ང་བཅས་ར་གྲོང་གསེབ་ཀྱི་མི་སེར་དང་བདེ་སྲུངཔ་གཅིག་ཁར་འོང་ཞིནམ་ད་སྦེ་གཅིག་གཅིག་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་ཏེ་དམིགས་ཡུལ་ཨ་ནི་གསུམ་གུ་གཞི་བཞག་སྦེ་སྤྱིར་བཏང་ཆུ་ཁ་རྫོང་ཁག་ནང་ལུ་ཏེ་ང་བཅས་དུས་ཅི་ཏེ་གྲུབ་འབྲས་སྦོམ་སྦེ་ར་བྱུང་ཡི་ཟེར། ང་བཅས་ཆུ་ཁ་རྫོང་ཁག་མི་སེར་ག་ར་གི་ཁ་ཐུག་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ལུ་ཨིན་དམ་པའི་ཉིད་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ད་མངའ་བདག་རྒྱལ་པོའི་ང་བཅས་ལུ་ལས་འགུལ་ཨ་ནི་བཟུམ་ཅིག་ཨ་ནི་འཆར་གཞི་ནང་ཨ་ནི་བཟུམ་ཅིག་སྦེ་གནང་འབདཝ་ད་ལུ་མ་ལྷོད་སའི་ས་གོ་ནང་ལས་ཕར་ལྷོད། དེ་ལས་ཡོན་ཏན་མ་འདྲཝ་མ་འདྲཝ་འདི་ཚུ་ཐོབ། མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ། མི་སེར་འདི་ཚུ་གི་བྱ་སྤྱོད་འདི་ཚུ་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་འབདཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་ལྟོའི་ལས་འགུལ་འདི་མཐའ་འཁྱོལ་ཅན་ཅིག་ལུ་འགྱུར་ཡོདཔ་བཞིན་དུ་འཕྲོ་མཐུད་ལས་སྣ་ནང་ལུ་ཡང་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་བཙུགས་ཡོད་མི་ས་གོ་ནང་འགྱོ་སྟེ་ཤིང་ཚུ་ལྟ་རྟོག་འབད་ནི་དང་ལེགས་ཤོམ་སྦེ་མ་སྐྱེ་མི་ཚུ་གསོ་ཞིནམ་ལས་ཁག་ཆེ་བའི་ཐབས་ལམ་ཚུ་སྒྲིག་ནི་ཨིན། ལས་འགུལ་འདི་ལས་བརྟེན་གྲུབ་འབྲས་འདི་ཡང་ལོ་བཞི་དང་ལྔའི་ནང་འཁོད་ཐོན་ཚུགས་པའི་རེ་བ་ཡོདཔ་ལས་བརྟེན་ལྷན་ཁག་གིས་མ་འོངས་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་འཆར་གཞི་འདི་ཡང་འཕྲོ་མཐུད་དེ་ལོ་ངོ་བཞི་དེ་ཅིག་གི་རིང་ལུ་ད་ལྟོའི་འགྲོ་ལུགས་བཞིན་དུ་ར་འགོ་འདྲེན་འཐབ་ནི་གི་འཆར་གཞི་འདུག། ལྟཝ་ད་དུས་ཅི་འབདན་ཐོག་ལེགས་ར་ལེགས་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། དེ་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨཔ་ལག་པ་ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་པ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱི་འདི་ཐོག་ལེགས་ཅི་ག། ཁྱོད་ཀྱི་བཟུམ་སྦེ་ནེ་ཚར་གཅིག་ར་སྡོད་ཅི། ཏེ་ན་ཧིང་ལས་ང་གིས་མཛོད་ལུད་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོད་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའི་ཨིན་ན། དེ་འབདཝ་ད་མཛོད་ལུད་འདི་གབ་ཆེ་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་སའི་སྤུས་ཚད་མེདཔ་བཏང་མི་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་གསལ་སྒྲོན། ཀེ་བ་ཚུ་བལྟ་ཤིག་རོ། ཧེ་མ་དང་ཕྱདཔ་ད་འདི་དུས་ཅི་ཐོན་ཤུགས་མངམ་མས་ཏེ་རོ། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། ཐོན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་ཐོན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། མཛོད་ལུད་ཀྱི་བཀའ་དྲིན་ལས་ཏེ་རོ། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་མཛོད་ལུད་འདི་ལོག་ཐབས་ཀྱིས་དྲག་པས། ཝའི། དེ་འབདཝ་ད་ང་བཅས་ཚུ་ལུ་སོ་ནམ་རྒྱ་སྐྱེད་ངོ་ཚབ་ཀྱི་མཛོད་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། མཛོད་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་ཐོན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ཚད་ཅིག་ལུ་ཉན་ནི་ཡོད་གོ། ཁྱོད་ར་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་མཛོད་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐད་ར་མི་ཐོན། ང་འབདན་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་ཐོན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱོད་རའི་རེ་འདོད་འགྲུབ་ཚུགས་འདི་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་གདམ་ཁ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་མཛོད་ལུད་འདི་ར་ལག་ལེན་འཐབ་ཞིན་ན་དེ་གི་འབྲས་བུ་ལུ་སྤྲོ་བ་སྐྱེ་གེ་ནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་ཐོན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་ཐོན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་ཏེ་སྨོ་ལགས། ཝའེ། དེ་འབདན་རྫས་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ས་གོ་ཡི་མས། ཨམ་སྲུ་འདི་གིས་ཡང་དེ་བཟུམ་མའི་དཀའ་ངལ་བཤད་ས་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། རྫས་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་ཐོན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་རྫས་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་ཐོན་ཤུགས་ཚུ་ཡང་ལོག་ལྟབ་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་ཐོན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་ཏེ་སྨོ། རྫས་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཐོག་ལུ་བྱིན་ཏེ་འབད་རུང་རྫས་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་སྦུབས་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་བྱོ་ལུད། རྫ་སྦུབས་བྱོ་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་སྦུབས་ཚུ་བལྟ་བཅུག་ནི་དང་ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་རྫས་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། རྫས་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གི་ས་གཞི་ཚུ་ནཱ་གིས་ཧེ་མ་བཟུམ་བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་དེ་དང་གཅིག་ཁར་ས་ཡི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་ས་ཡི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱད་རིག་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱི་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ། དེ་ལས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ཚུ་ལས་ཁྱད་རིག་ལམ་སྟོན་ལེན་ཞིནམ་ལས་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་ས་ཡི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོཝ་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། རང་ཟླ་4པའི་24ལས་རང་ཟླ་5པའི་ཚེས་2ཚུན་ཐིམ་ཕུག་ལྗོངས་གཞི་ནའི་ལྷ་ཁང་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་གྱི་ཐོག་ལས་གནས་བརྟན་སྐུ་བགྲེས་བླམ་མཁའ་འགྲོ་དབུ་བཞུགས་ཀྱི་ཐོག་ལས་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཤེར་སྙིང་བཟློག་པ་དང་གདུགས་དཀར་བཟློག་པའི་སྐུ་རིམ་སོགས་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་འདོད་མོས་ཅན་གྱི་མི་སེར་ཚུ་དྲོ་པ་ཆུ་ཚོད་5ལས་བྱབས་ཁྲུས་དང་ཕྱི་རུ་ཆུ་ཚོད་7ལས་བཀའ་བསྒོ་ཡང་གནང་ནི་ཨིནམ་ལས་ག་ར་ཐུགས་སྨོན་གནང་ནི་གི་དོན་ལུ་མཇལ་རྟོག་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1731-0699དང་1766 20005གི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོ་ལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_788དེ་ལས་33_787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་ སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo, welcome to the English news segment of the BBS. I am Pupke. In our main stories tonight. Prime Minister says overseas migration during productive years poses existential threat. Bhutanese spent over 17,000 ngultrum monthly on food and non-food items. And boulder exporters urge government intervention over recurring trade disruptions. Prime Minister Tshering Tobgay has described the ongoing migration of individuals overseas in their most productive years as an existential threat and national crisis. Speaking during today's question hour session in the National Council, he warned that if this trend persists, it could significantly deplete the country's population, posing risks to Bhutan's security and sovereignty. He stressed that this is having a serious impact on the country's education and health sectors. He also revealed that around 66,000 Bhutanese currently reside abroad, many of whom are skilled, educated, and experienced. ང་བཅས་ར་གི་ཞི་གཡོགཔ་ཚུ་དགོངསམ་ཞུ་མི་ཆོག་ཟེར་ཏེ་ག་དེ་སྦེ་སླབ་ནི་ལགས། དགོངསམ་མི་ཞུ་ཟེར་ང་ཞུ་མི་ཚུགས། ཞི་གཡོགཔ་དགོངསམ་ཞུཝ་ད་ལུ། How can we stop civil servants from leaving the country? I cannot guarantee that they will not resign. When they do, they often cite reasons such as poor working environments. That may be true, but it is time we acknowledge the main reason. We must accept that they are leaving to earn better incomes. If this is the sole reason for leaving, then we need to explore ways to create jobs within the country that offer earnings comparable to those abroad. བཟོ་མི་འདི་ལུ་ང་བཅས་ལུ་ངོས་ལེན་ཡོད། འདི་གི་ཐབས་ལམ་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏི་རུ་བཟོ་ཚུགསཔ་སྦེ་ར་བཟོ་གེ་ཟེར་ཞུ་ནི། The National Council wrapped up its deliberation on the excise tax bill today. The council proposed raising the excise tax on electronic cigarettes and vaping devices to 100%, deviating from the Assembly's earlier decision of 20%. Members said the move is to curb the growing health risks of vaping, particularly among the youth, and to discourage tobacco use. Moreover, the Good Governance Committee recommended reducing the tax on firefighting vehicles from the proposed 5% to 0%, recognizing the service rendered by the firefighting vehicles during emergencies. The bill will be tabled for adoption next week. Exactly a week on since the heavy aerial bombardment between Iran and Israel, the tension continues to grow in the Middle East. According to the Bhutanese embassy in Kuwait, over 10,000 Bhutanese live and work in the region. For now, they are reported to be safe and are going about their routines as usual. Although no Bhutanese live in Iran or Israel, many are working in Middle Eastern countries such as Kuwait, the United Arab Emirates, Bahrain, and Qatar. These countries are not directly involved in the ongoing conflict. TikTok videos claim to show missiles passing through Bahrain, and similar videos are circulating on social media. Despite this, Bhutanese living in these countries say their daily lives remain normal. They continue to work as usual. Local authorities have informed them about the situation and advised them on safety measures in case the conflict escalates. When the world look at the Middle East, it looks like it has become the hotspot zone for the conflict. And it's true that there is chance of, like, a situation to escalate anytime. In the case of the Bhutanese living in Bahrain, our embassy has already informed us about the situation, and, like, they are updating whenever they get information, and, like, they have urged us to stay alert, be together. For now in Kuwait, there is no fear of any wars because Kuwait is not yet involved in the war, and the government has told us not to spread any fake rumors, but we have to stay vigilant, and everything is normal. So at the moment, all the services like hospitals, institutions, business entities, separate entities, and then transportations ནང་ལས་ཕར་ག་ནི་ཡང་ཨིམ་པེཀཊ་མེད་ལགས། UAE is as usual ལགས། So we are being notified and basically we are under their surveillance. And then we can rely on UAE government ལགས, on their efficiency and then their management system that way. So parents back home, please don't worry, we're doing good. The Bhutanese community remain in close contact with the Bhutanese embassy and are notified on various social media platforms. ད་ལྟོ་ཚུན་ཚོད་ཀྱི་བར་ན་ལུ་ཁོང་ར་རྒྱལ་ཁབ་གཉིས་ཀྱི་དམག་འཛིང་འདི་ཉིནམ་གཅིག་བ་ཉིནམ་གཅིག་སྦོམ་སུ་དང་མང་སུ་དེ་ལས་ཚུགས་ཚུགསཔ་སྦེ་འགྱོ་སྟེ། Although there is a big war going on, there has been no impact or posed any danger to Bhutanese living in Arab countries. All are safe and sound and have been carrying out their daily routine. རྐྱེན་དང་བར་ཆད་སྟབས་མ་བདེཝ་འདི་ཚུ་ག་ནི་ཡང་མ་ཐོན་པར་ཧེ་མ་ག་ཨིནམ་བཟུམ་སྦེ་ལཱ་འབད་ཚོར་བ་སྐྱོང་སྟེ་བདེ་བ་དང་སྐྱིད་ཏོང་ཏོ་སྦེ་ར་ཡོད་ཟེར་ཞུ་ནི། He also added that preparations such as aid facilities, food and shelter are in place in case the situation worsens. རྐྱེན་ངན་སྦོམ་རྡུལ་ཕྲན་གྱི་མཚོན་ཆ་གཡོ་བཀོལ་རྡུལ་ཕྲན་གྱི་མཚོན་ཆ་གི་ས་ཁོངས་འདི་ཚུ། If the situation worsens, then it might impact the people in nearby countries. However, I don't think that is likely. Nevertheless, the local government here is constantly notifying the public, including the embassy. Bhutanese residents here are advised to stay in touch with the embassy. གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་ར་ཏེ་སྡོད་གནང་ཟེར་ཞུ་ནི། The Foreign Ministry also assures that they are closely monitoring the situation and are prepared to act swiftly should the need arise. Devika Pradhan for BBS News. Druk Green Power Corporation and Thailand's B.Grimm Power signed a memorandum of understanding in Thimphu yesterday, marking the first ever hydropower collaboration between the two nations. The agreement, signed in the presence of Prime Minister Tshering Tobgay, sets the stage for joint development of hydropower and solar projects. They partner to boost Bhutan's energy security and clean energy goals through investment and technology. On an average, a Bhutanese spent more than 7,000 ngultrum monthly just for food and more than 10,000 ngultrum as non-food expenditure, according to the Household Consumption and Expenditure Survey 2025. As the income increases, the wealthier families tend to spend more on non-food than food items. The National Statistics Bureau launched the survey today. The survey covered nearly 6,000 households across the country. It provides insights into how Bhutanese families spend their income on both food and non-food items. On an average, food accounts for some 40% of household spending across the country. The average monthly household expenditure stands at nearly 55,000 ngultrum. However, urban households spend significantly more than the rural households. Bhutanese in urban areas spent more than 22,000 ngultrum compared to 14,000 ngultrum in rural areas. For instance, households in Thimphu reported spending nearly three times more than those in Trashiyangtse. As the household consumption expenditure increases, the proportion of food spending declines. So wealthier households still spend more on food, but it takes a smaller share of their total budget because the wealthier households has capacity to spend more on non-food items like transportation, health and education and other services. The survey focuses on household spending behavior, enabling the government to better estimate GDP, update the consumer price index, and formulate evidence-based policy interventions. Regular household consumption and expenditure survey will lead to better household consumption estimates for GDP, which is one of the major component of GDP by expenditure. With Bhutan aiming to become a high-income GNH economy by 2034, he says future rounds of the survey will be critical in tracking progress. For Kile Bida, this is Singye Dema for BBS News. The SAARC Development Fund and Save the Children have launched a new regional project in Kathmandu to improve early childhood development and basic education in Bhutan and Nepal. The 3-year project is worth nearly 5 million US dollars and will support children aged 3 to 12. In Bhutan, it will help boost inclusive education, especially for children with disabilities. According to a news release, Save the Children Bhutan will set up two inclusive early childhood centers and upgrades facilities in SEND schools in Mongar and Samtse. Bhutan takes a step forward in its organic agriculture journey with the opening of a new organic sales outlet at Kazhathom in Thimphu. The initiative took years in the making through efforts from the 11th and 12th five-year plans. This marks a strategic effort to promote and institutionalize organic farming and marketing across the country. Organic vegetables now gets a new space at Kazhathom. Currently, over 30 farmers and groups from the six nearby districts are expected to benefit from this outlet. Our consumers should also understand that organic means it is healthy, and if we can actually get sustained support, it is our interest, and it is going to be our endeavor to really improve our production processes la. Even after large investments, there was no specific area to sell organic products. So our main aim is to provide a platform for the farmers to sell their produce. And all the products here at the outlet have to be certified. Those who are interested and who are already into organic agriculture need to first register with the National Center for Organic Agriculture. After registering, there are standards and guidelines. Accordingly, they can start working. It is a part of a larger national initiative to promote and institutionalize organic agriculture and marketing across Bhutan. If it goes well, we have plans to open similar outlets in the other districts. Individual farmers and groups who are into producing organic products and those who are certified organic will only be allowed to sell at the current outlet in Kazhathom. A Japanese company is supporting both this outlet and the Chanachen Organic Village initiative in Chukha. This kind of the organic outlet is one of the opportunities for the citizens in Thimphu and neighbors to come to the organic products and also the feel the attractiveness of the organic products. And also we'd like to also continue our support for the, especially the processing and marketing of the agricultural products. This outlet might be an answer to the issue of some vendors selling cheaper imported products as expensive local ones. For Kezang Chophel, Sonam Yuden for BBS News. To promote locally made products and celebrate Bhutan's agriculture, the fourth Made in Bhutan exhibition and the second Watermelon Festival are underway in Thimphu starting today. The number of participants has sharply risen, with around 40 entrepreneurs, including established brands, startups, cooperatives and farmers groups taking part. The Made in Bhutan exhibition and the Watermelon Festival are conducted every year to celebrate Bhutanese originality and agribusiness, fostering new market opportunities. Last year we had around 25 participants, and this year the number has increased to about 40. The steady increase in participation each year is a positive sign that local businesses are doing well. The exhibition is featuring a wide range of products, from textiles and handicrafts to organic agricultural products and herbal products. The exhibition gives the platform to launch new products, gaining market exposure and recognition. Among the newly launched products is Bhutan Eco Bags and Packaging, a business focused on producing environmentally friendly bags and packaging solutions, aiming to advocate to minimize the use of plastic bags. Our product is still new and has only been in the market for a few months. Exhibitions like this give us a platform to showcase our products and promote them to a wider audience. Meanwhile, the Watermelon Festival celebrates one of the country's most loved summer fruits. The Khenrik Namsum Cooperative from Zhemgang has brought 12 tons of watermelon, featuring five different varieties grown by 22 farmers. ཏེ་སའིཛ་སྦོམ་ནི་འདི་གིས་ཉོ་མི་ཅིག་ལེ་ཤ། Due to the large size of our watermelons and vendors often preferring imported ones, we usually face challenges in selling them. However, this festival offers us the opportunity to add value in many ways by making ice creams and juices. We also sell them by slicing and packaging them. འབད་བཏུབ་པས་ལགས། ད་ང་བཅས་ཀྱིས་ནཱ་ལས་ཇུསི་བཟོ་བཏུབ་པས། The three-day exhibition is organized by Bhutan Chamber of Commerce and Industry in collaboration with the Department of Agricultural Marketing and Cooperatives and the Department of Employment and Entrepreneurship. Three. Yeah. For Sangay Chozom, this is Deki Lhazom for BBS News. A restaurant owner in Mongar lost over 300,000 ngultrum from her Bhutan Development Bank account to an alleged scam on Sunday. Her daughter, who was using her phone, received calls from three different mobile numbers believed to be from across the country, from across the border. The caller claimed the woman won a lottery. Unable to understand the language, the girl sought help from a neighbor and shared her mother's CID number and OTP received on the phone. Later, the woman received a message from the bank notifying that her account had been emptied. Sources said the money was transferred to accounts held by Bhutanese individuals. Police are currently investigating the case. Boulder exports to Bangladesh through Phulbari in India have again faced disruptions. Protests by local groups last Sunday brought trade to a complete halt for a day. Although partial movement has resumed, frequent disruptions continue to affect business. Bhutan began using the Phulbari route in 2016. The latest protesters are demanding that Bhutanese vehicles be completely banned from entering through Phulbari or that all goods be shifted to Indian trucks before entering Bangladesh. Exporters say this goes against the international trade norms. The protesters also demand a limit of 50 Bhutanese trucks per day. The exporters called these demands unreasonable. འགྲུལ་པའི་ག་རི་འདི་ཊེགསི་བཀལ་དགོ་པས་ཏེ་ཁོང་གིས་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཇ་ནུ་ཝ་རི་ཨིན་ཟླ་དང་པ་ཏ་རིག When they demanded the tax last time, we could not export properly from January till April. We have been unable to pay loan, and now when our exports are finally going well, they have protested again. Our country and India share very good relationship, but I don't understand what is happening when it comes to our case. ཆེ་ཏོག་ཏོ་ཡོད་པའི་ཏེ་ཨིན། དེ་འབདཝ་ད་ལུ་ང་བཅས་ཀྱི་བར་ན་ལུ་ག་དེ་སྦེ་བྱུང་དོ་ག་ང་བཅས་ཀྱིས་རྩ་ལས་ཞུ་མི་ཤེས་པས་ལགས། ཕུལ་བཱ་རི་ལྷོདཔ་ད་ཏེ་མ་གི་ We are facing a lot of challenges like collection of fees and protest, especially at Phulbari. They always come up with different issues to disrupt the export, and I think it is now time for our government to do something. གསུང་པ་ཅིན་ཏེ་གསུང་ནི་གི་དུས་ཚོད་འདི་རན་ར་རན་ཅི། སུ་བི་དྷ་ཕི་འདི་སྤྲོད་ཅི་ལགས། Our trade with Bangladesh has never been easy. We could not export for about 3 months last time due to Subidha fee. Exports resumed after we started paying the fees, but again, they are coming up with some other issues. With these continuous disruptions and challenges, it is high time our government do something to facilitate the trade smoothly. Bhutanese exporters say protests at Phulbari stem from falling demand for Indian boulders in Bangladesh due to concerns over poor quality. In addition, Bhutanese trucks, being hydraulic, require no manual unloading, making them more competitive. Currently, there are nearly 600 registered Bhutanese trucks carrying goods to Bangladesh via Phulbari, giving job opportunity to Indian drivers as well. Bhutanese exporters pay around 2.5 million rupees per day in Suvidha fees at Phulbari and Changrabandha ports. A Suvidha fee is a charge imposed by the West Bengal government for facilitating the movement of trucks exporting goods to Bangladesh. Despite this, exporters said trade is still unstable due to constant new demands. They added that without strong action from both the Bhutanese and West Bengal governments, the trade route could face an uncertain future. For Kiledem in Phuentsholing, this is Samten Dolkar, BBS News. The president of the Bhutan Bodybuilding Association awarded cash prizes and certificates to Bhutanese athletes for their achievements during the South Asian Bodybuilding Championship 2025. Bhutan bagged 13 medals. Gold, silver and bronze winners received 30,000, 20,000 and 15,000 ngultrum respectively, while other participants got 5,000 ngultrum each. The president personally funded the prizes. Out of eight countries, we placed second in the men's and in the women's, which is a big achievement, a great feat. And now it is our responsibility from the Bhutan Olympic Committee, Bhutan Bodybuilding Association, under His Royal Highness Gyaltshey Jigyel Ugyen Wangchuck, to recognize these athletes who have given their blood, sweat and tears. They have not slept, they have not eaten well for months la, to prepare for this event. And when they bring home such medals and participate in such a prestigious event and bring glory to our country, it is only apt that we recognize and support them la. A recap of our main stories. Prime Minister says overseas migration during productive years poses existential threat. Bhutanese spend over 17,000 ngultrum monthly on food and non-food items. And boulder exporters urge government intervention over recurring trade disruptions. In the weather forecast, the weekend is expected to be mostly cloudy with light rain over the country. And on Monday, mostly cloudy to cloudy weather with light to moderate rain is expected over the country and heavy rain at isolated southern parts of the country. Thunderstorms are likely over isolated places of the country during the three days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Bank of Bhutan invites bids for the sale or lease of land at Zamsa in Paro. For details, please call 17690836 or visit the Admin and Procurement Section, second floor, BOB Corporate Office during office hours, or log on to www.bob.bt. Are your parents or grandparents living alone? Do they need help with daily care, daily errands, or companionship? Charo Wondo provides trained, compassionate caregivers who support your loved ones at home with dignity and love. Whether you live abroad or nearby, they are here to help your Amma and Appa feel safe and cared for every day. The Department of Geology and Mines, Ministry of Energy and Natural Resources, notifies all interested bidders that the auction of the rights to operate the Majawong Quartzite Mine, originally scheduled for 27th of June 2025, has been deferred to 11th of July 2025. The sealed bid shall be submitted in person to the Chief Engineer, Mineral Policy and Cadastre Division, DGM, MOENR, Thimphu, on 11th of July 2025 from 9 a.m. till 1 p.m. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. For further clarifications, please contact the focal officers at 17773980 or 17773986 during office hours or email at kyjamtso@moenr.gov.bt or slaida@moenr.gov.bt. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOIC authorization. It is a known fact that Bhutanese seeking overseas employment independently, neither through MOIC nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using these methods to comb honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. ބްރޫޑް་ބޮކްސް་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སིབ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲཝ་ཨིན་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. ཚིག་ཇམ་གྱི་ལྗང་ཏེ་ནི་གི་ This is a honey extraction machine. These machines have several chamber to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycombs in the machines separately, you have to spin each machine like this. By the pressure of very fast spinning, honey will drip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep the beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको। नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी पाउँछ सर। रानी पाउँछ। म रानी हेर्छु सर। यहाँ पायो, यही। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bank of Bhutan invites bids for the sale or lease of land at Dzamsa in Paro. For details, please call 17690836 or visit the Admin and Procurement Section, second floor, BOB Corporate Office during office hours, or log on to www.bob.bt. Are your parents or grandparents living alone? Do they need help with daily care, daily errands, or companionship? Charo Wondo provides trained, compassionate caregivers who support your loved ones at home with dignity and love. Whether you live abroad or nearby, they are here to help your Amma and Appa feel safe and cared for every day. The Department of Geology and Mines, Ministry of Energy and Natural Resources, notifies all interested bidders that the auction of the rights to operate the Majiabang Quartzite Mine, originally scheduled for 27th of June 2025, has been deferred to 11th of July 2025. The sealed bid shall be submitted in person to the Chief Engineer, Mineral Policy and Cadastre Division, DGM, MOENR, Thimphu, on 11th of July 2025 from 9 a.m. till 1 p.m. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. For further clarifications, please contact the focal officers at 17773980 or 17773986 during office hours or email at kyjamtso@moenr.gov.bt or slaida@moenr.gov.bt. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90། བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སི་པན་ནང་གི་མ་ར་ཨིན་མས། In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Kuzuzangpo, welcome to the English news segment of the BBS. I am Pupke. In our main stories tonight. Prime Minister says overseas migration during productive years poses existential threat. Bhutanese spent over 17,000 ngultrum monthly on food and non-food items. And boulder exporters urge government intervention over recurring trade disruptions. Prime Minister Tshering Tobgay has described the ongoing migration of individuals overseas in their most productive years as an existential threat and national crisis. Speaking during today's question hour session in the National Council, he warned that if this trend persists, it could significantly deplete the country's population, posing risks to Bhutan's security and sovereignty. He stressed that this is having a serious impact on the country's education and health sectors. He also revealed that around 66,000 Bhutanese currently reside abroad, many of whom are skilled, educated, and experienced. ང་བཅས་ར་གི་ཞི་གཡོགཔ་ཚུ་དགོངསམ་ཞུ་མི་ཆོག་ཟེར་ཏེ་ག་དེ་སྦེ་སླབ་ནི་ལགས། དགོངསམ་མི་ཞུ་ཟེར་ང་ཞུ་མི་ཚུགས། ཞི་གཡོགཔ་དགོངསམ་ཞུཝ་ད་ལུ། How can we stop civil servants from leaving the country? I cannot guarantee that they will not resign. When they do, they often cite reasons such as poor working environments. That may be true, but it is time we acknowledge the main reason. We must accept that they are leaving to earn better incomes. If this is the sole reason for leaving, then we need to explore ways to create jobs within the country that offer earnings comparable to those abroad. མི་འདི་ལུ་ང་བཅས་ལས་ངོས་ལེན་ཡོད། འདི་གི་ཐབས་ལམ་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏི་རུ་བཟོ་ཚུགསཔ་སྦེ་ར་བཟོ་གེ་ཟེར་ཞུ་ནི། The National Council wrapped up its deliberation on the excise tax bill today. The council proposed raising the excise tax on electronic cigarettes and vaping devices to 100%, deviating from the Assembly's earlier decision of 20%. Members said the move is to curb the growing health risks of vaping, particularly among the youth, and to discourage tobacco use. Moreover, the Good Governance Committee recommended reducing the tax on firefighting vehicles from the proposed 5% to 0%, recognizing the service rendered by the firefighting vehicles during emergencies. The bill will be tabled for adoption next week. Exactly a week on since the heavy aerial bombardment between Iran and Israel, the tension continues to grow in the Middle East. According to the Bhutanese embassy in Kuwait, over 10,000 Bhutanese live and work in the region. For now, they are reported to be safe and are going about their routines as usual. Although no Bhutanese live in Iran or Israel, many are working in Middle Eastern countries such as Kuwait, the United Arab Emirates, Bahrain, and Qatar. These countries are not directly involved in the ongoing conflict. TikTok videos claim to show missiles passing through Bahrain, and similar videos are circulating on social media. Despite this, Bhutanese living in these countries say their daily lives remain normal. They continue to work as usual. Local authorities have informed them about the situation and advised them on safety measures in case the conflict escalates. When the world look at the Middle East, it looks like it has become the hotspot zone for the conflict. And it's true that there is chance of, like, a situation to escalate anytime. In the case of the Bhutanese living in Bahrain, our embassy has already informed us about the situation, and, like, they are updating whenever they get information, and, like, they have urged us to stay alert, be together. For now in Kuwait, there is no fear of any wars because Kuwait is not yet involved in the war, and the government has told us not to spread any fake rumors, but we have to stay vigilant, and everything is normal. So at the moment, all the services like hospitals, institutions, business entities, separate separate entities, and then transportations ནང་ལས་ཕར་ག་ནི་ཡང་ཨིམ་པེཀཊ་མེད་ལགས། UAE is as usual ལགས། So we are being notified and basically we are under their surveillance. And then we can rely on UAE government ལགས, on their efficiency and then their management system that way. So parents back home, please don't worry, we're doing good. The Bhutanese community remain in close contact with the Bhutanese embassy and are notified on various social media platforms. ད་ལྟོ་ཚུན་ཚོད་ཀྱི་བར་ན་ལུ་ཁོང་ར་རྒྱལ་ཁབ་གཉིས་ཀྱི་དམག་འཛིང་འདི་ཉིནམ་གཅིག་བ་ཉིནམ་གཅིག་སྦོམ་སུ་དང་མང་སུ་དེ་ལས་ཚུ་ཚུ་སྦེ་འགྱོ་སྟེ། Although there is a big war going on, there has been no impact or posed any danger to Bhutanese living in Arab countries. All are safe and sound and have been carrying out their daily routine. རྐྱེན་དང་བར་ཆད་སྟབས་མ་བདེཝ་འདི་ཚུ་ག་ནི་ཡང་མ་ཐོན་པར་ཧེ་མ་ག་ཨིནམ་བཟུམ་སྦེ་ལཱ་འབད་ཚོར་བ་སྐྱོང་སྟེ་བདེ་བ་དང་སྐྱིད་ཏོང་ཏོ་སྦེ་ར་ཡོད་ཟེར་ཞུ་ནི། He also added that preparations such as aid facilities, food and shelter are in place in case the situation worsens. རྐྱེན་ངན་སྦོམ་རྡུལ་ཕྲན་གྱི་མཚོན་ཆ་གཡོ་བསྐྱོད་རྡུལ་ཕྲན་གྱི་མཚོན་ཆ་གི་ས་ཁོངས་འདི་ཚུ། If the situation worsens, then it might impact the people in nearby countries. However, I don't think that is likely. Nevertheless, the local government here is constantly notifying the public, including the embassy. Bhutanese residents here are advised to stay in touch with the embassy. གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་ར་ཏེ་སྡོད་གནང་ཟེར་ཞུ་ནི། The Foreign Ministry also assures that they are closely monitoring the situation and are prepared to act swiftly should the need arise. Devika Pradhan for BBS News. Druk Green Power Corporation and Thailand's B.Grimm Power signed a memorandum of understanding in Thimphu yesterday, marking the first ever hydropower collaboration between the two nations. The agreement, signed in the presence of Prime Minister Tshering Tobgay, sets the stage for joint development of hydropower and solar projects. They partner to boost Bhutan's energy security and clean energy goals through investment and technology. On an average, a Bhutanese spent more than 7,000 ngultrum monthly just for food and more than 10,000 ngultrum as non-food expenditure, according to the Household Consumption and Expenditure Survey 2025. As the income increases, the wealthier families tend to spend more on non-food than food items. The National Statistics Bureau launched the survey today. The survey covered nearly 6,000 households across the country. It provides insights into how Bhutanese families spend their income on both food and non-food items. On an average, food accounts for some 40% of household spending across the country. The average monthly household expenditure stands at nearly 55,000 ngultrum. However, urban households spend significantly more than the rural households. Bhutanese in urban areas spend more than 22,000 ngultrum compared to 14,000 ngultrum in rural areas. For instance, households in Thimphu reported spending nearly three times more than those in Trashiyangtse. As the household consumption expenditure increases, the proportion of food spending declines. So wealthier households still spend more on food, but it takes a smaller share of their total budget because the wealthier households has capacity to spend more on non-food items like transportation, health and education and other services. The survey focuses on household spending behavior, enabling the government to better estimate GDP, update the consumer price index, and formulate evidence-based policy interventions. Regular household consumption and expenditure survey will lead to better household consumption estimates for GDP, which is one of the major component of GDP by expenditure. With Bhutan aiming to become a high-income GNH economy by 2034, he says future rounds of the survey will be critical in tracking progress. For Kile Bida, this is Singye Dema for BBS News. The SAARC Development Fund and Save the Children have launched a new regional project in Kathmandu to improve early childhood development and basic education in Bhutan and Nepal. The 3-year project is worth nearly 5 million US dollars and will support children aged 3 to 12. In Bhutan, it will help boost inclusive education, especially for children with disabilities. According to a news release, Save the Children Bhutan will set up two inclusive early childhood centers and upgrade facilities in SEND schools in Mongar and Samtse. Bhutan takes a step forward in its organic agriculture journey with the opening of a new organic sales outlet at Kazhathom in Thimphu. The initiative took years in the making through efforts from the 11th and 12th five-year plans. This marks a strategic effort to promote and institutionalize organic farming and marketing across the country. Organic vegetables now gets a new space at Kazhathom. Currently, over 30 farmers and groups from the six nearby districts are expected to benefit from this outlet. Our consumers should also understand that organic means it is healthy, and if we can actually get sustained support, it is our interest, and it is going to be our endeavor to really improve our production processes la. Even after large investments, there was no specific area to sell organic products. So our main aim is to provide a platform for the farmers to sell their produce. And all the products here at the outlet have to be certified. Those who are interested and who are already into organic agriculture need to first register with the National Center for Organic Agriculture. After registering, there are standards and guidelines. Accordingly, they can start working. It is a part of a larger national initiative to promote and institutionalize organic agriculture and marketing across Bhutan. If it goes well, we have plans to open similar outlets in the other districts. Individual farmers and groups who are into producing organic products and those who are certified organic will only be allowed to sell at the current outlet in Kaja Throng. ཏེ་སྡེ་ཚན་དང་ལག་ཁྱེར་ཡོད་མི་འདི་ཚུ་རྐྱངམ་ཅིག་འདི་ནང་ལུ་བཙོང་ཆོག་ཟེར་ཞུ་ནི་སྦེ། A Japanese company is supporting both this outlet and the Chanachen Organic Village initiative in Chukha. This kind of the organic outlet is one of the opportunities for the citizens in Thimphu and neighbors to come to the organic products and also the feel the attractiveness of the organic products. And also we'd like to also continue our support for the especially the processing and marketing of the agricultural products. This outlet might be an answer to the issue of some vendors selling cheaper imported products as expensive local ones. For Kezang Chophel, Sonam Yuden for BBS News. To promote locally made products and celebrate Bhutan's agriculture, the fourth Made in Bhutan exhibition and the second Watermelon Festival are underway in Thimphu starting today. The number of participants has sharply risen, with around 40 entrepreneurs, including established brands, startups, cooperatives and farmers groups taking part. The Made in Bhutan exhibition and the Watermelon Festival are conducted every year to celebrate Bhutanese originality and agribusiness, fostering new market opportunities. Last year we had around 25 participants, and this year the number has increased to about 40. The steady increase in participation each year is a positive sign that local businesses are doing well. ཡར་ཡར་སེང་སྟེ་འགྱོ་དེས་ཟེར་ལགས། The exhibition is featuring a wide range of products, from textiles and handicrafts to organic agricultural products and herbal products. The exhibition gives the platform to launch new products, gaining market exposure and recognition. Among the newly launched products is Bhutan Eco Bags and Packaging, a business focused on producing environmentally friendly bags and packaging solutions, aiming to advocate to minimize the use of plastic bags. Our product is still new and has only been in the market for a few months. Exhibitions like this give us a platform to showcase our products and promote them to a wider audience. Meanwhile, the Watermelon Festival celebrates one of the country's most loved summer fruits. The Khenrik Namsum Cooperative from Zhemgang has brought 12 tons of watermelon, featuring five different varieties grown by 22 farmers. ཏེ་སའིཛ་སྦོམ་ནི་འདི་གིས་ཉོ་མི་ཅིག་ལེ་ཤ། Due to the large size of our watermelons and vendors often preferring imported ones, we usually face challenges in selling them. However, this festival offers us the opportunity to add value in many ways by making ice creams and juices. We also sell them by slicing and packaging them. ད་ང་བཅས་ཀྱིས་ནཱ་ལས་ཇུསི་བཟོ་བཏུབ་པས། The three-day exhibition is organized by Bhutan Chamber of Commerce and Industry in collaboration with the Department of Agricultural Marketing and Cooperatives and the Department of Employment and Entrepreneurship. Three. Yeah. For Sangay Chozom, this is Tiki Lhazom for BBS News. A restaurant owner in Mongar lost over 300,000 ngultrum from her Bhutan Development Bank account to an alleged scam on Sunday. Her daughter, who was using her phone, received calls from three different mobile numbers believed to be from across the country, from across the border. The caller claimed the woman won a lottery. Unable to understand the language, the girl sought help from a neighbor and shared her mother's CID number and OTP received on the phone. Later, the woman received a message from the bank notifying that her account had been emptied. Sources said the money was transferred to accounts held by Bhutanese individuals. Police are currently investigating the case. Boulder exports to Bangladesh through Phulbari in India have again faced disruptions. Protests by local groups last Sunday brought trade to a complete halt for a day. Although partial movement has resumed, frequent disruptions continue to affect business. Bhutan began using the Phulbari route in 2016. The latest protesters are demanding that Bhutanese vehicles be completely banned from entering through Phulbari or that all goods be shifted to Indian trucks before entering Bangladesh. Exporters say This goes against the international trade norms. The protesters also demand a limit of 50 Bhutanese trucks per day. The exporters called these demands unreasonable. འབྲུག་པའི་ག་རི་འདི་ཊེགསི་བཀལ་དགོ་པས་ཏེ་ཁོང་གིས་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཇ་ནུ་ཝ་རི་ཨིན་ཟླ་དང་པ་ཏ་རིག When they demanded the tax last time, we could not export properly from January till April. We have been unable to pay loan, and now when our exports are finally going well, they have protested again. Our country and India share very good relationship, but I don't understand what is happening when it comes to our case. We are facing a lot of challenges like collection of fees and protest, especially at Phulbari. They always come up with different issues to disrupt the export, and I think it is now time for our government to do something. གསུངས་པ་ཅིན་ཏེ་གསུང་ནི་གི་དུས་ཚོད་འདི་རན་ར་རན་ཅི། སུ་བི་དྷ་ཕི་འདི་སྤྲོད་ཅི་ལགས། Our trade with Bangladesh has never been easy. We could not export for about 3 months last time due to Subidha fee. Exports resumed after we started paying the fees, but again, they are coming up with some other issues. With these continuous disruptions and challenges, it is high time our government do something to facilitate the trade smoothly. Bhutanese exporters say protests at Phulbari stem from falling demand for Indian boulders in Bangladesh due to concerns over poor quality. In addition, Bhutanese trucks, being hydraulic, require no manual unloading, making them more competitive. Currently, there are nearly 600 registered Bhutanese trucks carrying goods to Bangladesh via Phulbari, giving job opportunity to Indian drivers as well. Bhutanese exporters pay around 2.5 million rupees per day in Suvidha fees at Phulbari and Changrabandha ports. A Suvidha fee is a charge imposed by the West Bengal government for facilitating the movement of trucks exporting goods to Bangladesh. Despite this, exporters said trade is still unstable due to constant new demands. They added that without strong action from both the Bhutanese and West Bengal governments, the trade route could face an uncertain future. For Kinley Dem in Phuentsholing, this is Samten Dolkar, BBS News. The president of the Bhutan Bodybuilding Association awarded cash prizes and certificates to Bhutanese athletes for their achievements during the South Asian Bodybuilding Championship 2025. Bhutan bagged 13 medals. Gold, silver and bronze winners received 30,000, 20,000 and 15,000 ngultrum respectively, while other participants got 5,000 ngultrum each. The president personally funded the prizes. Out of eight countries, we placed second in the men's and in the women's, which is a big achievement, a great feat. And now it is our responsibility from the Bhutan Olympic Committee, Bhutan Bodybuilding Association, under His Royal Highness Gyaltshey Jigyel Ugyen Wangchuck, to recognize these athletes who have given their blood, sweat and tears. They have not slept, they have not eaten well for months la, to prepare for this event. And when they bring home such medals and participate in such a prestigious event and bring glory to our country, it is only apt that we recognize and support them la. A recap of our main stories. Prime Minister says overseas migration during productive years poses existential threat. Bhutanese spent over 17,000 ngultrum monthly on food and non-food items. And boulder exporters urge government intervention over recurring trade disruptions. In the weather forecast, the weekend is expected to be mostly cloudy with light rain over the country. And on Monday, mostly cloudy to cloudy weather with light to moderate rain is expected over the country and heavy rain at isolated southern parts of the country. Thunderstorms are likely over isolated places of the country during the three days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Bank of Bhutan invites bids for the sale or lease of land at Dzamsa in Paro. For details, please call 17690836 or visit the Admin and Procurement Section, second floor, BOB Corporate Office during office hours, or log on to www.bob.bt. Are your parents or grandparents living alone? Do they need help with daily care, daily errands, or companionship? Charo Wondo provides trained, compassionate caregivers who support your loved ones at home with dignity and love. Whether you live abroad or nearby, they are here to help your amma and appa feel safe and cared for every day. The Department of Geology and Mines, Ministry of Energy and Natural Resources, notifies all interested bidders that the auction of the rights to operate the Majiawang Quartzite Mine, originally scheduled for 27th of June 2025, has been deferred to 11th of July 2025. The sealed bid shall be submitted in person to the Chief Engineer, Mineral Policy and Cadastre Division, DGM, MOENR, Thimphu, on 11th of July 2025 from 9 a.m. till 1 p.m. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. For further clarifications, please contact the focal officers at 17773980 or 17773986 during office hours or email at kyjamtso@moenr.gov.bt or slaida@moenr.gov.bt. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་ཅི་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOIC authorization. It is a known fact that Bhutanese seeking overseas employment independently, neither through MOIC nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that males sexual inside the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of this stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honey bees honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honey bees. Unlike stingless bees, Apis cerana, locally known as honey bee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Gem Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Gem Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Gem Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོག་ནང་རོགས་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods, we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཟེར་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. སིབ་ཇམ་གིས་ལྗང་བཏོན་ནི་གི་ This is a honey extraction machine. These machines have several chamber to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin it machine like this. By the pressure of very fast spinning, honey will drip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honey bees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चाहिँ गर्नु पनि सकिन्छ। रानी पाउँछ सर। रानी पाउँछ। म रानी हेर्छु सर। यहाँ पायो, यही। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामा हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bank of Bhutan invites bids for the sale or lease of land at Dzamsa in Paro. For details, please call 17690836 or visit the Admin and Procurement Section, second floor, BOB Corporate Office during office hours, or log on to www.bob.bt. Are your parents or grandparents living alone? Do they need help with daily care, daily errands, or companionship? Charo Wondo provides trained, compassionate caregivers who support your loved ones at home with dignity and love. Whether you live abroad or nearby, they are here to help your Amma and Appa feel safe and cared for every day. The Department of Geology and Mines, Ministry of Energy and Natural Resources, notifies all interested bidders that the auction of the rights to operate the Majiabang Quartzite Mine, originally scheduled for 27th of June 2025, has been deferred to 11th of July 2025. The sealed bid shall be submitted in person to the Chief Engineer, Mineral Policy and Cadastre Division, DGM, MOENR, Thimphu, on 11th of July 2025 from 9 a.m. till 1 p.m. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. For further clarifications, please contact the focal officers at 17773980 or 17773986 during office hours or email at kyjamtsho@moenr.gov.bt or slaida@moenr.gov.bt. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90། བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt.